བདེ་སྐྱིད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཐིམ་ཕུག་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ལོ་ལྟར་སྟོན་དཔྱིད་ཀྱི་སྐུ་རིམ་འབྱུང་བའི་བཅུད་བསྡུས་ཏེ་ད་རེས་ལས་གནང་ནི་འགོ་བཙུགས་ཡོདཔ་ཨིན་པས། ཏེ་ཉིན་གྲངས་དགུའི་གི་སྐུ་རིམ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱི་དབུ་བཞུགས་ཐོག་ལས་རྩིས་གཞུང་མཐོ་རིམ་སློབ་གྲྭ་གི་དགེ་སློབ་ཞལ་གྲངས་200་ལྷགཔ་ཅིག་གིས་གནང་བའི་བསྒང་ར་ཡོདཔ་ཨིན་མས། སྐུ་རིམ་འདི་ཡང་རྒྱལ་ཁབ་ཀྱི་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འགྲོ་བ་སེམས་ཅན་ག་རའི་དོན་ལུ་གནངམ་ཨིན་མས། སྐུ་རིམ་གནང་ས་ལུ་དད་ཅན་གྱི་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ད་གནང་སྟེ་གི་སྦེ་ད་ལྟོ་ལོ་ངོ་འབད་བ་ཅིན་ལོ་ངོ་ད་21་ལྷགཔ་ཅིག་ཏེ་འགྱོཝ་ཨིན་ཟེར་ཞུ་ནི་ལགས། ད་དེ་སྦེ་གནང་དགོ་མི་འདི་སྤྱིར་བཏང་གི་ང་བཅས་ར་རྒྱལ་ཁབ་ཀྱི་ཞི་བདེ་དང་ད་ལྷག་པར་དུ་ང་བཅས་ར་རྒྱལ་བློན་འབངས་གསུམ་ག་ར་བདེ་སྐྱིད་གནས་ཐབས་ཀྱི་ཐབས་ལུ་སྦེ་ད་ང་བཅས་ར་སྐུ་རིམ་འདི་ལོ་ལྟར་བཞིན་དུ་གནང་དགོ་མི་འདི་ཏེ་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། རྩིས་གཞུང་དང་འཁྲིལཝ་ད་སངས་རྒྱས་སྐུ་མྱ་ངན་ལས་འདས་ཏེ་མི་ལོ་41་ལངམ་ད་རྒྱ་ནག་རི་བོ་རྩེ་ལྔ་ལུ་རྗེ་བཙུན་འཇམ་དཔལ་དབྱངས་སྦེ་སྐུ་སྐྱེ་བཞེས་ནུག། དེ་གི་ཤུལ་ལས་རྒྱ་ནག་ཀོང་ཙེ་གིས་མི་དབང་རྒྱལཔོ་གི་འབྱུང་བཞིའི་གནོད་པ་ཚུ་བཟློག་ཐབས་ལུ་སྐུ་རིམ་ཅིག་བསྒྲུབས་ཡོདཔ་ད་སྐུ་རིམ་དེ་གི་མིང་འདི་རྒྱ་ནག་སྤྱི་མདོས་ཟེར་བཏགས་ཡོདཔ་ཨིན་མས། ཏེ་སྐུ་རིམ་དེ་ནང་གྲལ་ཁར་གཏོགས་པ་ཅིན་རང་སོའི་ལོ་གཅིག་གི་མི་མཐུན་པའི་རྐྱེན་ཚུ་བཟློག་ཚུགས་ཟེར་བའི་ཡིད་ཆེས་བསྐྱེདཔ་མ་ཚད་རང་གི་ཁྱིམ་ནང་རིམ་གྲོ་ཚུ་ཡང་ལོགས་སུ་སྦེ་མ་འབད་རུང་བཏུབ་ཟེར་བཤདཔ་ཨིན་མས། སྐུ་རིམ་དེ་ཤུལ་མའི་གཟའ་ཉིམ་གི་ཚེ་ལྷ་མོའི་སྟོང་ཚོགས་དང་བཅསཔ་སྦེ་འདྲེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་2012་ལུ་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་ཚལ་མ་གིས་སྤུབས་ཏེ་ཡོད་མི་དང་སྟབས་མ་བདེ་ཁག་ཁ་སྦེ་ཡོད་མི་གི་ས་ཆ་དེ་ཚུ་མ་འཇལ་བར་TP་པོ་ལོཊ་ཟེར་མི་གི་དབྱེ་ཁག་ནང་བཙུགས་ཡོདཔ་ཨིན་པས། ཏེ་དེ་འབདཝ་ལས་ལོ་10་ལྷགཔ་ཅིག་གི་རིང་ལུ་སའི་ཇོ་བདག་ལེ་ཤ་ཅིག་གིས་ར་ས་ཆ་དེ་ཚུ་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ཏེ་ཁ་ཙ་ཁ་ཉིནམ་བསམ་རྩེ་གི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་མི་སྡེ་འགོ་ཁྲིདཔ་དེ་ཚུ་གིས་གནད་དོན་དེ་གི་སྐོར་ལས་ཞུ་བ་ཕུལ་ཏེ་སྦེ་ཐབས་ལམ་དེ་ཚུ་ག་དེ་མགྱོགས་མགྱོགས་སྟོན་དགོ་པའི་ཞུ་བ་འབད་ནུག། བསམ་རྩེ་གི་རྒེད་འོག་མང་ཤོས་ཅིག་ནང་མི་སེར་ཚུ་TP་པོ་ལོཊ་གི་དབྱེ་ཁག་ནང་ཚུད་དེ་ཡོད་མི་ས་ཆ་དེ་ཚུ་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། ཏེ་རྡོ་རོ་ཁ་རྒེད་འོག་ནང་ར་ཁྱིམ་གུང་པ་60་དེ་ཅིག་ལུ་ཐོ་ཕོག་སྟེ་ཡོདཔ་ཨིན་མས། མི་སེར་འདི་ཚུ་ད་ལཱ་འབད་ས་ཟེར་གི་ས་ཡོད་རུང་མེད་རུང་ད་ནི་ཊི་པི་ལེནཌ་ནང་རྔ་ཁྲམ་ནང་ཡོད་མི་འདི་ཨིན་མས་ས། ད་ནི་ནང་ལུ་ད་རྔ་ཁྲམ་འབད་སྒང་ལས་ཁོང་གིས་ལཱ་ཡང་འདི་ནང་ལུ་འབད་ད་མ་ཆོགཔ་སྦེ། ད་འདི་ནང་ལུ་ཁྱིམ་ཡང་རྐྱབ་ནི་གི་ས་ཅིག་མེད། ལཱ་འབད་ས་ཟེར་ས་ཡང་མེད་པར་ཏེ་གནམ་མེད་ས་མེད་དཀའཝ་སྤྱད་དེ་ཡོད་ཟེར། དེ་ལུ་རྫོང་ཁག་ས་ཁྲ་ཡིག་ཚང་ནང་ལས་འགོ་དཔོན་ཚུ་གིས་ཊི་པི་པོ་ལོཊ་ཟེར་མི་དབྱེ་ཁག་དང་འབྲེལ་བའི་སྟབས་མ་བདེཝ་འདི་བསམ་རྩེ་ལུ་རྐྱངམ་ཅིག་མེན་པར་ རྒྱལ་ཁབ་ནང་འཁོད་ལུ་ར་ཐོན་ཏེ་ཡོད་ཟེར་ཨིན་མས། ཁོང་གིས་རྒྱལ་ཁབ་ནང་འཁོད་ལུ་དེ་བཟུམ་མའི་སྟབས་མ་བདེཝ་སྟོང་ཕྲག་ལྷགཔ་ཅིག་ཡོད་ཟེར་བཤད་ཅི། འབད་བ་ཅིན་ཏེ་རྫོང་ཁག་20་ག་ར་ནང་འབད་དགོ་པས། ཏེ་ཨ་ནི་འབདཝ་ད་ལུ་འདི་ང་བཅས་རྫོང་ཁག་ས་ཁྲོམ་སྡེ་ཚན་རྐྱངམ་ཅིག་གིས་འབད་ནི་གི་ཕྱག་ལཱ་ཨིན་པས་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱིས་ཐད་ཀར་དུ་ཞུ་དགོ། མ་དངུལ་དང་ཏེ་མི་རློབས་མ་ལང་མི་དཀའ་ངལ་ར་ཨིན་ཟེར་ཞུ་ནི་ལགས། འགོ་དཔོན་ཚུ་གིས་གནད་དོན་ལ་ལུ་ཅིག་སའི་ཇོ་བདག་ཚུ་གིས་ཁོང་རའི་ས་ཆ་གི་སྐོར་ལས་མ་ཤེས་མི་དང་ཡང་ཅིན་སྣང་མེད་སྦེ་བཞགཔ་ལས་ས་ཆ་དེ་ཚུ་ཊི་པི་པ་ལོཊ་གི་དབྱེ་ཁག་ནང་ཚུད་སོངམ་འོང་ཟེར་ཨིན་མས། ཨིན་རུང་ཁོང་གིས་འབད་བ་ཅིན་རྒྱལ་ཡོངས་ས་ཆ་ལྷན་ཚོགས་ལས་བཀོད་རྒྱ་ལྷོད་མི་དང་འཁྲིལ་ཡིག་ཚང་གི་ཧོངས་ལས་སའི་ཇོ་བདག་ཚུ་གིས་ཊི་པི་པ་ལོཊ་ནང་ཚུད་མི་ས་ཆ་ཚུ་བཙོང་ནི་དང་ཡང་ཅིན་དེ་ཁར་བཟོ་སྐྲུན་ཚུ་འབད་ནི་ཨིན་པ་ཅིན་ས་ཆ་ཚུ་བརྗེ་བྱིན་དོ་ཟེར་ཨིན་མས། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་བློན་ཆེན་ཡིག་ཚང་དང་རྫོང་ཁག་དེ་ནང་ལས་སྤྱི་ཚོགས་ཀྱི་འཐུས་མི་ཚུ་བརྩིས་ཏེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་གནད་དོན་དེ་ག་དེ་མགྱོགས་མགྱོགས་སེལ་གནང་དགོ་པའི་ཞུ་བ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ནངས་པ་ལས་འགོ་བཙུགས་ནི་ཨིནམ་ད་ཟླཝ་དྲུག་གི་རིང་ལུ་འགོ་འདྲེན་འཐབ་ནི་ཨིན་མི་གི་འགྲན་བསྡུར་དེ་ནང་ལུ་སྡེ་ཚན་10གྱིས་སྦེ་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་དང་པ་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་བསམ་རྩེ་ཨེཕ་སི་གཉིས་ཀྱི་བར་ན་ལུ་རྩེད་ནི་ཨིན་མས། འབྲུག་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་སྡེ་ཚན་10འོང་ནི་ཨིནམ་ད་དེ་ཚུ་ཡང་ན་ཧིང་གི་འགྲན་བསྡུར་ནང་གྲལ་ཁར་གཏོགས་མི་སྡེ་ཚན་བརྒྱད་དང་ཁ་ཙ་ཁ་ཉིནམ་མཇུག་བསྡུ་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལས་མཐར་འཁྱོལ་མི་སྡེ་ཚན་གཉིས་ཨིན་མས། ཏེ་རྐང་རྩེད་སྡེ་ཚན་ཨར་ཊི་སི་ཨེཕ་སི་དང་བི་ཨེཕ་ཨེཕ་ཨེ་ཀེ་ཌེ་མི་དེ་ལས་ཨུ་རྒྱན་ཨེ་ཀེ་ཌེ་མི་དང་བསྟན་སྲུང་ཨེཕ་སི་ཟེར་མི་ཚུ་ནང་ཕྱི་རྒྱལ་གྱི་རྐང་རྩེདཔ་ཕུད་རྡོག་ཅིག་ཡང་མེདཔ་ཨིནམ་ད་ཁོང་ཆ་ཁྱབ་ཀྱིས་སླབ་མི་ནང་དེ་ཡང་འབྲུག་པའི་རྐང་རྩེདཔ་གཞོན་ཆུང་ཚུ་ལུ་གོ་སྐབས་མང་སུ་སྦེ་བྱིན་ཐབས་ལུ་ཨིན་ཟེར་བཤད་ཅི། དེ་ལས་སྡེ་ཚན་གཞན་མི་དྲུག་ནང་ཕྱི་རྒྱལ་གྱི་རྐང་རྩེདཔ་ཚུ་བཙུགས་ཏེ་ཡོདཔ་ཨིན་མས། སྤ་རོ་ཨེཕ་སི་གིས་ནའི་ཇེ་རི་ཡ་དང་ཇ་པཱན་དེ་ལས་གྷ་ན་དང་ཀེ་ན་ཌ་སེ་ནེ་གཱལ་ཚུ་ལས་ཕྱི་རྒྱལ་གྱི་རྐང་རྩེདཔ་དྲུག་བཙུགས་ཏེ་ཡོདཔ་ད་སྡེ་ཚན་གྱི་སློབ་སྟོན་པ་འགོཔ་འདི་ཡང་སི་པེན་ལས་ཨིན་མས། དེ་བཟུམ་སྦེ་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་མི་ས་དཱན་སི་ཊི་ཨེཕ་སི་ཟེར་མི་སྡེ་ཚན་ནང་ཕྱི་རྒྱལ་གྱི་རྐང་རྩེདཔ་ལྔ་ལེན་ནུག། དེ་ལས་རྩི་རང་ཨེཕ་སི་གིས་བལ་པོ་ལས་རྐང་རྩེདཔ་གསུམ་བརྩིས་ཏེ་ཕྱིའི་རྐང་རྩེདཔ་དྲུག་བཙུགས་ཡོདཔ་ཨིན་མས། ན་ཧིང་ཨང་གཉིས་པ་ཐོན་མི་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ནང་ནའི་ཇེ་རི་ཡ་དང་གི་ནི་ཡ་དེ་ལས་སེ་ནེ་གཱལ་དང་ཀེ་མ་རུན་ལས་རྐང་རྩེདཔ་ཚུ་བཙུགས་ཏེ་ཡོདཔ་མ་ཚད་སྡེ་ཚན་གྱི་ཁྱད་རིག་མདོག་ཅན་འདི་པོར་ཅུ་གཱལ་ལས་ཨིན་མས། ཏེ་ཐིམ་ཕུག་སི་ཊི་ཨེཕ་སི་གི་སློབ་སྟོན་པ་འདི་ཡུ་ནའི་ཊེཌ་ཀིང་ཌམ་ལས་ལེན་ཡོདཔ་ད་སེ་ནེ་གཱལ་ལས་རྐང་རྩེདཔ་གཉིས་དང་པ་ཀི་སི་ཐན་ལས་རྐང་རྩེདཔ་བཞི་འབདཝ་ད་ཕྱིའི་རྐང་རྩེདཔ་དྲུག་བཙུགས་ནུག། དེ་ལས་བསམ་རྩེ་ཨེཕ་སི་གིས་ཨའི་ཝོ་རི་ཀོསཊ་དང་ཇ་པཱན་དེ་ལས་སར་བི་ཡ་དང་ཡུ་གན་ཌ་བལ་པོ་ལས་རྐང་རྩེདཔ་དྲུག་ལེན་ཡོདཔ་ཨིན་མས། ཁ་ཙ་གནས་ཚུལ་གཞིར་བཟུང་ཅིག་ཚོགས་པའི་སྐབས་སྡེ་ཚན་གྱི་འགོ་ཁྲིདཔ་དང་སློབ་སྟོན་པ་ཚུ་གིས་ཁོང་ཆ་ཁྱབ་འགྲན་བསྡུར་གྱི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་གི་ས་གནས་ཁག་དེ་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཁྱིམ་གསར་པ་འདི་བཟོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤི་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་རྒྱུན་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གཉིས་པའི་གི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་གོ་གནས་གསར་བསྐོ་འབད་ནི་དང་སྐྱེ་ཤི་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་དེ་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་འདི་བདེ་སྐྱིད་གླིང་མི་སེར་ཚུ་གིས་འགོ་འདྲེན་ཐོག་རང་ཟླ་2པའི་26ལས་29ཚུན་མཁན་ཁྲི་བླ་སློབ་རྣམས་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་གནང་ནི་དང་གནམ་གང་ཉི་མ་ཆུ་ཚོད་2ལས་པད་ཚལ་གླིང་སྤྲུལ་སྐུ་གིས་རཏ་གླིང་ཕུར་པའི་མདུན་དབང་ཡིད་བཞིན་ནོར་བུ་གི་བཀའ་དབང་གནང་སྟེ་སྦེ་གྲོལ་ནི་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་77841999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་དང་སྒང་སྐོར་ལའི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སྤྱི་ཟླ་4པའི་སྤྱི་ཚེས་21ལས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ཀྱིས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་140,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝའི་ཀེ་ཚོང་ལས་ནང་ལུ་མཇལ་གནང་། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཟི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཟི་བི་ཤཱན་གྱི་ཊའི་ཊལ་ཟེར་བ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། Art, Devotion, Tradition ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ཏེ་ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་ངོ་རྐྱང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚང་མས། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་དགོ་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་གིས། དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ ཏེ་རང་གི་ངོ་རྐྱང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་ཁྱབ་ཁོངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་སྦེ་གི་ད་ལོ་ལོ་སྦེ་དགོ་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་སྦེ་གི་དུས་ཚོད་ཏེ་བཙུགས་ཏེ་གི་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་འདི་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་འདི་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་དགོ་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་ངོ་རྐྱང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་ཡང་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་ཏེ་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐོནམ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གི་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཨིན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གི་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེསི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་ཇམ་བྷ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། དེ་ནང་ཡང་དེ་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་དེ་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་དེ་གི་ད་གཏམ་བཞེངས་འདུག་སྨོ། དེ་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་ཁྱད་ཆོས་ག་དེམ་ཅིག་འདི་ག་དེ་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་དེ་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་ལེབ་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་ལེབ་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ་དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ཏེ་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་ཨིན་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་ངོ་རྐྱང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་དེ་གིས་ད་ང་བཅས་དང་ཕུ་གི་ལུགས་འདི་ཚར་གཅིག་སྟོན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་གཅིག་ལོག་ཨ་ནི་སྦེ་ང་གིས་འོང་ན་བསྐྱར་གསོ་འབད་འབད་ཚར་གཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུངམ་ཨིན་ག། ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་ངོ་རྐྱང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་སྐྱེས་དེས་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནམ་མཁའི་གི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ད་ཁོང་དེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་འབད་ཡི་ག་འདི་ཚུ་ཨ་ནི་སྦེ་སྟོན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་ཟུར་ཅིག་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གི་ཁོང་ཨ་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་ཇོ་བོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ་ལགས། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་མགྱོནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨར་ཊིསཊ་གི་སོ་ལོ་ཨེག་ཟི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་པས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལས་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་མཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་མཚོན། དེ་ལས་ཤིང་དང་རྡོ་ལས་བརྟེན་པའི་གི་མཚོན། ད་རང་བཞིན་གྱི་མཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན། འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་མཚོན་རྩ་བའི་ཁ་དོག་བཞི་ཟེར་ཨིན་ལགས། ད་ག་ཅི་སྨོ་དང་པ་ར་དམརཔོ། སེརཔོ། དེ་ལས་གནགཔོ། དེ་ལས་དཀརཔོ། ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་མཚོན། ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་མཚོན། འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་མཚོན་འདི། ཤིང་ལས་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་མཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་མས་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། དེ་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་ཅིག་མེད་དེ་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབད་བ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེས་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཅིག་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཨ་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་དེ་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་དེ་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤར་མར་ཆག་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེ་གི་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་པའི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུང་མི་མེད་ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར་ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན་འོང་། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ད། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོག་ཏེ་དགོཔ་ཅིག་འདི་ནང་ལས་ཐོནམ་ཨིན་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག་ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མི་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10་11་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་ལགས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500་འགྱོ་འགྱོ་འདི་ཚུ་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100་འདི་ཐུབ་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6་ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་སྦེ་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ་ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིས་ཊོ་རི་ལོང་མོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ཉིནམ་ཅིག་ དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞགཔ་ཨིན་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེར་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་ཅིག་གུ་ཤུགས་བཏོན་ཏེ་འདི་མ་སྡོད་པར་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་ལྡེབས་རིས་བཞེངས་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོདཔ་ཨིན་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་ལྕམ་ཅིག་གིས་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མར་ཨའུ་ཚོ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་ཏེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་ཏེ་ཁོ་ར་ཡང་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ལགས། མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ལགས། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ལགས། ཨ་ནི་གཅིག་གྲུབ་ཚར་སོང་ན་ལུ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཅིག་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་དེ་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་འབད་འབད་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་མི་འདི་ཨིན་ཟེར་ཨ་ནི་སྦེ་མནོཝ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚོ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གིས་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་འབད་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་ བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་བསམ་གྲུབ་ལྗོངས་མཁར་ལུ་ཡོད་པའི་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཁྱིམ་ཚོ་ཉམས་བཅོས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30་ཉི་མ་ཆུ་ཚོད་12་དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2་དང་ཕྱེད་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་བཟོ་རིག་འགོ་དཔོན་དང་གཅིག་ཁར་17851689་གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2025་ལོའི་ལྟ་བཤལ་དང་མགྲོན་སྐྱོང་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཡོན་སྦྱང་ནི་གི་དོན་ལུ་སློབ་ཕྲུག་བུཚ་25་དང་བུམོ་25་ཡོངས་བསྡོམས་སློབ་ཕྲུག་50་གི་འཛུལ་ཞུགས་དེ་སྤྱི་ཟླ་བཞི་པའི་གི་སྤྱི་ཚེས་21་ལས་སྤྱི་ཟླ་ལྔ་པའི་གི་སྤྱི་ཚེས་5་ཚུན་སྒོ་ཕྱེ་བཞག་འོང་ཟེར་མས། འཛུལ་ཞུགས་ཀྱི་ཁྱད་ཚད་ཚུ་ཡང་སློབ་ཕྲུག་ཚུ་སྤྱི་ལོ་2023་དང་2024་ལོའི་ནང་ལུ་སློབ་རིམ་12་པ་མཐར་འཁྱོལ་བའི་ཁར་ཨིང་སྐད་ནང་ལུ་སྐུགས་ཚད་ཉུང་ཤོས་55་ཐོབ་མི་དགོ་ཟེར་ཨིནམ་ད་ཐོ་བཀོད་དེ་ཡོངས་འབྲེལ་གྱི་ཐོག་ལས་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272་ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་17་ལས་29་ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡན་པའི་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023་ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་གཞུའི་ཐོག་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་2་ལས་འགོ་བཙུགས་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རྩེད་འགྲན་དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་སྡེ་ཚན་ཚུ་གིས་སྡེ་ཚན་གྱི་མིང་རྩེད་འགྲན་པའི་གི་མི་ཁུངས་ངོ་སྤྲོད་ལག་ཁྱེར་དང་སྦྲགས་འཛུལ་འཐུས་སྡེ་ཚན་རེ་ལས་དངུལ་ཀྲམ་15000་རེ་སྤྲོད་དེ་སྤྱི་ཟླ་བཞི་པའི་གི་སྤྱི་ཚེས་19་ལས་28་ཚུན་ཡིག་ཚང་གི་དུས་ཚོད་ཁར་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་དེ་སྤྱི་ཟླ་བཞི་པའི་གི་སྤྱི་ཚེས་29་ཉི་མ་ཆུ་ཚོད་2་དང་ཕྱེད་ལུ་ལྕང་གླིང་མའི་ཐང་གྲོས་འཛོམས་ཁང་ནང་ལུ་སྦེ་སྡེ་ཚན་འགོ་ཁྲིདཔ་གི་ཞལ་འཛོམས་ཀྱི་སྐབས་འགོ་འདྲེན་འཐབ་ནི་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་མི་ངོམ་རེ་ལུ་དངུལ་ཀྲམ་15000་དང་ཨང་གཉིས་པ་ཐོན་མི་ལུ་མི་ངོམ་རེ་ལུ་དངུལ་ཀྲམ་13000་། དེ་ལས་གཞན་མི་ངོ་རྐྱང་གི་དྲག་ཤོས་ཐོན་མི་མི་ངོམ་ཚུ་ལུ་ཡང་གསོལ་རས་འབོར་ཆེ་ཏོག་ཏོ་སྦེ་ར་ཡོད་ཟེར་མས། ཁ་གསལ་གྱི་དོན་ལུ་77655511་དང་17682423་གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025་ལོའི་ཐའི་ལེནཌ་གྱི་དུས་སྟོན་དེ་སྤྱི་ཟླ་བཞི་པའི་སྤྱི་ཚེས་19་དང་20་གི་དྲོ་པ་ཆུ་ཚོད་11་ལས་ཕྱི་རུ་ཆུ་ཚོད་9་ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་རྩེད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུ་ཨེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁར་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚོང་ལཱ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་སྤྱི་ཟླ་4པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེད་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཐིམ་ཕུག་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ལོ་ལྟར་སྟོན་དཔྱིད་ཀྱི་སྐུ་རིམ་འབྱུང་བའི་བཅུད་བསྡུས་ཏེ་ད་རེས་ལས་གནང་ནི་འགོ་བཙུགས་ཡོདཔ་ཨིན་པས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་ར་གི་དོན་ལས་ཁ་ཚིག་གན་ཡིག་འདི་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་ལག་ལེན་འཐབ་དགོ་པའི་གྲོས་འདེབས་ཕུལཝ་ཨིན་མས། དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་འདི་ནང་ལུ་སྡེ་ཚན་10གྱིས་དོ་འགྲན་འབད་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ལོ་ལྟར་སྟོན་དཔྱིད་ཀྱི་སྐུ་རིམ་འབྱུང་བའི་བཅུད་བསྡུས་ཏེ་ད་རེས་ལས་གནང་ནི་འགོ་བཙུགས་ནུག། ཏེ་ཉིན་གྲངས་དགུའི་གི་སྐུ་རིམ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱི་དབུ་བཞུགས་ཐོག་ལས་རྩིས་གཞུང་མཐོ་རིམ་སློབ་གྲྭ་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་བའི་བསྒང་ར་ཡོདཔ་ཨིན་མས། སྐུ་རིམ་འདི་ཡང་རྒྱལ་ཁབ་ཀྱི་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འགྲོ་བ་སེམས་ཅན་ག་རའི་དོན་ལུ་གནངམ་ཨིན་མས། སྐུ་རིམ་གནང་ས་ལུ་དད་ཅན་གྱི་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ད་གནང་སྟེ་གིས་སྦེ་ད་ལྟོ་ལོ་ངོ་འབད་བ་ཅིན་ལོ་ངོ་ད་21ལྷགཔ་ཅིག་ཏེ་འགྱོཝ་ཨིན་ཟེར་ཞུ་ནི་ལགས། ད་དེ་སྦེ་གནང་དགོ་མི་འདི་སྤྱིར་བཏང་གི་ང་བཅས་ར་རྒྱལ་ཁབ་ཀྱི་ཞི་བདེ་དང་ད་ལྷག་པར་དུ་ང་བཅས་ར་རྒྱལ་བློན་འབངས་གསུམ་ག་ར་བདེ་སྐྱིད་གནས་ཐབས་ཀྱི་ཐབས་ལུ་སྦེ་ད་ང་བཅས་ར་སྐུ་རིམ་འདི་ལོ་ལྟར་བཞིན་དུ་གནང་དགོ་མི་འདི་ཏེ་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། རྩིས་གཞུང་དང་འཁྲིལཝ་ད་སངས་རྒྱས་སྐུ་མྱ་ངན་ལས་འདས་ཏེ་མི་ལོ་41ལངམ་ད་རྒྱ་ནག་རི་བོ་རྩེ་ལྔ་ལུ་རྗེ་བཙུན་འཇམ་དཔལ་དབྱངས་སྦེ་སྐུ་སྐྱེ་བཞེས་ནུག། དེ་གི་ཤུལ་ལས་རྒྱ་ནག་ཀོང་ཙེ་གིས་མི་དབང་རྒྱལཔོ་གིས་འབྱུང་བཞིའི་གནོད་པ་ཚུ་བཟློག་ཐབས་ལུ་སྐུ་རིམ་ཅིག་བསྒྲུབས་ཡོདཔ་ད་སྐུ་རིམ་དེ་གི་མིང་འདི་རྒྱ་ནག་སྤྱི་མདོས་ཟེར་བཏགས་ཡོདཔ་ཨིན་མས། ཏེ་སྐུ་རིམ་འདི་ནང་གྲལ་ཁར་གཏོགས་པ་ཅིན་རང་སོའི་ལོ་གཅིག་གི་མི་མཐུན་པའི་རྐྱེན་ཚུ་བཟློག་ཚུགས་ཟེར་བའི་ཡིད་ཆེས་བསྐྱེདཔ་མ་ཚད་རང་གི་ཁྱིམ་ནང་རིམ་གྲོ་ཚུ་ཡང་ལོགས་སུ་སྦེ་མ་འབད་རུང་བཏུབ་ཟེར་བཤདཔ་ཨིན་མས། སྐུ་རིམ་འདི་ཤུལ་མའི་གཟའ་ཉིམ་གི་ཚེ་ལྷ་མོའི་སྟོང་ཚོགས་དང་བཅསཔ་སྦེ་འདྲེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལམ་སེལ་ནི་དང་ཆུ་རུད་ལས་ས་གཞི་འདི་ཚུ་ཉམས་སྲུང་འབད་ནི་དེ་བཟུམ་སྦེ་འབྱུང་བ་བཞིའི་རྐྱེན་ངན་འདི་ཚུ་གི་གནོད་པ་མར་ཕབ་འབད་ཚུགས་ནི་གི་དོན་ལས་འཕྲུལ་རིག་གི་ས་ཁྲ་གསརཔ་ཅིག་བཟོ་ཡོདཔ་ཨིན་པས། དེ་འབདཝ་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་དེ་བཟུམ་མའི་གི་འཕྲུལ་རིག་གི་ས་ཁྲ་གཉིས་རྒྱལ་ཡོངས་ས་ཆ་ལྷན་ཚོགས་ལུ་རྩིས་སྤྲོད་ནུག། ས་ཁྲ་འདི་ཡང་Project for the Development of Digital Topographic Map in Bhutan ཟེར་བའི་ལས་འགུལ་དང་འབྲེལ་བཟོ་ཡོདཔ་ཨིན་མས། ཏེ་ས་ཁྲ་གཅིག་ནང་ཐིམ་ཕུག་དང་སྤ་རོ་ཕུན་ཚོགས་གླིང་དང་བུམ་ཐང་དེ་ལས་མོང་སྒར་གྱི་ཁྲོམ་ཚུ་བརྩིས་ཏེ་ཁྲོམ་གྱི་ས་གོ་དགུ་ཚུད་དེ་འདུག། དེ་ལས་ས་ཁྲ་གཅིག་ནང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་ཀྱི་ས་གནས་ཚུ་ཚུད་དེ་འདུག། ད་རེས་རྒྱལ་ཁབ་ཀྱི་ས་ཁྲ་གཅིག་ཡོདཔ་ཨིན་རུང་དེ་ནང་གནད་དོན་དང་བརྡ་དོན་ཧིང་སངས་ས་ཅིག་མེདཔ་ཨིན་མས། ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་ལས་འགོ་དཔོན་ཚུ་དང་འཁྲིལཝ་ད་ས་ཁྲ་འདི་གིས་འཕྲུལ་རིག་ལས་བརྟེན་ས་ཆའི་འཆར་གཞི་དང་སོ་ནམ་དེ་ལས་རྐྱེན་ངན་གྱི་གནོད་པ་མར་ཕབ་འབད་ནི་ཚུ་ལུ་ཕན་ཐོགས་འོང་ཟེར་བཤད་ཅི། The topographic map. ས་ཁྲ་འདི་གིས་ས་གོ་ལེ་ཤ་ནང་ར་ཕན་ཐོགས། དེ་ཡང་ས་ཁྲ་གི་གནད་དོན་འདི་གིས་མཐའ་འཁོར་དང་ནགས་ཚལ་དེ་ལས་རྐྱེན་ངན་འཛིན་སྐྱོང་གི་ལྟ་རྟོག་དང་གཅིག་ཁར་ཡུན་བརྟན་གྱི་ཁྲོམ་ཚོགས་འཆར་གཞི་དང་གོང་འཕེལ་ལུ་ཕན་ཐོགས། The environment, forest and so on. རྒྱལ་ཡོངས་ས་ཆ་ལྷན་ཚོགས་ལས་འགོ་དཔོན་ཚུ་དང་འཁྲིལཝ་ད་ས་ཁྲ་འདི་གཞུང་དང་སྒེར་གྱི་ལས་སྡེ་ག་ར་ལུ་ཐོབ་སྦེ་བཟོ་འོང་ཟེར་ཨིན་མས། ཧེ་མ་འབད་བ་ཅིན་ཏེ་ང་བཅས་པྲོ་ཇེཀཊ་ག་ཅི་ར་འབད་རུང་ཏེ་ལམ་ཅིག་བཟོ་དགོ་རུང་ཏེ་ཧེ་མ་ར་ཊོ་པོ་སར་ཝེ་ཟེར་ཊོ་པོ་གྲ་ཕིག་སར་ཝེ་ཟེར་རྐྱབ་དགོ་པས། ཊོ་པོ་གྲ་ཕིག་སར་ཝེ་རྐྱབ་ཞིནམ་ད་དེ་ལས་ཊོ་པོ་གྲ་ཕིག་མེཔ་བཟོ་དགོ་པས། ཏེ་དེ་ལས་རྐྱངམ་ཅིག་ཏེ་ཤུལ་ལས་ཏེ་རོཌ་ཀྱི་ནེཊ་ཝརཀ་དང་ཏེ་ངོ་མ་པྲོ་ཇེཀཊ་ག་ཅི་གི་དོན་ལས་ཨིན་ན་ཨ་ནི་གི་དོན་ལས་ཕར་ལཱ་འབད་འོང་། སོ་ཧེ་མ་ར་ད་མ་དངུལ་དུས་ཚོད་མངམ་ར་ཏེ་ཕར་ཊོ་པོ་གྲ་ཕིག་སར་ཝེ་ཟེར་ཨ་ནི་འབདཝ་ད་ར་འགྱོ་ཡི་ཟེར་ཞུ་ནི། ང་བཅས་ཀྱི་ཊོ་པོ་གྲ་ཕིག་མེཔ་ཟེར་ཧོལ་བྷུ་ཊཱན་གྱི་ཡོད་ཞིནམ་ད་ད་ལོགས་སུ་སྦེ་ང་བཅས་ཊོ་པོ་གྲ་ཕིག་སར་ཝེ་རྐྱབ་མ་དགོ་པས། ད་རེས་འབྲུག་གི་ས་ཆ་བརྒྱ་ཆ་77དེ་ཅིག་ས་ཁྲ་འདི་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2012ལུ་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་ཚལ་མ་གིས་སྤུར་ཏེ་ཡོད་མི་དང་སྟབས་མ་བདེ་ཁག་ཁ་སྦེ་ཡོད་མི་གི་ས་ཆ་དེ་ཚུ་མ་བརྗེ་བར་ཊི་པི་པ་ལོཊ་ཟེར་མི་གི་དབྱེ་ཁག་ནང་ཚུད་ཡོདཔ་ཨིན་པས། ཏེ་དེ་འབདཝ་ལས་ལོ་10ལྷགཔ་ཅིག་གི་རིང་ལུ་ས་ཡི་ཇོ་བདག་ལེ་ཤ་ཅིག་ར་ས་ཆ་དེ་ཚུ་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ཏེ་ཁ་ཙ་ཁ་ཉིནམ་བསམ་རྩེ་གི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་མི་སྡེ་འགོ་ཁྲིདཔ་དེ་ཚུ་གིས་ གནད་དོན་འདི་གི་སྐོར་ལས་ཞུ་བ་ཕུལ་ཏེ་སྦེ་ཐབས་ལམ་འདི་ཚུ་ག་དེ་མགྱོགས་མགྱོགས་བཏོན་དགོ་པའི་ཞུ་བ་འབད་ནུག། བསམ་རྩེ་གི་རྒེད་འོག་མང་ཤོས་ཅིག་ནང་མི་སེར་ཚུ་ཊི་པི་པི་ལོཊ་གི་དབྱེ་ཁག་ནང་ཚུད་དེ་ཡོད་མི་ས་ཆ་འདི་ཚུ་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། ཏེ་རྡོ་རོ་ཁ་རྒེད་འོག་ནང་ར་ཁྱིམ་གུང་པ་60་དེ་ཅིག་ལུ་ཐོ་ཕོག་སྟེ་ཡོདཔ་ཨིན་མས། མི་སེར་འདི་ཚུ་ད་ལཱ་འབད་ས་ཟེར་གི་ས་ཡོད་རུང་མེད་རུང་ད་ནི་ཊི་པི་ལེནཌ་ནང་རྔ་ཁྲམ་ནང་ཡོད་མི་འདི་ཨིན་མས་ས། ད་ནི་ནང་ལུ་ད་རྔ་ཁྲམ་འབད་སྒང་ལས་ཁོང་གིས་ལཱ་ཡང་འདི་ནང་ལུ་འབད་ད་མ་ཆོགཔ་སྦེ། ད་འདི་ནང་ལུ་ཁྱིམ་ཡང་རྐྱབ་ནི་གི་ས་ཅིག་མེད། ལཱ་འབད་ས་ཟེར་ས་ཡང་མེད་པར་ཏེ་གནམ་མེད་ས་མེད་དཀའཝ་སྤྱད་དེ་ཡོད་ཟེར། དེ་ལུ་རྫོང་ཁག་ས་ཁྲམ་ཡིག་ཚང་ནང་ལས་འགོ་དཔོན་ཚུ་གིས་ཊི་པི་པི་ལོཊ་ཟེར་མི་དབྱེ་ཁག་དང་འབྲེལ་བའི་སྟབས་མ་བདེཝ་འདི་བསམ་རྩེ་ལུ་རྐྱངམ་ཅིག་མེན་པར་རྒྱལ་ཁབ་ནང་འཁོད་ལུ་ར་ཐོན་ཏེ་ཡོད་ཟེར་ཨིན་མས། ཁོང་གིས་རྒྱལ་ཁབ་ནང་འཁོད་ལུ་དེ་བཟུམ་མའི་སྟབས་མ་བདེཝ་སྟོང་ཕྲག་ལྷགཔ་ཅིག་ཡོད་ཟེར་བཤད་ཅི། ཅིག་འབད་བ་ཅིན་ཏེ་རྫོང་ཁག་20་ག་ར་ནང་འབད་དགོ་པས། ཏེ་ཨ་ནི་འབདཝ་ད་ལུ་འདི་ང་བཅས་རྫོང་ཁག་ས་ཁྲམ་སྡེ་ཚན་རྐྱངམ་ཅིག་གིས་འབད་ནི་གི་ཕྱག་ལཱ་ཡང་མེན་པས་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱིས་ཐད་ཀར་དུ་ཞུ་དགོ། མ་དངུལ་དང་ཏེ་མི་རློབས་མ་ལང་མི་དཀའ་ངལ་ར་ཨིན་ཟེར་ཞུ་ནི་ལགས། འགོ་དཔོན་ཚུ་གིས་གནད་དོན་ལ་ལུ་ཅིག་ས་ཡི་ཇོ་བདག་ཚུ་གིས་ཁོང་རའི་ས་ཆ་གི་སྐོར་ལས་མ་ཤེས་མི་དང་ཡང་ཅིན་སྣང་མེད་སྦེ་བཞགཔ་ལས་ས་ཆ་འདི་ཚུ་ཊི་པི་པི་ལོཊ་གི་དབྱེ་ཁག་ནང་ཚུད་སོཔ་འོང་ཟེར་ཨིན་མས། ཨིན་རུང་ཁོང་གིས་འབད་བ་ཅིན་རྒྱལ་ཡོངས་ས་ཆ་ལྷན་ཚོགས་ལས་བཀོད་རྒྱ་ལྷོད་མི་དང་འཁྲིལ་ཡིག་ཚང་གི་ཧོངས་ལས་ས་ཡི་ཇོ་བདག་ཚུ་གིས་ཊི་པི་པི་ལོཊ་ནང་ཚུད་མི་ས་ཆ་ཚུ་བཙོང་ནི་དང་ཡང་ཅིན་དེ་ཁར་བཟོ་སྐྲུན་ཚུ་འབད་ནི་ཨིན་པ་ཅིན་ས་ཆ་ཚུ་བརྗེ་བྱིན་དོ་ཟེར་ཨིན་མས། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་བློན་ཆེན་ཡིག་ཚང་དང་རྫོང་ཁག་འདི་ནང་ལས་སྤྱི་ཚོགས་ཀྱི་འཐུས་མི་ཚུ་བརྩིས་ཏེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་གནད་དོན་འདི་ག་དེ་མགྱོགས་མགྱོགས་སེལ་གནང་དགོ་པའི་ཞུ་བ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དོ་འགྲན་དང་ཉོ་ཆའི་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་ར་གི་དོན་ལས་ཁ་ཚིག་གན་ཡིག་འདི་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་སྦེ་ལག་ལེན་འཐབ་དགོ་པའི་དྲན་འདུན་ཕུལཝ་ཨིན་མས། ཏེ་དེ་ཞབས་ཏོག་ལེན་མི་འདི་ཚུ་དང་དེ་གི་ནང་ལས་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ནང་སློབ་ཕྲུག་ཡོད་མི་གི་ཕམ་འདི་ཚུ་གི་དབང་ཆ་ཉེན་སྲུང་འབད་ནི་གི་དོན་ལས་ཨིན་མས། ཏེ་དབང་འཛིན་དང་འཁྲིལཝ་ད་ལུ་སྤེལ་ཁང་འདི་ཚུ་གི་བར་ན་ལུ་འཐུས་ལོག་སྤྲོད་ནི་དང་ཆ་མེད་བཏང་ནི་གི་སྲིད་བྱུས་འདི་ཚུ་གི་ཐད་ཁར་ལུ་ཁ་ཚིག་འདི་ཚུ་ཤོ་ཚོང་མེདཔ་མ་ཚད་སྒེར་གྱི་ཤེས་ཡོན་སྤེལ་ཁང་འདི་ཚུ་ནང་ཞབས་ཏོག་ལེན་མི་འདི་ཚུ་གི་དབང་ཆ་ཉེན་སྲུང་འབད་ནི་གི་དོན་ལས་དོན་ཚན་འདི་ཚུ་ལངམ་སྦེ་མིན་འདུག་ཟེར་ཨིན་མས། ཐིམ་ཕུག་ལུ་སྒེར་གྱི་ཤེས་ཡོན་སྤེལ་ཁང་62་ཡོད་མི་གི་གྲས་ལས་དོ་འགྲན་དང་ཉོ་ཆའི་དབང་འཛིན་གྱི་དབྱེ་ཞིབ་ཀྱི་དོན་ལུ་སྤེལ་ཁང་10་གདམ་ཁ་རྐྱབ་ནུག། ཏེ་དབྱེ་ཞིབ་ཀྱི་སྙན་ཞུ་འདི་ནང་སྒེར་གྱི་ཤེས་ཡོན་སྤེལ་ཁང་70%་ལུ་འཐུས་ལོག་སྤྲོད་ནིའི་སྲིད་བྱུས་དང་ཕྱིར་འཐེན་འབད་ནི་གི་གནས་ཚུལ་དེ་ལས་འཐུས་བཏབ་ནིའི་རིམ་ལུགས་ཚུ་གསལ་ཏོག་ཏོ་སྦེ་འདུག་ཟེར་ཨིན་མས། དེ་ལས་སྤེལ་ཁང་གཞན་མི་ཚུ་ལུ་དེ་ཚུ་ཁ་གསལ་སྦེ་མིན་འདུག་ཟེར་བཀོད་ནུག། དེ་གུ་60་ཙམ་ཅིག་སློབ་སྦྱོང་གི་འཐུས་ཚུ་ཧྲིལ་བུམ་སྦེ་གསལ་སྟོན་འབད་དོ་ཡོདཔ་ད་40%་གིས་སྒྲིག་གོ་དང་སློབ་དེབ་དེ་ལས་ཡན་ལག་ཆོས་ཚན་དང་ལས་རིམ་གཞན་ཚུའི་འགྲོ་སོང་ཐེབས་གནང་ནི་གི་བརྡ་དོན་ཚུ་མ་བཏོན་པར་བཞག་ཞིནམ་ལས་བཟའ་ཚང་ཚུ་གུ་དངུལ་འབྲེལ་གྱི་བྱེམ་ཕོགཔ་མས་ཟེར་ཨིན་མས། ད་རུང་ཞིབ་འཇུག་དེ་ནང་འཐུས་བཏབ་ནིའི་ཐད་ལུ་ཡང་ལམ་ལུགས་སོ་སོ་སྦེ་འོངམ་མས་ཟེར་ཨིན་མས། དེ་ཡང་སྤེལ་ཁང་ལ་ལུ་ཅིག་གིས་རིན་སྤྲོད་ཀྱི་ལམ་ལུགས་ལག་ལེན་འཐབ་དོ་ཡོད་རུང་གཞན་མི་ཚུ་གིས་སྟབས་གཅིག་ཁར་སྤྲོད་དགོཔ་སྦེ་བཟོཝ་མ་ཚད་ཕྱིས་སོང་པ་ཅིན་དེ་གི་ཉེས་བྱ་ཚུ་ཡང་དམ་དམ་སྦེ་བཀལཝ་ལས་གནད་དོན་ལ་ལུ་ཅིག་ནང་སློབ་ཕྲུག་ཚུ་གུ་དངུལ་འབྲེལ་གྱི་བྱེམ་ཐེབས་ཕོག་སྟེ་འདུག་ཟེར་ཨིན་མས། ཏེ་སྤེལ་ཁང་30%་ཙམ་ཅིག་གིས་སློབ་ཕྲུག་ཚུ་ཞག་སྡོད་བྱིན་ཡོད་མི་གི་ནང་འཁོད་ཉེས་བྱ་གནམ་མེད་ས་མེད་མ་ཕོགཔ་སྦེ་ཕྱིར་འཐེན་འབད་བཅུག་དོ་ཡོདཔ་ད་80%་གིས་ཕྱིར་འཐེན་འབད་མི་བཅུག་དོ་ཡོདཔ་མ་ཚད་འབད་རུང་ར་གནས་ཚུལ་དམ་དྲག་ཚུ་ལག་ལེན་འཐབ་དོ་ཡོདཔ་སྦེ་མཐོང་ནུག། ད་རུང་སྤེལ་ཁང་མང་ཤོས་ཅིག་གིས་སློབ་ཕྲུག་དང་ཕམ་ཚུ་ལུ་ལམ་ལུགས་བསྒྱུར་བཅོས་འབད་བའི་སྐོར་ལས་བརྡ་མི་སླབ་པས་ཟེར་ཨིན་མས། དེ་ཡང་སྤེལ་ཁང་40%་ཙམ་ཅིག་གིས་དེ་བཟུམ་མའི་བརྡ་ཚུ་སླབ་དོ་ཡོདཔ་སྦེ་ཨིན་མས། དེ་ལས་ཐོ་བཀོད་ཀྱི་འཐུས་ཡང་ཁྱད་པར་སྦོམ་སྦེ་འདུག་ཟེར་ཨིནམ་ད་དེ་ཡང་སྤེལ་ཁང་ལ་ལུ་གིས་ལོག་སྟེ་མ་ཐོབ་པའི་ཐོ་བཀོད་ཀྱི་འཐུས་དངུལ་ཀྲམ་10000་དེ་རེ་ལེན་དོ་ཡོདཔ་ད་ལ་ལུ་གིས་དངུལ་ཀྲམ་2000་སྦེ་བཞག་སྟེ་འདུག་ཟེར་ཨིན་མས། དེ་གུ་ཤེས་ཡོན་སྤེལ་ཁང་ཕུད་རྡོག་གཅིག་ནང་ཡང་སློབ་ཕྲུག་དང་ཕམ་ཚུ་གི་བརྡ་དོན་ཚུ་ཉེན་སྲུང་འབད་ནིའི་སྲིད་བྱུས་ཚུ་མེདཔ་ཨིན་མས། དབང་འཛིན་གྱིས་བཀོད་མི་ནང་ཁྱད་པར་འདི་ཚུ་བསུབ་སྟེ་འབད་བ་ཅིན་སྒེར་གྱི་ཤེས་ཡོན་སྤེལ་ཁང་ཚུ་གིས་ཤེས་ཡོན་སྦྱང་མི་ཚུ་ལུ་འདྲ་མཉམ་དང་དྭངས་གསལ་དེ་ལས་འགན་འཁྲི་ཡོད་པའི་གནས་སྟངས་དང་ཞབས་ཏོག་ཚུ་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ནངས་པ་ལས་ལོག་འགོ་བཙུགས་ནི་ཨིནམ་ད་ཟླཝ་དྲུག་གི་རིང་ལུ་འགོ་འདྲེན་འཐབ་ནི་ཨིན་མི་གི་འགྲན་བསྡུར་འདི་ནང་ལུ་སྡེ་ཚན་10་གྱིས་སྦེ་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་དང་པ་འདི་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་བསམ་རྩེ་ཨེཕ་སི་གཉིས་ཀྱི་བར་ན་ལུ་རྩེད་ནི་ཨིན་མས། འབྲུག་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་སྡེ་ཚན་10་འོང་ནི་ཨིནམ་ད་དེ་ཚུ་ཡང་ན་ཧིང་གི་འགྲན་བསྡུར་ནང་གྲལ་ཁར་གཏོགས་མི་སྡེ་ཚན་བརྒྱད་དང་ ཁ་ཙ་ཁ་ཉིནམ་མཇུག་བསྡུ་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལས་མཐར་འཁྱོལ་མི་སྡེ་ཚན་གཉིས་ཨིན་མས། ཏེ་རྐང་རྩེད་སྡེ་ཚན་RTC་FC་དང་BFF་ཨེ་ཀེ་ཌེ་མི་དེ་ལས་ཨུ་རྒྱན་ཨེ་ཀེ་ཌེ་མི་དང་བསྟན་སྲུང་FC་ཟེར་མི་ཚུ་ནང་ཕྱི་རྒྱལ་གྱི་རྐང་རྩེདཔ་ཕུད་རྡོག་གཅིག་ཡང་མེདཔ་ཨིནམ་ད་ཁོང་ཆ་ཁྱབ་ཀྱིས་སླབ་མི་ནང་དེ་ཡང་འབྲུག་པའི་རྐང་རྩེདཔ་གཞོན་ཆུང་ཚུ་ལུ་གོ་སྐབས་མང་སུ་སྦེ་བྱིན་ཐབས་ལུ་ཨིན་ཟེར་བཤད་ཅི། དེ་ལས་སྡེ་ཚན་གཞན་མི་དྲུག་ནང་ཕྱི་རྒྱལ་གྱི་རྐང་རྩེདཔ་ཚུ་བཙུགས་ཏེ་ཡོདཔ་ཨིན་མས། སྤ་རོ་FC་གིས་ནཱི་ཇེ་རི་ཡ་དང་ཇ་པཱན་དེ་ལས་གྷ་ན་དང་ཀེ་ན་ཌ་སེ་ནེ་གཱལ་ཚུ་ལས་ཕྱི་རྒྱལ་གྱི་རྐང་རྩེདཔ་དྲུག་བཙུགས་ཏེ་ཡོདཔ་ད་སྡེ་ཚན་གྱི་སློབ་སྟོན་པ་གོངམ་དེ་ཡང་སི་པེན་ལས་ཨིན་མས། དེ་བཟུམ་སྦེ་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་མི་སཱ་ཌརན་སི་ཊི་FC་ཟེར་མི་སྡེ་ཚན་ནང་ཕྱི་རྒྱལ་གྱི་རྐང་རྩེདཔ་ལྔ་ལེན་ནུག། དེ་ལས་རྩི་རང་FC་གིས་བལ་པོ་ལས་རྐང་རྩེདཔ་གསུམ་བརྩིས་ཏེ་ཕྱིའི་རྐང་རྩེདཔ་དྲུག་བཙུགས་ཡོདཔ་ཨིན་མས། ན་ཧིང་ཨང་གཉིས་པ་ཐོན་མི་ཊཱནསི་པོརཊ་ཡུ་ནའི་ཊེཌ་FC་ནང་ནཱི་ཇེ་རི་ཡ་དང་གི་ནི་ཡ་དེ་ལས་སེ་ནེ་གཱལ་དང་ཀེ་མེ་རུན་ལས་རྐང་རྩེདཔ་ཚུ་བཙུགས་ཏེ་ཡོདཔ་མ་ཚད་སྡེ་ཚན་གྱི་ཁྱད་རིག་མདོག་ཅན་དེ་པོར་ཅུ་གཱལ་ལས་ཨིན་མས། ཏེ་ཐིམ་ཕུག་སི་ཊི་FC་གི་སློབ་སྟོན་པ་དེ་ཡུ་ནའི་ཊེཌ་ཀིང་ཌམ་ལས་ལེན་ཡོདཔ་ད་སེ་ནེ་གཱལ་ལས་རྐང་རྩེདཔ་གཉིས་དང་པ་ཀི་སི་ཐན་ལས་རྐང་རྩེདཔ་བཞི་འབདཝ་ད་ཕྱིའི་རྐང་རྩེདཔ་དྲུག་བཙུགས་ནུག། དེ་ལས་བསམ་རྩེ་FC་གིས་ཨའི་ཝོ་རི་ཀོསཊ་དང་ཇ་པཱན་དེ་ལས་སར་བི་ཡ་དང་ཡུ་གན་ཌ་བལ་པོ་ལས་རྐང་རྩེདཔ་དྲུག་ལེན་ཡོདཔ་ཨིན་མས། ཁ་ཙ་གནས་ཚུལ་གཞི་བཟུམ་ཅིག་ཚོགས་པའི་སྐབས་སྡེ་ཚན་གྱི་འགོ་ཁྲིདཔ་དང་སློབ་སྟོན་པ་ཚུ་གིས་ཁོང་ཆ་ཁྱབ་འགྲན་བསྡུར་གྱི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། ཐིམ་ཕུག་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ལོ་ལྟར་སྟོན་དཔྱིད་ཀྱི་གོ་རིམ་འབྱུང་བའི་བཅུད་བསྡུས་འདི་ད་རེས་ལས་གནང་སྟེ་འགོ་བཙུགས་ནུག། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་ར་གི་དོན་ལས་ཁ་ཚིག་གན་ཡིག་འདི་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་སྦེ་ལག་ལེན་འཐབ་དགོ་པའི་དྲན་གཏོ་ཕུལ་ནུག། དུས་ཅི་ལོའི་BOB་Bhutan Premier League གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་དེ་ནང་ལུ་སྡེ་ཚན་10གྱིས་དོ་འགྲན་འབད་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཁྱིམ་གསར་འབད་ནི་བཟོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་གྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་གོ་གནས་གསར་བསྐོ་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་གླིང་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་འདི་བདེ་སྐྱིད་གླིང་མི་སེར་ཚུ་གིས་འགོ་འདྲེན་ཐོག་རང་ཟླ་གཉིས་པའི་26ལས་29ཚུན་མཁན་ཁྲི་བླ་སློབ་རྣམས་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་གནང་ནི་དང་གནམ་གང་ཉི་མ་ཆུ་ཚོད་2ལས་པད་གླིང་སྤྲུལ་སྐུ་གིས་རཏ་གླིང་ཕུར་པའི་དོན་དབང་ཡིད་བཞིན་ནོར་བུ་གི་བཀའ་དབང་གནང་སྟེ་སྦེ་གྲོལ་ནི་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་77841999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་དང་སྒང་ཁོག་ལའི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སྤྱི་ཟླ་བཞི་པའི་སྤྱི་ཚེས་21ལས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོདཔ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱེ་འདི་ལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚགས་ཁར་མ་ཚུདཔ་ཨིན་ན་ཟེར་བ་ཅིན་ཚགས་ཁར་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ཏེ་ད་ང་བཅས་ར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་གྲས་ལས་ཏེ་ད་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གི་མཛའ་བཤེས་ཀྱི་མཐུན་ལམ་འདི་ཏེ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིནམ་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ཨིན་ལགས། འབྲུག་དང་ཏེ་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་དམ་ཟབ་སྦེ་གནས་མི་འདི་ཡང་ཏེ་གཙོ་བོ་ཏེ་ང་བཅས་ར་གི་བཀའ་དྲིན་ཅན་གྱི་བདག་ཉིད་ཏེ་མི་དབང་རིམ་བྱོན་ཚུ་གི་བཀའ་དྲིན་ལས་བརྟེན་ཏེ་ཨིནམ་ད་ཏེ་ང་བཅས་ར་རྒྱལ་ཁབ་གཉིས་ཀྱི་ལམ་སྲོལ་དང་ཏེ་དེ་ལས་སྲོལ་རྒྱུན་འདི་ཚུ་ཏེ་གཅིག་མཚུངས་སྦེ་ཡོད་མི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་མི་སེར་ཚུ་གི་བར་ན་གི་འབྲེལ་བ་ཡང་ཏེ་ལེགས་ཤོམ་སྦེ་ཡོད་མི་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་ད་རིས་དམིགས་བསལ་ཏེ་ང་བཅས་ར་གི་འབྲུག་ལས་ཐའི་ལེནཌ་གཞུང་གི་སྐུ་ཚབ་ཏེ་དྲག་ཤོས་ཀུན་བཟང་རྡོ་རྗེ་དང་གཅིག་ཁར་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་རྒྱལ་ཁབ་གཉིས་ཀྱི་བར་ན་གི་འབྲེལ་བ་དང་མཐུན་ལམ་ཚུ་ཏེ་ད་རིས་ཚུན་ཚོད་ཀྱི་བར་ན་ལུ་ག་དེ་སྦེ་ར་བྱུང་ཡོདཔ་ཨིན་ན་ཏེ་དེ་གི་སྐོར་ལས་དྲི་བཀོད་ཀྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་གཉིས་ཀྱི་བར་ན་ལུ་ཏེ་མཐུན་ལམ་དམ་ཟབ་སྦེ་ཏེ་དེ་སྦེ་གནས་ཚུགས་མི་འདི་ཏེ་དྲག་ཤོས་ཀྱི་ཁ་ཐུག་ལས་འབད་བ་ཅིན་ཏེ་དེ་གི་རྒྱུ་མཚན་ཅིག་འབད་རུང་ཏེ་དེ་ནང་ལུ་སྙིང་པོ་ཅིག་ག་ཅི་ཅིག་གཟིགསཔ་མས་ཟེར། ལགས་སོ། ད་དང་པ་ར་ང་ལུ་ད་རིས་འདི་བཟུམ་སྦེ་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་རའི་གི་འབྲུག་རྒྱལ་ཁབ་དང་དེ་ནང་ཐའི་ལེནཌ་ཀྱི་རྒྱལ་ཁབ་གཉིས་ཀྱི་མཐུན་ལམ་གྱི་སྐོར་ལས་མ་ཞུ་གི་སྔོན་མ་ཏེ་ད་ཅི་ནཱ་ཁྱོད་ར་གིས་འགོ་བཙུགསཔ་ད་ལུ་ཏེ་མི་སེར་མང་ལུ་ཞུ་དེས། ཏེ་རྒྱལ་ཁབ་གཉིས་ཀྱི་མཐུན་ལམ་འདི་ཏེ་ཁྱིམ་ནང་གི་ཁྱིམ་ཚང་གི་དང་བཟའ་ཚང་གི་ཏེ་ནེམ་ལུ་མིག་ཏོ་བཟུམ་སྦེ་ཨིན་མས་ཟེར། ལགས། ཏེ་འདི་ང་ལུ་ར་འབད་བ་ཅིན་འདི་གིས་མི་ཚད་ཏེ་ཕམ་གཅིག་གི་བུ་ཚུ་བཟུམ་གྱི་ཏེ་ང་བཅས་རའི་གི་མཐུན་ལམ་ཨིན་ཟེར་ཞུ་ནི། ད་འདི་ཞུ་ཚར་གྱི་ཤུལ་ལུ་ཏེ་ད་ཅི་གི་དྲི་བ་འདི་ད་ང་བཅས་རའི་རྒྱལ་ཁབ་གཉིས་ཀྱི་མཐུན་ལམ་འདི་གཞི་ངོ་མ་འདི་ག་དེ་བཟུམ་ཅིག་ལུ་ཨིན་མས་ཟེར་ཞུ་བ་ཅིན་ཏེ་ང་གིས་ད་འདི་ང་བཅས་ར་ག་གིས་ར་སེམས་ཁ་ལུ་ཏེ་བཞག་དགོ་མི་འདི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་རྒྱལ་ཁབ་གཉིས་ཀྱི་བར་ན་གི་འདི་ང་གིས་ཏེ་མདོར་བསྡུས་ཅིག་སྦེ་ཏེ་ལྷམ་བཞི་ལུ་སྦེ་ཞུ་གེ་ཟེར་ཞུ་ནི། ད་དང་པ་འདི་ང་བཅས་རའི་གི་འབྲུག་རྒྱལ་ཁབ་དང་ཐའི་ལེནཌ་ཀྱི་རྒྱལ་ཁབ་འདི་རྒྱལ་རྒྱུད་ཀྱི་རྒྱལ་ཁབ་ཨིན། ཏེ་རྒྱལ་རྒྱུད་ཀྱི་རྒྱལ་ཁབ་འབདཝ་ལུ་བརྟེན་ཏེ་གིས་ཏེ་ང་བཅས་རའི་གི་ནཱ་རྒྱལ་ཁབ་གཉིས་ནང་གི་མི་སེར་འདི་ཚུ་གི་ཏེ་རྒྱལ་རྒྱུད་ཀྱི་ལམ་ལུགས་ཏེ་ང་བཅས་རའི་གི་རྒྱལཔོ་རིམ་བྱོན་ལུ་ཏེ་གནམ་མེད་ས་མེད་ཀྱི་གུས་ཞབས་དང་ཏེ་འདི་ཚུ་ཡོད་ཟེར་ཞུ་ནི། ཏེ་གཉིས་པ་འདི་ཏེ་རྒྱལ་རྒྱུད་ཀྱི་རྒྱལཔོ་ལུ་བརྟེན་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་ཏེ་འདི་གིས་སྦེ་ང་བཅས་རའི་གི་ནཱ་ལུ་མི་སེར་འདི་ཚུ་གཅིག་ཁར་བཞག་ནི། ལམ་ལུགས་འདི་ཚུ་བཟོ་ནི། འདི་གི་འཆར་གཞི་འདི་ཚུ་གཞུང་སྐྱོང་འདི་ཚུ་ཏེ་ག་ར་ཨ་ནི་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་གནས་ཏེ་གིས་སྦེ་འདི་དང་པ་ཨིན་ཟེར་ཞུ་ནི། ད་གཉིས་པ་འདི་ཏེ་ང་བཅས་རའི་གི་རྒྱལ་རྒྱུད་ཀྱི་རྒྱལ་ཁབ་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་རྒྱལ་ཁབ་གཉིས་ཆ་ར་ང་བཅས་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ཞུ་ནི། ཏེ་ནང་པ་ཆོས་ལྡན་གྱི་རྒྱལ་ཁབ་ཨིནམ་ལུ་བརྟེན་ཏེ་གིས་ཏེ་ང་བཅས་རའི་གི་མི་སེར་རྒྱལ་ཁབ་གཉིས་ནང་གི་མི་སེར་འདི་ཚུ་ག་ར་ང་བཅས་རའི་གི་ ནང་པ་སངས་རྒྱས་ཀྱི་བསྟན་པ་དང་སངས་རྒྱས་ཀྱི་ཆོས་ལུ་གནས་ཏེ་གི་སྡོད་མི་གི་མི་སེར་ཨིནམ་ལུ་བརྟེན་ཏེ་གི་ཏེ་ང་བཅས་ར་མི་སེར་གཉིས་ཀྱི་བར་ན་ལུ་ཏེ་ནང་པ་གི་ཆོས་ལུ་བརྟེན་ཏེ་གི་སྦེ་ང་བཅས་ར་གི་མནོ་བསམ་གཏོང་ཐངས་བསམ་པ་བསམ་བསྐྱེད་ཏེ་བྱམས་བརྩེ་དེ་ལས་ལཱ་ག་ཅི་ར་འབད་རུང་དེ་ལུ་གནསཔ་ཨིན་ཟེར་ཞུ་ནི། ད་གསུམ་པ་འདི་ང་བཅས་ར་གི་རྒྱལ་ཁབ་གཉིས་ཐའི་ལེནཌ་དང་འབྲུག་རྒྱལ་ཁབ་འདི་ནམ་ཡང་ང་བཅས་ཀྱི་རྒྱལ་ཁབ་ག་གི་འོག་ལས་ཏེ་འཛུལ་སྡོད་པའི་གི་ཏེ་ལོ་རྒྱུས་མིན་འདུག་ཟེར་ཞུ་ནི། ང་བཅས་རྒྱལ་ཁབ་གཉིས་ཆ་ར་རང་དབང་རང་བཙན་གྱི་རྒྱལ་ཁབ་སྦེ་ར་སྡོད་ནུག་ཟེར། ཏེ་རང་དབང་རང་བཙན་གྱི་རྒྱལ་ཁབ་སྦེ་སྡོད་པ་ལུ་བརྟེན་ཏེ་གི་སྦེ་ད་ལྟོ་ང་བཅས་ར་གི་རྒྱལ་ཁབ་ཀྱི་ངོ་རྟགས་ལམ་ལུགས་སྲོལ་བཟང་པོ་འདི་ཚུ་ག་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་གནས་ཏེ་གི་རྒྱལ་ཁབ་གཉིས་ནང་ལུ་ཡོདཔ་ཨིན་ཟེར་ཞུ་ནི། ད་ཨ་ནི་གསུམ་ཡོད་པའི་གི་ཁར་ལུ་ཏེ་ང་བཅས་ར་གི་ད་རེས་ནངས་པ་ད་གཞུང་སྐྱོང་ལས་འབད་རུང་ང་བཅས་ར་རྒྱལ་ཁབ་ཀྱི་གོང་འཕེལ་གྱི་མཐོང་སྣང་དང་གོང་འཕེལ་གྱི་འཆར་གཞི་སྲིད་བྱུས་འདི་ཚུ་འབད་རུང་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཧ་ལམ་གནམ་མེད་ས་མེད་ཅོག་གཅིག་ཟེར་ཞུ་ནི། ཏེ་ང་བཅས་ར་གི་ཡུན་བརྟན་གྱི་སྲིད་བྱུས་ལུ་གནས་མི་གི་རྒྱལ་ཁབ་ཅིག་ཨིན་ཟེར། ད་དཔེར་ན་ལུ་འབད་བ་ཅིན་ང་བཅས་འབྲུག་རྒྱལ་ཁབ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གནས་ཏེ་གི་ཏེ་དཔལ་འབྱོར་གྱི་གོང་འཕེལ་འདི་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གནས་ཏེ་གི་སྦེ་གཏངམ་ཨིན་ཟེར། ད་ཐའི་ལེནཌ་ལུ་འབད་བ་ཅིན་སཕི་ཤེན་སི་ཨི་ཀོ་ནོ་མི་ཟེར་ཨིང་སྐད་ནང་ལུ་འབད་བ་ཅིན། ད་རྫོང་ཁ་ནང་ལུ་འབད་བ་ཅིན་རང་མགོ་རང་འདྲོངས། ཨ་ནི་ལུ་གནས་ཏེ་གི་སྦེ་ཏེ་ང་བཅས་ཀྱི་གོང་འཕེལ་གྱི་འཆར་གཞི་འདི་ཏེ་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་ཅོག་ར་གཅིག་སྦེ་ར་ཏེ་གཏངམ་ཨིན། ཏེ་ཨ་ནི་འབདཝ་ལུ་བརྟེན་ཏེ་གི་དུམ་ཅིག་ལུ་ང་བཅས་ར་གི་གཞི་འདི་ཨ་ནི་གཞི་ལུ་བརྟེན་ཏེ་ཨིན་ཟེར། གཞི་ཨ་ནི་གཞི་ལུ་བརྟེན་ཞིནམ་ད་ཏེ་ཨ་ནི་ག་དེ་ང་བཅས་ར་ད་ལྟོ་མཐུན་ལམ་འདི་ཚུ་ག་དེ་སྦེ་ལེགས་ཤོམ་སྦེ་བཟོ་ཡི་ག་ཟེར་བ་ཅིན་འདི་ང་བཅས་ར་གི་མི་དབང་རྒྱལཔོ་རིམ་བྱོན་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་དྲིན་ཨིན་ཟེར། ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་དང་ནཱ་ཐའི་ལེནཌ་གི་མི་དབང་མངའ་བདག་རིན་པོ་ཆེ་ང་བཅས་ར་གི་སྐུ་འཁོར་འདི་ཚུ་ཏེ་མཐུན་ལམ་གནམ་མེད་ས་མེད་ལེགས་ཤོམ་ཡོདཔ་ལུ་བརྟེན་ཏེ་གི་ད་ལྟོ་ཏེ་འདི་བཟུམ་ཅིག་གི་དུས་སྐབས་དང་མཐུན་ལམ་འདི་ཚུ་ཡོད་མི་འདི་ཏེ་འདི་ལུ་བརྟེན་ཏེ་གི་ཨིན་ཟེར་ཞུ་ནི། ད་དེ་བཟུམ་མའི་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་འདི་ཁྱད་པར་ཅན་ཅིག་དང་ཏེ་ད་གཞན་དང་མ་འདྲཝ་ཅིག་སྦེ་གནས་ཚུགས་དགོ་པ་ཅིན་ཏེ་ད་ང་བཅས་ར་གི་མི་སེར་ཚུ་གི་རྒྱུད་ལུ་ལགས་ཏེ་དུས་ཨ་རྟག་ར་སེམས་ཁར་ག་ཅི་བཟུམ་ཅིག་ངེས་དགོཔ་འདུག་ག་ཟེར། རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་གྱི་སྐོར་ལས་ད་འདི་དང་གཅིག་ཁར་ལུ་ད་རིས་ཅིག་ཞུ་བ་ཅིན་ཏེ་ནཱ་ཐའི་ལེནཌ་གི་མི་དབང་རྒྱལཔོ་འདི་ཏེ་རྒྱལཔོ་གི་མཚན་འདི་ཏེ་མ་ཧཱ་བཛྲ་ལོང་ཀོན་ཟེར་ཞུཝ་ཨིན། ཏེ་འདི་རྒྱལཔོ་རཱ་མ་10 རྒྱལཔོ་རཱ་མ་10སྦེ་ཏེ་ཞུཝ་ཨིན་ཟེར་ཞུ་ནི། ད་རྒྱལཔོ་རཱ་མ་10འདི་ཏེ་ད་ལྟོ་ཚུན་ཚོད་གསེར་ཁྲི་ལུ་བྱོན་ཞིནམ་ད་ལུ་ཏེ་རྒྱལ་ཁབ་ག་ཏེ་ལུ་ཡང་ད་ལྟོ་ཆིབས་བསྐྱོད་ཀྱིས་སྦེ་ཏེ་མ་བྱོན་ཟེར་ཞུ་ནི། ཏེ་ཆིབས་བསྐྱོད་སྦེ་བྱོན་དགོ་པ་ཅིན་རྒྱལ་ཁབ་ག་ཏེ་ལུ་བྱོན་དགོ་རུང་ཏེ་རྒྱལཔོ་གིས་བྱོན་ཆོག་ཆོག་སྦེ་འདུག་ཟེར། རྒྱལ་ཁབ་འདི་ཚུ་ག་ཏེ་ལུ་ཡང། ཏེ་ཨིན་རུང་ད་ལྟོ་རྒྱལཔོ་རཱ་མ་10གིས་ཁོ་གི་ཆིབས་བསྐྱོད་དང་པ་ཁོ་རྒྱལཔོ་མཛད་ཞིནམ་ད་ལུ་ཕྱིའི་རྒྱལ་ཁབ་ནང་ལུ་བྱོན་མི་གི་འགོ་དང་པ་གི་རྒྱལ་ཁབ་འདི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བསལ་ཏེ་གི་འབྲུག་རྒྱལ་ཁབ་ནང་ལུ་བྱོན་ནི་འབདཝ་ད་ལུ་འདི་རྟགས་མཚན་གནམ་མེད་ས་མེད་སྦོམ་ཅིག་ཨིན་ཟེར་ཞུ་ནི། ཏེ་འདི་བཟུམ་གྱི་ངོས་འཛིན་དང་རྟགས་མཚན་འདི་ཏེ་ང་བཅས་ནཱ་ཕྱི་རྒྱལ་ལྷན་ཁག་ནང་ལུ་ཏེ་ཕྱག་ཞུ་མི་དང་ང་བཅས་ནཱ་གི་ལཱ་འབད་མི་འདི་ཚུ་གིས་ཏེ་འདི་རྩ་དང་སྤུ་ལས་ར་ང་བཅས་ཀྱི་གྲུབ་འབྲས་འདི་བཟུམ་ཚུགས་ཟེར་ཞུ་ནི། ཏེ་འདི་བཟུམ་གྱི་ང་བཅས་ལུ་ངོས་འཛིན་དང་ང་བཅས་ལུ་འདི་བཟུམ་ད་ལྟོ་རྒྱལཔོ་ཡར་བྱོན་ནི་སྦེ་གི་འབད་མི་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར། ང་བཅས་འབྲུག་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་དང་ནཱ་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་འདི་ཚུ་མཐུན་ལམ་གནམ་མེད་ས་མེད་ད་ཅི་ང་གིས་ཞུ་དོ་བཟུམ་སྦེ་ཕམ་གཅིག་གི་བུ་ཚུ་གི་མཐོང་སྣང་ལུ་སྦེ་མཐུན་ལམ་འདི་ཚུ་ཡོདཔ་ལུ་བརྟེན་ཏེ་གིས་འདི་ལུ་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་རྒྱལ་ཁབ་འདི་ནང་ལུ་འགོ་དང་པ་ཐའི་ལེནཌ་གྱི་རྒྱལ་ཁབ་ཀྱི་རྒྱལཔོ་བྱོནམ་མ་ཚད་ཐའི་ལེནཌ་རྒྱལ་ཁབ་ཀྱི་རྒྱལཔོ་གིས་ཕྱིའི་རྒྱལ་ཁབ་ཀྱི་འགོ་དང་པ་འབྲུག་ལུ་བཙག་འཐུ་འབད་མི་འདི་འདི་ཨིན་ཟེར་ཞུ་ནི། ད་འདི་ཨིནམ་ལུ་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་འདི་བཟུམ་གྱི་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་བཟོ། ང་བཅས་ར་གི་འབྲུག་རྒྱལ་ཁབ་འདི་དང་ཐའི་ལེནཌ་འདི་ཐའི་ལེནཌ་འདི་ང་བཅས་འབྲུག་རྒྱལ་ཁབ་ལུ་ག་དེམ་ཅིག་ཁག་ཆེ་ཡོད་ནོ་འདི་ཏེ་ང་བཅས་ར་ག་གིས་ར་ཏེ་མཇལ་ས་ཡོད། ད་དཔེར་ན་ལུ་ཕྱིའི་རྒྱལ་ཁབ་ནང་ལུ་འགྱོ་དགོཔ་འདྲཝ་ཅིག་འབད་བ་ཅིན་ས་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཁྱིམ་ཚང་རྒྱལ་ཁབ་ཨིན་རུང་ནམ་མཁའ་ལས་ཕར་སྦེ་འགྱོ་དགོ་པ་ཅིན་ཏེ་ཐའི་ལེནཌ་གྱི་རྒྱལ་ཁབ་འདི་ཨིན། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་གནམ་མེད་ས་མེད་ཁག་ཆེ་དྲགས་ཡོད། ཏེ་ཨ་ནི་མཐུན་ལམ་འདི་ དགུ་འདི་དོ་བཞི་འདི་མངའ་བདག་རིན་པོ་ཆེ་གིས་མཛད་དེ་གི་སྦེ་ཡོད། ཏེ་ནཱ་ལས་ཕར་གྱི་འདི་ཏེ་ང་བཅས་ཕྱག་ཞུ་མི་ག་ར་འབྲུག་པའི་གི་མི་སེར་འབུམ་བདུན་དང་སྟོང་ཕྲག་50་དེ་ཅིག་འདུག། འདི་གི་འགན་ཁུར་ཨིན་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཏེ་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་དུས་རྒྱུན་དུ་ར་མི་སེར་འདི་ཚུ་ལུ་ཏེ་བཀའ་སློབ་དང་ཏེ་ལམ་སྟོན་བཟང་པོ་གནང་མི་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ལོ་གཅིག་བ་གཅིག་ཏེ་རྒྱལ་ཁབ་ག་དང་གཅིག་ཁར་འབད་དེ་ར་འབད་རུང་མཐུན་ལམ་དམ་ཟབ་སྦེ་འགྱོ། ཏེ་མི་སེར་ཚུ་གི་བར་ན་གི་འབྲེལ་བ་འདི་ཡང་ཏེ་ལོ་གཅིག་བ་ལོ་གཅིག་ཡར་དྲག་འགྱོ་སྟེ་གི་སྦེ་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་ལས་ཕར་ང་བཅས་ར་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་གཉིས་ཀྱི་བར་ན་ལུ་ཏེ་མཐུན་ལམ་འདི་ག་བཟུམ་ཅིག་གནས་འོང་ག་འདི་ཏེ་ད་མ་འོངས་པའི་གི་ན་གཞོན་ཟེར་སླབ་རུང་ཏེ་ད་མ་འོངས་པའི་གི་མི་སེར་གྱི་ལག་པར་ལུ་ཨིན་མས་ལགས། ཏེ་ད་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཏེ་མ་འོངས་པ་ལུ་ག་ཅི་བཟུམ་ཅིག་འོང་ནི་མས་ག་ཏེ་དེ་གི་བསམ་འཆར་ཅིག་བཀོད་གནང་ཟེར་ཞུ་ནི་ཨིན། དྲི་བ་འདི་ང་ལུ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་རའི་གི་རྒྱལ་ཁབ་གཉིས་ཀྱི་བར་ན་ལུ་ད་ཅི་ང་ཞུ་དོ་བཟུམ་སྦེ་མཐུན་ལམ་འདི་གནམ་མེད་ས་མེད་སྦོམ་ཡོད། ཏེ་འདི་ཡོད་རུང་ད་ལྟོ་ང་ལུ་ནཱ་གིས་དྲི་བ་ཅིག་བཀོད་པ་ཅིན་ང་བཅས་རྒྱལ་ཁབ་གཉིས་ཀྱི་བར་ན་ལུ་ད་ལྟོ་ཡོད་པའི་གི་མཐུན་འབྲེལ་སྦོམ་ཤོས་འདི་ར་ག་འདི་ཨིན་མོ་ཟེར་བ་ཅིན་ངེ་གི་ལན་འདི་ཏེ་ང་བཅས་ཀྱི་མི་སྟོབས་དང་ཤེས་རིག་གི་འདི་ནང་ལུ་ཨིན་ཟེར་ཞུ་ནི། ད་འདི་ཨིན་མི་གི་རྒྱུ་མཚན་འདི་ཏེ་ནཱ་ཐའི་ལེནཌ་ལུ་ཏེ་གཙུག་ལག་གི་སློབ་གྲྭ་གནམ་མེད་ས་མེད་ལེགས་ཤོམ་འཛམ་བུ་གླིང་དང་གཅིག་ཁར་འགྲན་ཟླ་འབད་ཚུགས་པའི་གི་སྤུས་ཚད་ཀྱི་གཙུག་ལག་སློབ་གྲྭ་ལེ་ཤ་ཅིག་ར་ཡོད། ཏེ་འདི་ཡོདཔ་ད་ལུ་ནཱ་གི་གཙུག་ལག་སློབ་གྲྭ་དང་ཐའི་ལེནཌ་གི་མི་སེར་འདི་ཚུ་གིས་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ང་བཅས་ཀྱི་མངའ་བདག་རིན་པོ་ཆེ་རྒྱལཔོ་འཇིགས་མེད་ཟེར་མི་འདི་ལུ་གནམ་མེད་ས་མེད་ཁོང་གིས་ཏེ་ཚོར་སྣང་དང་དག་སྣང་གུས་ཞབས་འདི་མ་འདྲཝ་ཅིག་ཡོདཔ་ལུ་བརྟེན་ཏེ་གིས་ཏེ་ཁོང་ཡུ་ནི་ཝར་སི་ཊི་གཙུག་ལག་སློབ་གྲྭ་དང་འདི་ཚུ་གིས་ང་བཅས་མངའ་བདག་རིན་པོ་ཆེ་ལུ་ཨ་ནི་ང་བཅས་འབྲུག་པའི་གི་ན་གཞོན་འདི་ཚུ་དཔེ་ཆ་ལྷབ་ནི་གི་དོན་ལུ་ཁོང་གིས་རྒྱབ་སྐྱོར་འདི་ཚུ་ཏེ་མངའ་བདག་རིན་པོ་ཆེ་ལུ་ཕུལ་ཏེ་ཡོད་ཟེར་ཞུ་ནི། ད་ད་རེས་ནངས་པ་འབད་བ་ཅིན་བསྡོམས་ཀྱིས་ཡོདཔ་ཅིག་ང་བཅས་འབྲུག་པའི་གི་ན་གཞོན་300་དེ་ཅིག་ཏེ་མངའ་བདག་རིན་པོ་ཆེ་གི་ལུ་ཕུལ་ཕུལ་གྱི་མངའ་འོག་ལུ་སྦེ་ཏེ་ཁོང་སི་ཀོ་ལར་ཤིཔ་འདི་ཚུ་ཏེ་ལེན་ཏེ་གིས་སྡོད་ཅི་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ད་ལྟོ་ཁོང་སློབ་ཕྲུག་300་དེ་ཕུལ་ཏེ་ནཱ་ཐའི་ལེནཌ་གི་གཙུག་ལག་སློབ་གྲྭ་ལེགས་ཤོམ་ཆ་མཉམ་ནང་ལུ་ཁོང་གིས་དཔེ་ཆ་ལྷབ་སྟེ་གིས་སྦེ་ཡོད། ཏེ་ང་ར་ནཱ་གི་ཏེ་འབྲུག་གཞུང་གི་སྐུ་ཚབ་ཅིག་འབདཝ་ལུ་བརྟེན་ཏེ་གིས་ང་ར་ལུ་སེམས་ནང་ལུ་དགའ་ཤོས་འདི་ར་ག་དེ་སྨོ་ཟེར་བ་ཅིན་ང་བཅས་ཀྱི་འབྲུག་པའི་གི་ཨ་ལུ་འདི་ཚུ་མངའ་བདག་རིན་པོ་ཆེ་གིས་འདི་བཟུམ་གྱི་གོ་སྐབས་གནང་ས་ད་ལུ་ཁོང་གིས་ནཱ་གཙུག་ལག་སློབ་གྲྭ་འདི་ཚུ་ནང་ལུ་ཏེ་དཔེ་ཆ་ལས་འབད་རུང་ལམ་ལུགས་ལས་འབད་རུང་འབད་བཞག་ལས་འབད་རུང་འདི་ཚུ་གནམ་མེད་ས་མེད་མ་འདྲཝ་ཅིག་སྦེ་གནམ་མེད་ས་མེད་ལེགས་ཤོམ་སྦེ་འབདཝ་ལུ་བརྟེན་ཏེ་གིས་འདི་ནང་ལུ་ང་ར་དཔའ་ཉམས་སྦོམ་སྦེ་ཡོད་ཟེར་ཞུ་ནི། ད་འདི་གི་ཤུལ་ལས་མ་འོངས་པ་གི་འདི་ཏེ་ང་བཅས་རའི་གི་ན་གཞོན་གྱི་ལག་པ་ལུ་ཨིན་ཟེར། ཏེ་ང་བཅས་རའི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ཁོང་ན་གཞོན་འདི་ཚུ་གི་ར་ཏེ་ལག་པ་ལུ་ཨིན། ཏེ་འདི་ཨིནམ་ལུ་བརྟེན་ཏེ་གིས་སྦེ་ཏེ་ཐའི་ལེནཌ་དང་བྷུ་ཊཱན་གྱི་མཐུན་འབྲེལ་འདི་ནང་ལུ་ང་ར་གིས་མཇལཝ་འདྲཝ་ཅིག་འབད་བ་ཅིན་འདི་ཤུལ་ལས་ཀྱི་མ་འོངས་པ་ནང་ལས་གནམ་མེད་ས་མེད་གོ་སྐབས་སྦོམ་སྦེ་ར་མཇལ་འོང་པས། ཏེ་མཇལ་དགོ་མི་འདི་ད་ལྟོ་གི་ན་གཞོན་མཁས་མཆོག་འདི་ཚུ་ནཱ་གཙུག་ལག་སློབ་གྲྭ་ནང་ཡོད་མི་འདི་ཚུ་གིས་ནཱ་ལས་ཡོན་ཏན་འདི་ཚུ་སྦོམ་སྦེ་ལྷབ་འབད་ཞིནམ་ད་འབྲུག་ལུ་ལོག་བྱོན་ཏེ་གིས་ལོག་འགྱོ་སྟེ་གིས་སྦེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཕམ་སྤུན་ཆ་གི་སྐྱིད་སྡུག་ཁོང་རའི་གི་མི་སེར་སྐྱོང་ནི་འདི་ཚུ་ཏེ་འབྲུག་རྒྱལ་ཁབ་ནང་ལུ་འདི་སྐྱོང་པ་ཅིན་ཏེ་ལམ་ལུགས་དམིགས་དོན་སྦོམ་ཅིག་འདི་གིས་འགྲུབ་ཨིན་ཟེར། གཉིས་པ་འདི་ལུ་ཁོང་ད་རེས་ནཱ་ལུ་དཔེ་ཆ་ལྷབ་པའི་གི་སྐབས་ལུ་ཏེ་འབྲུག་གཞུང་གི་སྐུ་ཚབ་ང་གཅིག་མེན་པར་ཁོང་ག་གིས་ར་འབྲུག་གཞུང་གི་སྐུ་ཚབ་སྦེ་གཙུག་ལག་སློབ་གྲྭ་འདི་ཚུ་ནང་ལུ་རང་སོའི་གི་གཙུག་ལག་སློབ་གྲྭ་འདི་ནང་ལུ་ག་གིས་ར་འབྲུག་གཞུང་གི་སྐུ་ཚབ་སྦེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་ནི་དང་ང་བཅས་འབྲུག་པའི་གི་ལམ་ལུགས་འདི་ཚུ་གོང་འཕེལ་གཏོང་སྟེ་གིས་སྦེ་ཅིག་ད་ལྟོ་ནཱ་དཔེ་ཆ་ལྷབ་པའི་གི་ཁོང་གི་ལཱ་འདི་འདི་ཨིན་ཟེར་ཞུ་ནི་ཕྱག་ཞུ་ནི་འདི། ལགས་སོ་ལགས། ཏེ་ད་འཕྲལ་མགྱོགས་ར་ཏེ་ཐའི་ལེནཌ་གཞུང་གི་ཏེ་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་གཟིགས་སྐོར་གནང་ནི་ཨིན་མི་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གི་ཏེ་མཛའ་བཤེས་ཀྱི་མཐུན་ལམ་འདི་ཏེ་ཟབ་དྲགས་ཡོད་པའི་གི་བརྡ་མཚོན་སྟོནམ་ཨིན་མས་ཟེར་ཞུ་ནི་ཨིན་ལགས། ཏེ་དེ་གིས་ཡང་མ་དོ་བར་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་དབང་སྐུ་འཁོར་དང་ཏེ་ཐའི་རྒྱལ་ཁབ་ཀྱི་མི་དབང་སྐུ་འཁོར་ཚུ་གི་བར་ན་ཡང་ཏེ་འབྲེལ་བ་ལེགས་ཤོམ་ཡོད་པའི་གི་རྟགས་སྟོནམ་ཨིན་མས་ཟེར་ཞུ་ནི་ཨིན། མ་གཞི་ང་བཅས་ར་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་ག་དེ་སྦེ་ར་ཡོདཔ་ཨིན་ན་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་ཏེ་ལས་ཚོགས་དྲུང་ཆེན་ཏེ་ནཱ་ལུ་བཞུགས་ཏེ་གིས་སྦེ་ཡོད། ཏེ་ད་རིས་དུས་ཚོད་ཅིག་བཏོན་སྦེ་ ཏེ་ནཱ་ལུ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ཏེ་རྒྱལ་ཁབ་གཉིས་ཀྱི་བར་ན་ལུ་མཛའ་བཤེས་ཀྱི་མཐུན་ལམ་འདི་ཏེ་རྒྱུ་མཚན་ལེ་ཤ་ཅིག་ར་འདུག་ལགས། ཏེ་དང་པ་ཟེརཝ་ད་ལུ་རྒྱལ་སྤྱི་འཛིན་པའི་གི་རྒྱལ་ཁབ། གཉིས་པ་སོངམ་ད་ལུ་ལམ་སྲོལ་གཅིག་མཚུངས་སྦེ་གནས་པའི་གི་རྒྱལ་ཁབ། ཏེ་གསུམ་པ་སོངམ་ད་ལུ་ནང་པའི་ཆོས་ལུགས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབདཝ་ལས་ཏེ་ད་རྒྱུ་མཚན་དེ་གསུམ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་གི་མཛའ་བཤེས་ཀྱི་མཐུན་ལམ་འདི་ཏེ་མཛའ་བཤེས་ཀྱི་མཐུན་ལམ་འདི་ལུ་ཏེ་ཕན་རླབས་ག་དེ་སྦེ་ར་བྱུང་སྟེ་ཡོད་ག་དང་ཏེ་དེ་ལས་བརྟེན་ཏེ་གིས་སྦེ་མཛའ་བཤེས་ཀྱི་མཐུན་ལམ་འདི་གོང་འཕེལ་ག་དེ་སྦེ་ར་སོང་ཡོད་ག་ཏེ་དེ་ཅིག་གསུང་གནང་ཟེར། ལགས་སོ། རྒྱལ་རབས་ནས་ཚུད་པའི་གི་ཏེ་ཐའི་ལེནཌ་གི་རྒྱལ་གཞིས་འཛིན་མི་གི་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་ཏེ་བྱོན་པའི་གི་ནམ་དུས་ལུ་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དམིགས་བསལ་གྱི་ལས་རིམ་ཅིག་བཟོ་སྦེ་དེ་ནང་ལུ་འབྲེལ་ཏེ་བཅའ་མར་གཏོགས་ཚུགས་མི་དེ་ལུ་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ཐའི་ལེནཌ་དང་འབྲུག་རྒྱལ་ཁབ་འདི་དང་པ་ཅིག་ནང་པའི་ཆོས་ལྡན་གྱི་རྒྱལ་ཁབ་ཨིན་པའི་ཁར་ལུ་དེ་ནང་ལུ་དབུ་ཁྲིད་ཡང་ཆོས་ཀྱི་རྒྱལཔོ། དེ་ནང་ལུ་ཏེ་མི་འདི་ཚུ་ཡང་ཏེ་གནམ་མེད་ས་མེད་ཞི་བདེ་ལུ་དགའ་མི་ཙང་ཙང་ཞི་བདེ་ལུ་དགའ་མི་དེ་ནང་ལུ་ཞི་ཞིང་བདེ་བ་སྦེ་ཡོད་མི་གི་རྒྱལ་ཁབ་གཉིས། ཏེ་གཉིས་ཏེ་ཧེ་མ་ལས་ར་ཏེ་ལོ་ངོ་མང་རབས་ཅིག་གི་ཧེ་མ་ལས་ར་ཏེ་ཕན་ཚུན་གྱི་ཟུང་འབྲེལ་མཐུན་འབྲེལ་འདི་ཚུ་དམ་ཟབ་མཐུན་ཏོག་ཏོ་ཡོད་པའི་ཐོག་ཁར་ལུ་ཏེ་ད་རེས་མི་དབང་རྒྱལཔོ་དང་དེ་ལས་དེ་དང་བསྟུན་པའི་མི་དབང་རྒྱལ་པོའི་ཕྱག་ཞུ་ནི་གཞུང་གི་ལྷན་ཁག་དང་གཞུང་གི་ལྷན་ཁག་ལས་ཏེ་དབུ་ཁྲིད་དང་འགོ་ཁྲིདཔ་འདི་ཚུ་མང་རབས་ཅིག་བྱོན་འབདཝ་ད་ལུ་ད་རེས་ང་བཅས་འབྲུག་འདི་ཏེ་ངལ་རངས་དགོཔ་དང་དཔའ་ཉམས་བྱུང་དགོ་པའི་དུས་ཚོད་ཅིག་ཤར་ཡི་ཟེར་ཞུ་ནི་ལགས། ལགས། ད་དེ་དང་གཅིག་ཁར་ལུ་ཏེ་ད་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་ལུ་མཛའ་བཤེས་ཀྱི་མཐུན་འབྲེལ་འདི་ཧེ་མ་ལས་ཅིག་གནམ་མེད་ས་མེད་གོང་འཕེལ་ཡར་སོང་བའི་གི་ལོ་རྒྱུས་ཅིག་སྦེ་གསུངས་གནང་ཨིན་མས། ད་ད་ལས་ཕར་འབད་དེ་ར་འབད་རུང་ཏེ་ད་ནཱ་གཞུང་གྲྭ་ཚང་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ཆོས་སྡེ་སོ་སོ་གི་ཁ་ཐུག་ལས་འབད་དེ་ར་འབད་རུང་ཏེ་དེ་ནང་ལུ་འཆར་གཞི་དང་ཏེ་ལས་སྣ་ཅིག་ག་ཅི་ར་བརྩམས་ཏེ་ཡོད་ག་ཟེར། ལགས་སོ། ད་མཐུན་འབྲེལ་འདི་དམ་ཟབ་འགྱོ་ནི་གི་དོན་ལུ་ཏེ་ལས་སྣ་ཁག་དག་པ་ཅིག་ར་ང་བཅས་ཐའི་གི་ནང་པའི་ཆོས་སྡེ་གི་གཙུག་སྡེ་དང་གཞུང་གྲྭ་ཚང་དེ་ལས་ད་རུང་ང་བཅས་གཞུང་ང་བཅས་འབྲུག་རྒྱལ་ཁབ་ནང་གི་སྒེར་གྱི་གཙུག་སྡེ་ཚུ་གིས་ཏེ་གཙུག་སྡེ་ཚུ་གིས་གོ་སྐབས་ལེན་སྦེ་ཏེ་ཕན་ཚུན་གྱི་ཆོས་ཀྱི་ཉམས་ལེན་འདི་ཚུ་ཏེ་རྣམ་པ་སྣ་ཚོགས་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཁག་ཆེ་ཏོག་ཏོ་ཅིག་རྒྱལ་ཁབ་གཉིས་ཀྱི་ཕན་ཚུན་གྱི་ལྟ་བ་དང་གཞི་རྩ་འདི་ཤེས་རིག་ལུ་ཨིན་མས། དེ་གི་ཐད་ཁར་ལུ་ད་འབྲུག་གཞུང་ཤེས་རིག་ལྷན་ཁག་གི་ཁ་ཐུག་ལས་འབད་རུང་ད་གློག་བརྙན་གྲོགས་རམ་འདི་ཚུ་ལེན་སྦེ་ད་ཕར་ལུ་ཤེས་ཡོན་སྦྱང་སྲོལ་འདུག། དེ་བཟུམ་སྦེ་ང་བཅས་གཞུང་གྲྭ་ཚང་ནང་ལུ་ཡང་ཏེ་ཕར་གཙུག་སྡེ་གཅིག་གིས་ཏེ་ང་བཅས་ཞལ་སློབ་དག་པ་ཅིག་ལུ་ཏེ་གློག་བརྙན་གྲོགས་རམ་འདི་ཚུ་གནང་སྦེ་ཁོང་གིས་ཕར་ལུ་ཤེས་ཡོན་སྦྱང་། ཏེ་ཐའི་ལེནཌ་གི་རོགས་ཆོས་དང་ལམ་སྲོལ་དེ་ལས་ཁ་སྐད་འདི་ཚུ་སྦྱང་ནི་གོ་སྐབས་ཐོབ་སྟེ་ཡོད། ཏེ་འདི་མ་ཡིན་པའི་གི་དེ་ལས་དུས་ཐུང་གི་སྦྱོང་བརྡར། ལགས། དུས་ཐུང་གི་དེ་བཟུམ་སྦེ་གཟིགས་སྐོར་གྱི་ལས་རིམ་འདི་ཚུ་ཡང་ཏེ་འཕྲལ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 ་ང་བཅས་གཞུང་གྲྭ་ཚང་གི་ཆེ་མཐོ་གི་རོགས་སློབ་དཔོན་ལྷན་རྒྱས་ལས་འགོ་བཙུགས་ཏེ་མར་ཏེ་དགེ་སློང་དཀྱུས་མ་ཡན་ཆད་ལས་ཏེ་མར་སློབ་དཔོན་ལྷན་རྒྱས་མན་ཆད་ཀྱི་བར་ན་ཁོང་གིས་ཕར་ལས་འཕྲལ་འཕྲལ་ར་དུས་རིམ་འཕྲལ་འཕྲལ་ར་ཏེ་མགྲོན་བརྡ་ཕུལ་བཞིན་དུ་ཕར་ལུ་བྱོན། ཏེ་ཕར་གྱི་རོགས་བླམ་ཆོསཔ་དང་བླ་ཆེན་འདི་ཚུ་ཡང་གཙུག་སྡེ་ཁག་གི་བླ་ཆེན་འདི་ཚུ་ང་བཅས་འབྲུག་ལུ་མགྲོན་བརྡ་ཕུལ་ཞིནམ་ལས་ང་བཅས་འབྲུག་གི་ད་དང་པ་ཅིག་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་ཕྱུག་པའི་གི་རྒྱལ་ཁབ་ཅིག་ཨིན་པའི་ཁར་ལུ་གཉིས་པ་ཅིག་འབྲུག་རྒྱལ་ཁབ་ནང་ལུ་ཏེ་ཐུན་མོང་མ་ཡིན་པའི་ཁྱད་ཆོས་འབྲུག་པའི་གི་ཆོས་འབྲུག་པའི་གི་ངོ་རྟགས་དེ་ལས་ལྷག་པར་དུ་ང་བཅས་འབྲུག་རྒྱལ་ཁབ་འདི་གསང་སྔགས་རྡོ་རྗེ་ཐེག་པ་བསྟན་པ་དར་བའི་རྒྱལ་ཁབ་ཅིག་ཨིན་ཏེ་ང་བཅས་གསང་སྔགས་རྡོ་རྗེ་ཐེག་པ་གི་ཉམས་ལེན་ལྟ་བ་ཕྱག་རྒྱ་ཆེན་པོ་ལུ་སྒོམ་པ་ཉམས་ལེན་འདི་ཚུ་ཏེ་ཁོང་གི་གདོང་ཁ་ལུ་སྤྱན་འབུལ་དང་དེ་ལས་ཁོང་ལུ་སྤྲོ་བ་དང་དང་འདོད་རེ་ཡོད་པ་ཅིན་ང་བཅས་ཀྱིས་ཁོང་ལུ་ང་བཅས་ཀྱི་སྡེ་ནང་ལུ་བཙུགས། དེ་ལས་དེ་སྦེ་ལྷབ་སྦྱང་འབད་བཅུག་དོ་ཟེར་ཞུ་ནི་ལགས། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དམ་ཟབ་ཡོད་པའི་གི་རྒྱུ་མཚན་ལེ་ཤ་ཅིག་ར་བཀོད་གནངམ་ཨིན་མས་ཟེར་ཞུ་ནི་ཨིན་ལགས། ད་རྒྱུ་མཚན་དེ་ཚུ་གི་ནང་ལས་ཏེ་ད་མང་ཆེ་ཤོས་ཅིག་ནང་པའི་ཆོས་དང་ལམ་སྲོལ་དེ་ལས་ཤེས་རིག་དང་གསོ་བ་ལ་སོགས་པའི་སྐོར་ལུ་ཏེ་རྒྱུ་མཚན་ལེ་ཤ་ཅིག་ར་བཀོད་གནངམ་ཨིན་མས། ད་དེ་གིས་མ་དོ་བར་ད་རུང་ཡང་རྒྱུ་མཚན་གཞན་ཅིག་ག་ཅི་མཐོངམ་མས་ག་ཟེར་དེ་གི་སྐོར་ལས་ཅིག་གསུང་གནང་ཚུགས་པ་ཅིན། ལགས་སོ། ད་རྒྱུ་མཚན་ཅིག་ང་བཅས་ཨེ་ཤི་ཡན་རྒྱལ་ཁབ་ཀྱི་ནང་ལས་ཐའི་ལེནཌ་དང་འབྲུག་རྒྱལ་ཁབ་འདི་ནང་ལུ་ཁྱད་ཆོས་ཐུན་མོང་མ་ཡིན་པ་ཅིག་ག་ཅི་འདུག་ཟེར་ང་གིས་ཤར་ཡི་གོ་ཟེར་བ་ཅིན་འབངས་མི་སེར་ཚུ་ལུ་ཞི་བདེ་དང་དགའ་བ་ལུ་གཙོ་བོ་བཏོན་མི་གི་འབངས་མི་སེར་ཙང་ཙང་ཨིན་མས་པ་ལགས། ད་ཐའི་ལེནཌ་གི་མི་སེར་བཟུམ་ཅིག་འབད་ས་ཅིག་རུང་རོགས་མཐོངམ་ཅིག་གདོང་ལུ་དགའ་འཛུམ་དང་བཅས་སྦེ་དེ་ལས་ཁོང་གི་གི་ནང་ལུ་འཚེར་སྣང་དང་འཚེ་བ་ཟེར་མི་འདི་ཏེ་མ་དང་ཕུ་དང་ལས་མེདཔ་བཟུམ་སྦེ་ཏེ་ང་བཅས་ཀྱི་དེ་བཟུམ་སྦེ་ང་བཅས་འབྲུག་རྒྱལ་ཁབ་ཀྱི་མི་རིགས་ཀྱི་འདི་འབད་ས་ཅིག་རུང་ར་ ཞི་བདེ་དང་དགའ་བ་ལུ་ཞི་བདེ་དང་དགའ་སྐྱིད་ལུ་གཙོ་བོ་བསྟེན་མི་གི་མཐོངམ་ཅིག་ར་ཕར་ལོགས་མའི་གི་མི་འདི་ལུ་མཐོངམ་ཅིག་ར་ཏེ་དགའ་བ་འབྱུང་ཚུགསཔ་ཅིག། ཨ་ནི་རྒྱལ་ཁབ་གཉིས་ཀྱི་འབངས་མི་སེར་ལུ་ཐུན་མོང་མ་ཡིན་པའི་ཁྱད་ཆོས་ཅིག་འདི་འདུག་ཟེར་ཞུ་ནི། ཨ་ནི་ཞི་བདེ་ཐུན་མོང་མ་ཡིན་པའི་ཁྱད་ཆོས་འདི་ནཱ་ལས་ཕར་ཏེ་ཡུན་བརྟན་གོང་འཕེལ་དང་ནཱ་ལས་ཕར་དོན་སྨིན་ཅན་སྦེ་སྒྲུབ་ཐབས་ལུ་ཏེ་ང་བཅས་ཀྱི་གཞུང་གྲྭ་ཚང་དང་ཏེ་ཕར་གྱི་གཙུག་སྡེ་འདི་ཚུ་མཉམ་འབྲེལ་གྱི་ཐོག་ལས་ཨ་ཕི་གཅིག་གིས་གཅིག་ལུ་རྩ་བརྟན་བརྟན་ཏོག་ཏོ་བཟོ་ཐབས་ལུ་ཏེ་ང་བཅས་ཀྱིས་ནཱ་ལས་ཏེ་རབ་བྱུང་པ་ཅིན་ང་བཅས་ཕར་ཐའི་ལེནཌ་ལུ་སྦེ་ཏེ་འབྲུག་རྒྱལ་ཁབ་ཀྱི་ཆོས་ཚོགས་ལྟེ་བ་ཅིག་གཞི་བཙུགས་སྦེ་ཨ་ནཱ་ལས་བརྟེན་ཆོས་ཚོགས་ལྟེ་བ་འདི་ལས་བརྟེན་ང་བཅས་འབྲུག་རྒྱལ་ཁབ་ཀྱི་ཆོས་དང་ཉམས་ལེན་གྱི་ཞབས་ཏོག་འབད་རུང་དེ་ལས་ཏེ་ཕུལ། དེ་ལས་འབྲུག་རྒྱལ་ཁབ་ཀྱི་ན་གཞོན་ཤེས་ཡོན་སྦྱང་མི་ཚུ་འབད་རུང་ནང་ཆོས་དང་ནང་ཆོས་སྒོམ་དར་ནང་ཆོས་སྦྱོང་བརྡར་གྱི་ལས་རིམ་འབད་རུང་ལྟེ་བ་དེ་ལས་སྦེ་ཕུལ། དེ་བཟུམ་སྦེ་ཐའི་གི་རོགས་མི་སེར་འདི་ཚུ་སྤྲོ་བ་དང་ལྡན་ཡོད་པ་ཅིན་དེ་ནང་ལུ་བྱོན། ཏེ་ཆོས་འབྲུག་རྒྱལ་ཁབ་ཀྱི་གསང་སྔགས་རྡོ་རྗེ་ཐེག་པའི་ཐུན་མོང་མ་ཡིན་པ་ཚུ་དེ་ཚུ་ཉམས་ལེན་འབད་ནི་གི་ཏེ་གོ་སྐབས་ཅིག་ཏེ་ང་བཅས་ཀྱིས་དེ་སྦེ་བལྟ་དོ། འདི་དེ་སྦེ་བལྟ་དགོ་མི་རྒྱུ་མཚན་ཅིག་ང་བཅས་ཀྱི་རྒྱལ་ཁབ་ད་ཅི་ཞུ་དོ་བཟུམ་ཨིན། ཐའི་ལེནཌ་རྒྱལ་ཁབ་དང་འབྲུག་རྒྱལ་ཁབ་འདི་དང་པ་ཅིག་ཆོས་ལྡན་གྱི་རྒྱལ་ཁབ། གཉིས་པ་ཅིག་དབུ་ཁྲིད་འདི་ཆོས་ཀྱི་རྒྱལཔོ། གསུམ་པ་ཅིག་འབངས་མི་སེར་ཚུ་ག་ར་ཞི་བདེ་དང་དགའ་སྐྱིད་ལུ་གཙོ་རིམ་འདི་མི་ཙམ་ལས་བརྟེན་ཨ་ནི་ང་བཅས་རྒྱལ་ཁབ་གཉིས་གཅིག་གིས་གཅིག་མཉམ་འབྲེལ་གཅིག་གིས་གཅིག་ལགཔ་མཐུད་མཉམ་འབྲེལ་གཙོ་བོ་བསྟེན་སྦེ་འབད་ད་པ་ཅིན་རྒྱལ་ཁབ་གཞན་གྱིས་ང་བཅས་རྒྱལ་ཁབ་གཉིས་ལུ་གནམ་མེད་ས་མེད་དཔེ་བཟང་པོ་བསྟན་བཏུབ་པའི་ཅིག་འགྱོ་ནི་མས་ཟེར་ང་བཅས་ཨ་ནི་སྦེ་ནཱ་ལས་ཕར་ཨ་ནི་སྦེ་གཙོ་རིམ་བསྟེན་ནི་གི་ཐབས་ལམ་སྒྲིག་དོ་ཟེར་ཞུ་ནི། ལགས་སོ་ལགས། ཐའི་ལེནཌ་རྒྱལ་ཁབ་ཀྱི་མི་དབང་སྐུ་འཁོར་ཚུ་ཏེ་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་ནི་ཨིན་མས་ལགས། ཏེ་དེ་གི་ཐད་ཁར་ལུ་ཏེ་ད་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་ཏེ་དེ་ནང་ལུ་བཅའ་མར་ཅིག་ག་དེ་སྦེ་གཏོགས་ཏེ་ཡོད་ག་དང་ཏེ་གྲ་སྒྲིག་ཅིག་ག་དེ་སྦེ་ར་མཛད་དོ་ག་དེ་གི་སྐོར་ལས་ཅིག། ལགས་སོ། ད་ད་རེས་ཀྱི་མི་དབང་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་གཟིགས་སྐོར་འདི་རྒྱལ་རབས་ཅན་ཅིག་སྦེ་ང་བཅས་ཀྱིས་བརྩི་མཐོང་བསྐྱེད་དགོ་པས་ཟེར་ཞུ་ནི་ལགས། འདི་གནམ་མེད་ས་མེད་གོ་སྐབས་བཟང་པོ་ཨིན་མས། དེ་འབདཝ་ལས་བརྟེན་རོགས་གཞུང་གི་བཀའ་གནང་བཞིན་དུ་གཞུང་གྲྭ་ཚང་གིས་འགན་ཁུར་ཐེབས་ཅིག་ར་འབད་དེ་ཏེ་བཅའ་སྒྲིག་གཞུང་དང་འབྲེལ་འབྲེལ་སྦེ་ར་ང་བཅས་མི་སྟོབས་འདི་གི་ཁ་ཐུག་ལས་འབད་རུང་དེ་ལས་དེ་ནང་ལུ་འཛིན་སྐྱོང་གི་ཁ་ཐུག་ལས་ང་བཅས་འབྲེལ་འབྲེལ་ར་མི་འདི་ཚུ་འགན་ཁུར་རང་རང་སོ་སོ་འགན་ཁུར་སྤྲོད་སྦེ་ཡོདཔ་ཅིག་ང་བཅས་ཀྱིས་འགན་ཁུར་ཐེབས་ཅིག་ར་འབད་དེ་ཡོདཔ་ཅིག་བཅའ་སྒྲིག་ཧ་ལམ་ཚུད་ཅི། ཏེ་ཚུད་པའི་གི་ནང་ལས་ང་བཅས་ཆོས་དང་ལམ་སྲོལ་གྱི་ནང་ལུ་འདི་གཙོ་བོ་ར་འགན་ཁུར་ཐེབས་ཅིག་ར་འབད་དེ་གཙོ་རིམ་སྒྲིག་སྟེ་འབད་བ་ཅིན་རྟེན་འབྲེལ་ཐང་ནང་ལུ་ཆོས་ཕྱོགས་ཀྱི་ལས་རིམ་འདི་ཚུ་ང་བཅས་གཞུང་གྲྭ་ཚང་གིས་འགན་ཁུར་ཐེབས་པ། དེ་ལས་ཕར་ཡར་བསྟན་པ་རྡོར་གདན་མའི་སྐུ་མདུན་འབད་རུང་འདྲ་ཏེ་བསྟན་པ་རྡོར་གདན་མའི་ནང་འཁོད་ནང་འབད་རུང་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ཐ་ན་བཅའ་སྒྲིག་ཐ་ན་ནི་ཆིབས་གྲལ་ལས་འགོ་བཙུགས་ནི་བཅའ་སྒྲིག་ལས་འགོ་བཙུགས་ཏེ་ག་ར་འདི་ནང་ལུ་འཐུས་ཤོར་ག་ནི་ཡང་མེད་པར་ང་བཅས་ཀྱིས་ཚགས་ཁར་ཚུད་ཏོག་ཏོ་སྦེ་ད་རུང་མི་དབང་རྒྱལཔོ་དང་སྐུ་འཁོར་འདི་གོངམ་བསོད་ནམས་ཅན་ཨིན་མས། གོངམ་བསོད་ནམས་ཅན་བྱོནམ་ད་ལུ་ང་བཅས་ཀྱིས་བསུ་བ་སེར་སྦྲེང་ང་བཅས་ཀྱིས་བསུ་བ་དང་འདི་ཚུ་ང་བཅས་ཀྱིས་བཅའ་སྒྲིག་འདི་ཚུ་ཚགས་ཁར་ཚུད་པ་ཅིན་ཏེ་རང་འབངས་མི་སེར་ཚུ་ཏེ་ཚོགས་བསགས་བསོད་ནམས་བསག་ནི་གི་གཞི་ཅིག་ཨིན་མས་ཟེར་མནོ་སྟེ་ང་བཅས་གཞུང་གྲྭ་ཚང་གི་ལས་བྱེད་ཚུ་ལས་འགན་ཁུར་ཐེབས་ཅིག་ར་འབད་དེ་ཏེ་ང་བཅས་ཡོདཔ་ཅིག་བཅའ་སྒྲིག་ཧ་ལམ་ཚུད་ཅི། ཏེ་ང་བཅས་འཐུས་ཤོར་ནི་མེདཔ་ཅིག་ང་བཅས་ཀྱིས་རྩ་འགེངས་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ཏེ་ད་དེ་དང་གཅིག་ཁར་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཛའ་བཤེས་ཀྱི་མཐུན་འབྲེལ་འདི་ཏེ་ག་དེ་སྦེ་ར་ཡོདཔ་ཨིན་ན་དང་ཏེ་ད་ལས་ཕར་ར་འབད་རུང་ཏེ་མ་འོངས་པའི་འཆར་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ནཱ་ལས་ཏེ་ད་ལྟོ་ལས་ཚོགས་དྲུང་ཆེན་གྱི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ཨིན་ལགས། ང་བཅས་ར་རྒྱལ་ཁབ་ལེ་ཤ་ཡོད་པའི་གི་གྲས་ལས་ཏེ་ད་རྒྱལ་ཁབ་ཕན་ཚུན་གཉིས་ཀྱི་བར་ན་ལུ་ཏེ་མཐུན་ལམ་འདི་ག་དེ་ཅིག་ར་ལེགས་ཤོམ་ཡོད་རུང་ཏེ་དུས་ཨ་རྟག་ར་ཏེ་གཅིག་གིས་གཅིག་ལུ་འབྲེལ་བ་འཐབ་དགོཔ་འདི་ཏེ་ག་ནི་བ་ཁག་ཆེཝ་སྦེ་མཐོངམ་ཨིན་མས་ཟེར་ཞུ་ནི་ཨིན་ལགས། དམིགས་བསལ་ད་རེས་འབྲུག་མཁའ་འགྲུལ་ལས་འཛིན་གྱི་ཏེ་འཛིན་སྐྱོང་སྤྱི་ཁྱབ་དང་གཅིག་ཁར་ལུ་འབྲུག་དང་ཐའི་ལེནཌ་གཞུང་གི་བར་ན་ལུ་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་དང་མཐུན་ལམ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་དུས་བཀག་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན། ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་མཁའ་འགྲུལ་གྱི་ཞབས་ཏོག་འདི་ཏེ་ནམ་ལས་འགོ་བཙུགས་ཏེ་ཡོད་ག། ཏེ་དེ་དང་གཅིག་ཁར་ལུ་དམིགས་བསལ་ཐའི་ལེནཌ་རྒྱལ་ཁབ་དང་གཅིག་ཁར་ལུ་ཏེ་མཁའ་འགྲུལ་གྱི་ཞབས་ཏོག་འདི་ནམ་ལས་འགོ་བཙུགས་ཏེ་ཡོད་ག། དེ་གི་སྐོར་ལས་ཅིག། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ཧེ་མ་ར་ད་ང་བཅས་རྒྱལ་ཁབ་འདི་ཏེ་འགོ་བཙུགས་པའི་རྒྱལ་ཁབ་ཅིག་སྦེ་འབད་ཞིན་ན་ཏེ་ད་སྟབས་བདེཝ་མ་བདེཝ་གཞན་རྒྱལ་ཁབ་དང་གཅིག་ཁར་མཐུན་འབྲེལ་བཟོཝ་ད་སྟབས་བདེཝ་མ་བདེཝ་ལེ་ཤ་འདུག། ད་ཨ་ནི་གི་ཨ་ནི་གཟིགས་ཞིན་ན་ཏེ་འབྲུག་རྒྱལ་བཞི་པ་གིས་ཏེ་ད་ང་བཅས་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་འདི་ཏེ་གནམ་མེད་ས་མེད་ཁག་ཆེཝ་མཁྱེན་ཞིན་ན་ཏེ་དབྱིན་ལོ་1981ལུ་ཏེ་ད་འབྲུག་མཁའ་འགྲུལ་འདི་གཞི་བཙུགས་གནང་ཡི་ཟེར་ཞུ་ཡི་པས། ཏེ་ང་བཅས་ཀྱི་འབྲུག་མཁའ་འགྲུལ་གྱི་ཞབས་ཏོག་འདི་ཏེ་འགོ་འདི་དབྱིན་ལོ་1981ལུ་འབད་རུང་ཏེ་ང་བཅས་ལཱ་མཁའ་འགྲུལ་ཞབས་ཉོ་ ཏེ་ལཱ་འབད་ནི་འགོ་བཙུགས་མི་འདི་1983ལུ་འགོ་བཙུགས་མ་ཚུགས་ཟེར་ཞུ་ནི་ཨིན། ཏེ་སྔོན་མ་འགོ་བཙུགསཔ་ད་ང་བཅས་ཀྱི་ཏེ་མཁའ་འགྲུལ་ཨེར་ཀརཕཊ་ཆུང་ཀུ་ཌོར་ནི་ཡར་ཟེར་མི་ཆུང་ཀུ་འབད་ཞིན་ན་ཏེ་ཨ་ནི་གིས་ས་ཐག་གནམ་མེད་ས་མེད་ཐག་རིང་སར་འགྱོ་མ་ཚུགསཔ་ལས་བརྟེན་ཏེ་ཏེ་སྔོན་མ་གི་ང་བཅས་མཁའ་འགྲུལ་གྱི་ཞབས་ཏོག་ཞབས་ད་ནཱ་ཉེ་འདབས་ཀྱི་ཏེ་ཉེ་འདབས་ཀྱི་ས་གོ་ཆ་ནང་མ་གཏོགས་ཅིག་གཞན་ཐག་རིང་སར་གནམ་མེད་ས་མེད་འགྱོ་མ་ཚུགས་ཟེར་ཞུ་ནི། ཏེ་དེ་འགོ་བཙུགསཔ་ད་སྔོན་མ་ཀལ་ཀ་ཏ་དང་དེ་ལས་ཌཱ་ཀ་ཀཏ་མན་ཌུ་ད་ཨ་ནི་མཁའ་འགྲུལ་ཆུང་ཀུ་ཌོར་ནི་ཡར་ཆུང་ཀུ་འདི་གིས་ཁྱབ་ཚུགས་ཏེ་ཏེ་གཞན་ཁར་འགྱོ་མ་ཚུགས། ཏེ་དེ་འབད་རུང་ཏེ་དབྱིན་ལོ་1987དང་8དང་གཅིག་ཁར་ལས་ཏེ་ང་བཅས་ཀྱི་འབྲུག་མཁའ་འགྲུལ་གྱི་མཁའ་འགྲུལ་ཨ་ཙི་དེ་བ་སྦོམ་ཅིག་BAE146ཟེར་མི་འདི་ལེན་ཞིན་ན་ཏེ་ཨ་ཙི་ཐག་རིང་ས་ས་དེ་བ་ཐག་རིང་སར་འགྱོ་ཚུགས་པའི་གི་གོ་སྐབས་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱིས་སྔོན་མ་ར་འགོ་དང་པ་ཏེ་ཐག་རིང་ས་ལྡི་ལི་དང་ཏེ་མར་ཐའི་ལེནཌ་གི་རྒྱལ་ས་ལྟེ་བ་བེང་ཀོག་ལུ་ཏེ་ཞབས་ཏོག་ཞུ་ནི་འགོ་བཙུགས་ཡི་ཟེར་ཞུ་ནི་ཨིན། མ་པ་སྒོ་འབྱེད་རྟེན་འབྲེལ་གྱི་ཐོག་ལས་འདི་1989དབྱིན་ཟླ་དང་པའི་ནང་འབད་ཡི། ཏེ་དེ་འབད་རུང་ཏེ་ཞབས་ཏོག་ཧྲིལ་བུམ་སྦེ་འདི་1989དབྱིན་ཟླ་གསུམ་པའི་ནང་ལས་ཏེ་ང་བཅས་འགོ་བཙུགས་ཡི། དེ་སྒང་བདུན་ཕྲག་གཅིག་ལུ་ཏེ་ཚར་གཉིས་དང་གཅིག་འཕུར་འགྲུལ་འབད་ཡི་ཟེར་ཞུ་ནི་ཨིན། རྒྱལ་ཁབ་གཉིས་ཀྱི་བར་ན་ལུ་འབྲེལ་བ་འདི་མཁའ་འགྲུལ་གྱི་ཞབས་ཏོག་གིས་སྦེ་གནམ་མེད་ས་མེད་གོང་འཕེལ་འགྱོ་སྟེ་གི་སྦེ་འདུག་པ་ལགས། དམིགས་བསལ་དུ་ཏེ་ད་རྒྱལ་ཁབ་མང་ཧེང་བཟུམ་ཅིག་ནང་ལས་ཏེ་ད་ཐའི་གཞུང་མཁའ་འགྲུལ་གྱི་ཞབས་ཏོག་གི་ནང་ལུ་ཚུད་དགོ་པའི་གི་རྒྱུ་མཚན་ཅིག་ཡོད་ག་ལགས། ད་ང་བཅས་ཨ་ནི་ང་བཅས་མཁའ་འགྲུལ་གྱི་ཧོངས་ལས་བལྟཝ་ད་ལུ་ད་མ་པ་ཞབས་ཏོག་ཅིག་འདི་ཏེ་སྔོན་མ་རྒྱ་གར་གྱི་རྒྱལ་ས་ད་གཅིག་ཁར་ཏེ་འགོ་བཙུགས་དགོཔ་འདི་ཏེ་ངེས་བདེན་ཨིན་མས། ཏེ་ཨ་ནི་ཏེ་ཤུལ་བལྟཝ་ད་ལུ་ང་བཅས་ཁག་ཆེ་ཤོས་ཅིག་ཏེ་མར་ཐའི་ལེནཌ་གྱི་རྒྱལ་ཁབ་ཏེ་གཅིག་ཁར་ཚུད་ཡི་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ཐའི་ལེནཌ་འདི་ཏེ་ང་བཅས་ར་རྒྱལ་རྒྱུད་ཀྱི་རྒྱལ་ཁབ་མས། ང་བཅས་འབྲུག་པའི་རྒྱལ་རྒྱུད་ཀྱི་རྒྱལ་ཁབ། གཉིས་པ་ཟེར་ར་གཉིས་ཆ་ར་ཆོས་ལྡན་གྱི་རྒྱལ་ཁབ། ཏེ་དེ་ལས་ང་བཅས་ར་མི་དང་མི་ལུ་ཏེ་ཚོང་གི་ཐད་ལས་འབད་རུང་གནམ་མེད་ས་མེད་ཚོང་འབྲེལ་གྱི་ཐོག་ལས་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་མཐོང་ཞིན་ན་ཏེ་དེ་ལས་མར་བེང་ཀོག་གི་ས་གནས་ཐའི་ལེནཌ་གྱི་རྒྱལ་ས་ལྟེ་བ་བེང་ཀོག་འདི་ས་གི་ལས་བལྟ་བ་ཅིན་མར་ཨ་སི་ཡན་ཀན་ཊིས་ཟེར་སྦོ་ལོགས་ཀྱི་རྒྱལ་ཁབ་ཁག་ཆེ་མི་ག་ར་ལུ་ཏེ་མར་ལས་སྟབས་བདེ་ཏོག་ཏོ་སྦེ་ཏེ་མར་ལས་འགྲོ་འགྲུལ་འགྱོ་ཚུགསཔ་ལས་བརྟེན་ཏེ་སྦེ་ཏེ་ང་བཅས་ཧོངས་ལས་འདི་ཏེ་བེང་ཀོག་འདི་གནམ་མེད་ས་མེད་ཁག་ཆེ་བོ་སྦེ་མཐོང་ཡི་ཟེར་ཞུ་ནི་ཨིན། ང་བཅས་ར་འབྲུག་མཁའ་འགྲུལ་གྱི་ཞབས་ཏོག་འདི་ལས་བརྟེན་ཏེ་གི་སྦེ་ཐའི་གཞུང་དང་ཏེ་འབྲུག་རྒྱལ་ཁབ་ཀྱི་བར་ན་གི་མི་སེར་ཚུ་གི་བར་ན་འབྲེལ་བ་འདི་ཚུ་ག་བཟུམ་ཅིག་སྦེ་ར་འགྱོ་སྟེ་ཡོད་ག་དེ་གི་སྐོར་ལས་ཅིག། ད་ང་བཅས་འབྲུག་ཨ་ནི་འབྲུག་མཁའ་འགྲུལ་གྱི་ཞབས་ཏོག་མར་བེང་ཀོག་ལས་འགོ་བཙུགས་ཞིནམ་ལས་ཏེ་སྔོན་མ་འདི་འགོ་བཙུགསཔ་ད་མང་ཤོས་ར་ཏེ་ང་བཅས་མི་སྡེ་འདི་གཅིག་འདི་ཏེ་ལྟ་བཤལ་ལུ་བལྟ་སྟེ་འབད་ཡི་ཟེར་ཞུ་ནི་ཨིན། ཏེ་ག་ཅི་ཟེར་མར་ཐའི་ལེནཌ་རྒྱལ་ཁབ་འདི་ཏེ་འཛམ་གླིང་ནང་ལུ་ལྟ་བཤལ་གྱི་དོན་ལས་གནམ་མེད་ས་མེད་ཡོངས་གྲགས་ཆེ་བའི་རྒྱལ་ཁབ་ཅིག། ཏེ་མི་མང་ཤོས་ར་མར་ལྟ་བཤལ་མང་ཤོས་ར་བེང་ཀོག་ལས་ཏེ་ཐོན་འབདཝ་ད་ང་བཅས་ནཱ་འབྲུག་ལུ་མར་ལས་ཏེ་ལྟ་བཤལ་མར་གྱི་ལྟ་བཤལ་རྐྱབ་ནཱ་འོང་ནི་གི་ཏེ་འོས་འབབ་ཅིག་འདུག་ཟེར་འགོ་བཙུགསཔ་ད་འདི་མང་ཤོས་ཅིག་འདི་ལྟ་བཤལ་ལས་བརྟེན་ཏེ་བཙུགས་ཡི། དེ་འབད་རུང་ཏེ་ལོ་རྒྱགས་ཚད་འགྱོ་བའི་གི་ཤུལ་ལས་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ད་ཨ་ནི་ལྟ་བཤལ་ཅིག་མེན་མ་གཏོགས་པར་ཏེ་གནམ་མེད་ས་མེད་ཡར་འཕར་འགྱོ་ཡི་ཟེར་ཞུ་ནི་ཨིན། ཏེ་གཅིག་ལས་ང་བཅས་ར་འབྲུག་པའི་གི་ཚོང་འབྲེལ་འདི་ཚོང་འབྲེལ་གྱི་དོན་ལས་ཏེ་ང་བཅས་འབྲུག་པའི་གི་བིཛ་ནེས་མི་ཆ་མར་ཐའི་ལེནཌ་ལུ་ཏེ་གནམ་མེད་ས་མེད་བིཛ་ནེས་ཀོ་པོ་རེ་ཤཱན་གནམ་མེད་ས་མེད་འགྱོ་བའི་དོན་ལས་ཏེ་གཅིག་བིཛ་ནེས་ཀྱི་ཧོངས་ལས་འགྱོ་དོ། ཏེ་གཉིས་པ་ཟེརཝ་ད་ལུ་ཏེ་ཤེས་རིག་དང་ཨེ་ཇུ་ཀེ་ཤཱན་གྱི་ཧོངས་ལས་ཏེ་མར་བེང་ཀོག་ལུ་ཏེ་ང་བཅས་འབྲུག་པའི་གི་སློབ་ཕྲུག་ཏེ་མཐོ་རིམ་བཤད་གྲྭ་མཐོ་རིམ་གྱི་སློབ་གྲྭ་ནང་ཏེ་ལེ་ཤ་འགྱོ་མི་ཡོད། དེ་གིས་མ་ཚད་པར་ད་རེས་ནངས་པ་ཏེ་གཅིག་འདི་སྨན་བཅོས་ཀྱི་ཏེ་སྨན་བཅོས་མཁས་མཆོག་མར་ཐའི་ལེནཌ་ལུ་ལེགས་ཤོམ་སྨན་བཅོས་ཀྱི་ཞབས་ཏོག་ལེགས་ཤོམ་ཡོད། མཁས་མཆོག་ལེགས་ཤོམ་ཡོད་ནི་དེ་གིས་ཏེ་ང་བཅས་འབྲུག་པའི་གི་ཏེ་ནདཔ་མང་ཤོས་ར་ཏེ་མར་སྨན་བཅོས་འབད་བ་ཅིན་འགྱོ་དོ། ལགས་སོ་ལགས། ཏེ་ད་འཕྲལ་མགྱོགས་ར་མར་ཐའི་གཞུང་གི་ཏེ་མི་དབང་སྐུ་འཁོར་འདི་ཚུ་ཏེ་ནཱ་འབྲུག་ལུ་གཟིགས་སྐོར་གནང་ནི་ཨིན་མས་ལགས། ཏེ་དེ་གི་དོན་ལུ་ཏེ་འབྲུག་མཁའ་འགྲུལ་ལས་འཛིན་གྱི་ཁ་ཐུག་ལས་ཏེ་གྲ་སྒྲིག་ཅིག་ག་དེ་སྦེ་ར་ཚུད་དེ་ཡོད་ག་དེ་གི་སྐོར་ལས་ཅིག་གསུང་གནང་ཟེར། འབྲུག་མཁའ་འགྲུལ་གྱི་ཧོངས་ལས་ང་བཅས་ཏེ་ད་ཞབས་ཀྱི་ཐུགས་བཞེད་ཨིན་མས། ང་བཅས་འབྲུག་མཁའ་འགྲུལ་གྱིས་ག་དེམ་ཅིག་ཏེ་ཨ་ནི་མར་རྒྱབ་སྐྱོར་འབད་ཚུགས་ཚུགསཔ་ཏེ་ཨ་ནི་ད་རེས་ཀྱི་ནཱ་འབད་དགོ་པས། ཏེ་ཨ་ནི་ལས་བརྟེན་ཞིན་ན་ང་བཅས་འབྲུག་མཁའ་འགྲུལ་གྱི་ཧོངས་ལས་ཏེ་ད་ལྟོ་ཚུན་ཚོད་ལཱ་ལེ་ཤ་འབད་དེ་ཡོད། ནཱ་ལས་ཕར་འབད་རུང་ལཱ་ལེ་ཤ་འབད་ནི་འཆར་གཞི་ཡོད་ཟེར་ཞུ་ནི། ཏེ་དང་པ་འདི་ང་བཅས་ནཱ་སྤ་རོ་གནམ་གྲུ་ཐང་འདི་ཏེ་འཇམ་ཏོང་ཏོ་མེད། འཛམ་གླིང་གི་པའི་ལོཊ་ཟེར་ཏེ་ནཱ་ཆགས་ཚུགས་མི་གནམ་མེད་ས་མེད་ཅིག་མེད། ཏེ་ཨ་ནི་གི་འགོ་དང་པ་འདི་ཏེ་མར་ཐའི་གི་གནམ་གྲུ་བཏང་མི་པའི་ལོཊ་ཞབས་ལུ་ཏེ་ང་བཅས་ཀྱིས་སི་མུ་ལེ་ཊར་ཊེ་ནིང་གའིཌ་ཊེ་ནིང་རྒྱགས་ཚད་ལེ་ཤ་འབད་ཚར་ཡི་ཟེར་ཞུ་ནི་ཨིན། ཏེ་ནཱ་ལས་ཕར་འབད་དོ་རུང་འབད་དགོཔ་ཡོད། ཏེ་དེ་གིས་མ་ཚད་པར་ད་གནམ་གྲུ་མར་ཐའི་གི་རྒྱལ་ཁབ་ནང་མ་བྱོན་མི་ཧེ་མ་ཏེ་གནམ་གྲུ་ལེ་ཤ་ནཱ་ཆག་ནཱ་ཅ་ལ་བཀལ་འབད་དགོ་པའི་ལེ་ཤ་འདུག། ད་ཨ་ནི་འབདཝ་ད་ཁོང་གིས་ཐའི་གི་གནམ་གྲུ་ཏེ་རྒྱགས་ཚད་ནཱ་ཆགཔ་ད་ལུ་ད་ཨ་ནི་གི་ཞབས་ཏོག་གྲའུནཌ་ཨོ་པ་རེ་ཤཱནསི་ཟེར་མར་ཤ་ལིང་ལས་འགོ་བཙུགས་ཞིན་ན་དེ་ལས་ཅ་ལ་ སཔ་པོརཊ་ག་ར་ཏེ་ཀེ་ཊ་རིང་ལས་འགོ་བཙུགས་མ་ཤིན་ལས་འགོ་བཙུགས་གྲའུནཌ་སཔ་པོརཊ་ཟེར་ཏེ་གནམ་གྲུ་ཧིང་སངས་ས་བཟོ་ནི་གི་ཕྱགས་བདའ་རྐྱབ་ནི་གི་མར་ཆརཔ་ད་ལུ་ཆརཔ་གི་ཆ་ཚུ་ག་ར་ང་བཅས་ཀྱིས་ཏེ་ཆ་རོགས་འབད་དེ་ཡོད་ཟེར་ཞུ་ནི་ཨིན། ཏེ་ནཱ་ལས་ཕར་འབད་རུང་ང་བཅས་ར་གི་ད་མར་ལས་གནམ་གྲུ་འོངམ་ད་གའིཌ་པའི་ལོཊ་ཟེར་ཨ་ནི་ང་བཅས་འབྲུག་མཁའ་འགྲུལ་ལས་བཏང་ནི་སྦེ་ཏེ་ག་ར་ང་བཅས་ཀྱིས་གྲ་སྒྲིག་ཚུད་དེ་ཡོད། ད་ལྟོ་སྦེ་ཏེ་ད་ལྟོ་ཡང་ལེ་ཤ་འབད་དོ། ནཱ་ལས་ཕར་ཡང་ཏེ་ད་ནཱ་བྱོནམ་ད་ལུ་ང་བཅས་ངོས་ལས་ཞབས་ཏོག་པུ་ར་འབད་ཆོག་ཆོག་སྦེ་ཡོད་ཟེར་ཞུ་ནི། ད་རེས་ཀྱི་དྲི་ལན་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་150,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་དུས་དངུལ་ཀྲམ་140,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མེ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེད་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་Emergency Lane Keeping Assist་གི་མཐུན་རྐྱེན་ཡང་ཡོདཔ་ཨིན། འདི་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་བསམ་གྲུབ་ལྗོངས་མཁར་ལུ་ཡོད་པའི་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཁྱིམ་ཚོང་ཉམས་བཅོས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30་ཉི་མ་ཆུ་ཚོད་12་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2་དང་ཕྱེད་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་བཟོ་རིག་འགོ་དཔོན་དང་གཅིག་ཁར་17851689་གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2025་ལོའི་ལྟ་བཤལ་དང་མགྲོན་སྐྱོང་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཡོན་སྦྱང་ནི་གི་དོན་ལུ་སློབ་ཕྲུག་བུཚ་25་དང་བུམོ་25་ཡོངས་བསྡོམས་སློབ་ཕྲུག་50་གི་འཛུལ་ཞུགས་དེ་སྤྱི་ཟླ་བཞི་པའི་གི་སྤྱི་ཚེས་21་ལས་སྤྱི་ཟླ་ལྔ་པའི་གི་སྤྱི་ཚེས་5་ཚུན་སྒོ་ཕྱེ་བཞག་འོང་ཟེར་མས། འཛུལ་ཞུགས་ཀྱི་ཁྱད་ཚད་ཚུ་ཡང་སློབ་ཕྲུག་ཚུ་སྤྱི་ལོ་2023་དང་2024་ལོའི་ནང་ལུ་སློབ་རིམ་12་པ་མཐར་འཁྱོལ་བའི་ཁར་ཨིང་སྐད་ནང་ལུ་སྐུགས་ཚད་ཉུང་ཤོས་55་ཐོབ་མི་དགོ་ཟེར་ཨིནམ་ད་ཐོ་བཀོད་དེ་ཡོངས་འབྲེལ་གྱི་ཐོག་ལས་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272་ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་17་ལས་29་ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡན་པའི་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023་ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་གཞུའི་ཐོག་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་2་ལས་འགོ་བཙུགས་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རྩེད་འགྲན་དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་སྡེ་ཚན་ཚུ་གིས་སྡེ་ཚན་གྱི་མིང་རྩེད་འགྲན་པའི་གི་མི་ཁུངས་ངོ་སྤྲོད་ལག་ཁྱེར་དང་སྦྲགས་འཛུལ་འཐུས་སྡེ་ཚན་རེ་ལས་དངུལ་ཀྲམ་15000་རེ་སྤྲོད་དེ་སྤྱི་ཟླ་བཞི་པའི་གི་སྤྱི་ཚེས་19་ལས་28་ཚུན་ཡིག་ཚང་གི་དུས་ཚོད་ཁར་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་དེ་སྤྱི་ཟླ་བཞི་པའི་གི་སྤྱི་ཚེས་29་ཉི་མ་ཆུ་ཚོད་2་དང་ཕྱེད་ལུ་ལྕང་གླིང་མའི་ཐང་གྲོས་འཛོམས་ཁང་ནང་ལུ་སྦེ་སྡེ་ཚན་འགོ་ཁྲིདཔ་གི་ཞལ་འཛོམས་ཀྱི་སྐབས་འགོ་འདྲེན་འཐབ་ནི་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་མི་ངོམ་རེ་ལུ་དངུལ་ཀྲམ་15000་དང་ཨང་གཉིས་པ་ཐོན་མི་ལུ་མི་ངོམ་རེ་ལུ་དངུལ་ཀྲམ་13000་། དེ་ལས་གཞན་མི་ངོ་རྐྱང་གི་དྲག་ཤོས་ཐོན་མི་མི་ངོམ་ཚུ་ལུ་ཡང་གསོལ་རས་འབོར་ཆེ་ཏོག་ཏོ་སྦེ་ར་ཡོད་ཟེར་མས། ཁ་གསལ་གྱི་དོན་ལུ་77655511་དང་17682423་གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025་ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19་དང་20་གི་དྲོ་པ་ཆུ་ཚོད་11་ལས་ཕྱི་རུ་ཆུ་ཚོད་9་ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་སྒྲོན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཐིམ་ཕུག་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ལོ་ལྟར་སྟོན་དཔྱིད་ཀྱི་སྐུ་རིམ་འབྱུང་བའི་བཅུད་བསྡུས་ཏེ་ད་རེས་ལས་གནང་ནི་འགོ་བཙུགས་ནུག། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་ར་གི་དོན་ལས་ཁ་ཚིག་གན་ཡིག་འདི་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་སྦེ་ལག་ལེན་འཐབ་དགོ་པའི་གྲོས་འདེབས་ཕུལཝ་ཨིན་མས། དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་འདི་ནང་ལུ་སྡེ་ཚན་10གྱིས་དོ་འགྲན་འབད་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ལོ་ལྟར་སྟོན་དཔྱིད་ཀྱི་སྐུ་རིམ་འབྱུང་བའི་བཅུད་བསྡུས་ཏེ་ད་རེས་ལས་གནང་ནི་འགོ་བཙུགས་ནུག། ཏེ་ཉིན་གྲངས་དགུའི་གི་སྐུ་རིམ་འདི་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱི་དབུ་བཞུགས་ཐོག་ལས་རྩིས་གཞུང་མཐོ་རིམ་སློབ་གྲྭ་གི་དགེ་སློབ་ཞལ་གྲངས་200ལྷགཔ་ཅིག་གིས་གནང་བའི་བསྒང་ར་ཡོདཔ་ཨིན་མས། སྐུ་རིམ་འདི་ཡང་རྒྱལ་ཁབ་ཀྱི་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འགྲོ་བ་སེམས་ཅན་ག་རའི་དོན་ལུ་གནངམ་ཨིན་མས། སྐུ་རིམ་གནང་ས་ལུ་དད་ཅན་གྱི་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ད་གནང་སྟེ་གི་སྦེ་ད་ལྟོ་ལོ་ངོ་འབད་བ་ཅིན་ལོ་ངོ་ད་21ལྷགཔ་ཅིག་ཏེ་འགྱོཝ་ཨིན་ཟེར་ཞུ་ནི་ལགས། ད་དེ་སྦེ་གནང་དགོ་མི་འདི་སྤྱིར་བཏང་གི་ང་བཅས་ར་རྒྱལ་ཁབ་ཀྱི་ཞི་བདེ་དང་ད་ལྷག་པར་དུ་ང་བཅས་ར་རྒྱལ་བློན་འབངས་གསུམ་ག་ར་བདེ་སྐྱིད་གནས་ཐབས་ཀྱི་ཐབས་ལུ་སྦེ་ད་ང་བཅས་ར་སྐུ་རིམ་འདི་ལོ་ལྟར་བཞིན་དུ་གནང་དགོ་མི་འདི་ཏེ་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། རྩིས་གཞུང་དང་འཁྲིལཝ་ད་སངས་རྒྱས་སྐུ་མྱ་ངན་ལས་འདས་ཏེ་མི་ལོ་41ལངམ་ད་རྒྱ་ནག་རི་བོ་རྩེ་ལྔ་ལུ་རྗེ་བཙུན་འཇམ་དཔལ་དབྱངས་སྦེ་སྐུ་སྐྱེ་བཞེས་ནུག། དེ་གི་ཤུལ་ལས་རྒྱ་ནག་ཀོང་ཙེ་གིས་མི་དབང་རྒྱལཔོ་གི་འབྱུང་བཞིའི་གནོད་པ་ཚུ་བཟློག་ཐབས་ལུ་སྐུ་རིམ་ཅིག་བསྒྲུབས་ཡོདཔ་ད་སྐུ་རིམ་དེ་གི་མིང་འདི་རྒྱ་ནག་སྤྱི་མདོས་ཟེར་བཏགས་ཡོདཔ་ཨིན་མས། ཏེ་སྐུ་རིམ་འདི་ནང་གྲལ་ཁར་གཏོགས་པ་ཅིན་རང་སོའི་ལོ་གཅིག་གི་མི་མཐུན་པའི་རྐྱེན་ཚུ་བཟློག་ཚུགས་ཟེར་བའི་ཡིད་ཆེས་བསྐྱེདཔ་མ་ཚད་རང་གི་ཁྱིམ་ནང་རིམ་གྲོ་ཚུ་ཡང་ལོགས་སུ་སྦེ་མ་འབད་རུང་བཏུབ་ཟེར་བཤདཔ་ཨིན་མས། སྐུ་རིམ་འདི་ཤུལ་མའི་གཟའ་ཉིམ་གི་ཚེ་ལྷ་མོའི་སྟོང་ཚོགས་དང་བཅསཔ་སྦེ་འདྲེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མེན་མར་ལུ་ས་ཡོམ་རྐྱབ་པའི་གི་ཤུལ་ལུ་འབྲུག་གི་ཧོངས་ལས་གྲོགས་རམ་འབད་བར་བཏང་ཡོད་མི་གི་གསོ་བའི་སྡེ་ཚན་འདི་ལུ་གདོང་བསུ་མ་བཏུབ་བཏུབ་སྦེ་གནང་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་སྟེ་སྦེ་འབྲུག་གི་ཧོངས་ལས་གསོ་བའི་གྲོགས་རམ་གྱི་སྡེ་ཚན་ཤོག་ཐེངས་གཉིས་མེན་མར་ལུ་ཆ་རོགས་འབད་བར་བཏང་སྟེ་སྨན་བཅོས་ཀྱི་གྲོགས་རམ་འདི་ཚུ་འབད་ཡོདཔ་ཨིན་པས། སྡེ་ཚན་འདི་གིས་མེན་མར་ལུ་ཧེ་མའི་ཟླཝ་གི་སྤྱི་ཚེས་28ལུ་ས་ཡོམ་རྐྱབ་སྟེ་གནོད་སྐྱོན་བྱུང་ཡོད་མི་ཚུ་ལུ་སྨན་བཅོས་ཀྱི་ཆ་རོགས་འབད་ནུག། ཏེ་ཁོང་གིས་ས་གནས་པིན་མ་ན་ཟེར་ས་ལུ་སྨན་ཁང་ཅིག་རྐྱབ་སྟེ་སྤྱི་ཟླ་འདི་གི་སྤྱི་ཚེས་1ལས་17ཚུན་མེན་མར་གཞུང་དང་ལཱ་གཅིག་ཁར་འབད་དེ་རྒྱབ་སྐྱོར་ཚུ་འབད་ནུག། སྨན་ཁང་འདི་ནང་ཉལ་ཁྲི་66བཙུགས་ཏེ་གློག་པར་བཏབ་ནི་དང་ཨལ་ཊ་སའུནཌ་གི་མཐུན་རྐྱེན་དེ་ལས་བརྟག་དཔྱད་ཁང་དང་སྨན་སྦྱིན་ས་གཤག་བཅོས་ཁང་ཚུ་བཙུགས་ཏེ་གསོ་བའི་ཞབས་ཏོག་ཚུ་བྱིན་ཡོདཔ་ཨིན་མས། འབྲུག་གི་གསོ་བའི་སྡེ་ཚན་འདི་ནང་དྲུང་འཚོ་11་དང་སྨན་གཡོགཔ་12་དེ་ལས་གསོ་བའི་ལཱ་འབད་མི་19་དང་བདེ་སྲུངཔ་དང་རྒྱལ་སྲུངཔ་བསྡོམས་27་དེ་བཟུམ་སྦེ་བསྟན་སྲུང་དམག་སྡེ་དང་གཞན་མི་ལས་སྡེ་ཚུ་ལས་མི་18་ཡོདཔ་ཨིན་མས། ཏེ་དེ་བཟུམ་མའི་རྒྱལ་སྤྱིའི་གནས་ཚད་ཁར་གྲོགས་རམ་གྱི་སྡེ་ཚན་ནང་རྒྱལ་སྲུངཔ་བཏང་མི་འདི་ད་རེས་འགོ་དང་པ་ཨིནམ་ད་དེ་ཡང་སྤྱི་ལོ་2024་གི་རྒྱལ་སྲུང་སྦྱོང་བརྡར་ལས་རིམ་ལས་མཐར་འཁྱོལ་མི་རྒྱལ་སྲུངཔ་བདུན་ཡོདཔ་ཨིན་མས། སྡེ་ཚན་འདི་གི་གསོ་བའི་འགོ་ཁྲིདཔ་རྩ་ཁམས་རིག་པའི་མཁས་མཆོག་དྲུང་འཚོ་བཀྲ་ཤིས་བསྟན་འཛིན་གྱིས་སླབ་མི་ནང་ཧེ་མ་བལ་པོ་ལུ་ཡང་དེ་བཟུམ་མའི་རྒྱབ་སྐྱོར་འབད་བར་སོང་ཡོདཔ་ལས་དེ་གི་ཉམས་མྱོང་གིས་ད་རེས་ཕན་ཐོགས་ཅི་ཟེར་ཨིན་མས། མཡན་མར་ལུ་འགྱོ་མི་གི་སྡེ་ཚན་དང་པ་ལོག་ལྷོད་དེ་སྦེ་ང་བཅས་ར་གི་སེམས་ཁ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་ཚུ་འགྲུབ་འབདཝ་ད་ང་བཅས་གནམ་མེད་ས་མེད་ངལ་རངས་སྦེ་ད་རེས་ནཱ་ལྷོདཔ་ད་ལུ་གནམ་མེད་ས་མེད་སེམས་དགའ་སྦེ་ཡོད། ཏེ་དེ་ནང་ཉིད་ལས་ང་བཅས་ཀྱི་སྡེ་ཚན་ནང་ལུ་ཧེ་མ་ནེ་པཱལ་2015་ལུ་ཡང་ང་བཅས་ར་གི་ཕྱག་ཞུ་མི་ང་བཅས་མི་ངོམ་དྲུག་བདུན་དེ་ཅིག་འདི་ཚུ་འདི་ནང་ལུ་ལས་རིམ་ནང་ལུ་བཅའ་མར་གཏོགས་འབདཝ་ད་ང་བཅས་ལོག་ཐབས་ཀྱི་ཁེ་ཕན་འབྱུང་མི་འདི་ཧེ་མ་གི་ཉམས་མྱོང་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། གསོ་བའི་སྡེ་ཚན་འདི་མཡན་མར་ལུ་ལྷོད་པའི་གནས་ཚུལ་གོ་བའི་ཤུལ་ས་གནས་ཁག་ལས་ནདཔ་སྨན་བཅོས་འབད་མི་ཚུ་གཅིག་ཤུལ་གཉིས་ཤུལ་སྦེ་ཐོན་ཡི་ཟེར་ཨིན་མས། དྲུང་འཚོ་འཇམ་དཔལ་ཆོས་སྒྲོན་གྱིས་སླབ་མི་ནང་གསོ་བའི་ཞབས་ཏོག་ལས་ལྷག་སྟེ་ནདཔ་ཚུ་ལུ་བཟའ་ཚང་བཟུམ་མའི་སྣང་བ་ཤར་ཏེ་ལཱ་འབད་ཡི་ཟེར་བཤད་ཅི། སྡེ་ཚན་འདི་གིས་ཉིནམ་གཅིག་ནང་སྐོར་རྒྱབ་ཚར་གསུམ་སྦེ་བཟོ་སྟེ་ལཱ་འབད་ཡོདཔ་ད་དེ་སྒང་བདེ་སྲུངཔ་དང་རྒྱལ་སྲུངཔ་ཚུ་གིས་ཕྱག་དང་རྐྱབ་སྟེ་གཙང་སྦྲ་གི་ལཱ་ལས་ལྷག་སྟེ་ཉེན་སྲུང་དང་ནདཔ་སྐྱེལ་འདྲེན་འབད་ནི་ལུ་ཆ་རོགས་འབད་ནུག། ཏེ་རྒྱལ་སྲུངཔ་མང་ཤོས་ཅིག་ར་ད་རེས་ཕྱི་རྒྱལ་ལུ་ལཱ་འབད་མི་འདི་འགོ་དང་པ་ཨིནམ་ད་ཁོང་ཆ་ཁྱབ་ཀྱི་གྲས་ལས་གཞོན་ཤོས་ཅིག་ཨིན་མི་དམ་ཆོས་ལྷུན་གྲུབ་ཀྱིས་སླབ་མི་ནང་སྡེ་ཚན་འདི་ནང་རྒན་ཤོས་ཚུ་གིས་ལམ་སྟོན་འབད་དེ་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། ང་བཅས་ཀྱི་ཧོངས་ལས་ད་ནཱ་ཆུང་ཤོས་ཕྱག་ནི་འཐུ་ནི་ཅིག་ལས་ར་འགོ་བཙུགས་ཏེ་གིས་སྦེ་ང་བཅས་ཀྱི་སེམས་ཁ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་ལྟར་ཨིན་ཟེར་སེམས་ཁར་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ཕྱག་ཕྱིད་དེ་སྦེ་ཞུ་ཡི་ཟེར་ཞུ་ནི་ལགས། མཡན་མར་གྱི་སྡེ་ཚན་གུ་བྱེམ་མ་བཀལ་བར་བཞག་ནིའི་དོན་ལུ་སྡེ་ཚན་འདི་གིས་འབྲུག་ལས་འགྱོ་བའི་སྐབས་གསོ་བའི་ཅ་ཆས་དང་གཱ་དེ་ལས་བཟའ་འཐུང་ཚུ་འབག་སོང་ནུག། ཏེ་མཡན་མར་ལས་ནང་འཁོད་ཀྱི་མཐུན་རྐྱེན་ཚུ་དང་གཅིག་ཁར་མཡན་མར་གཞུང་དང་དབང་འཛིན་ཚུ་གིས་ཆུ་དང་གློག་མེ་དེ་ལས་ཕྱག་དང་རྐྱབ་ནི་ནང་རྒྱབ་སྐྱོར་འབད་ནུག། ཏེ་མར་ལྷོད་ཚར་ཞིནམ་ད་ལས་ཏེ་གནས་སྟངས་འདི་ཨ་ཙི་འཚུབ་དྲགས་ཅིག་སྦེ་ར་འདུག་ལགས། དང་པ་ར་རྒྱལ་ཁབ་ནང་ལུ་སྲིད་ཀྱི་སྟབས་བདེཝ་མ་བདེཝ་ཡོད་པའི་གུ་ལུ་ཏེ་རྐྱེན་ངན་ས་ཡོམ་གྱི་རྐྱེན་ངན་བྱུངམ་ད་ལུ་ཏེ་མི་སེར་འདི་ཚུ་ཡང་ཏེ་སྟབས་མ་བདེཝ་སྦོམ་བྱུང་སྟེ་ཡོད་ས་ལུ་ཞབས་ཏོག་འདི་ཏེ་གསོ་བ་གི་ཧོངས་ལས་ཐོན། དེ་གི་ནང་དོན་ཉིད་ལས་ང་བཅས་ཀྱིས་ནདཔ་ཧ་ལམ་3680་དེ་ཅིག་བལྟ་ཡི་ཟེར་ཞུ་ནི་སྦེ། དེ་གི་ནང་དོན་ཉིད་ལས་ཏེ་ཨོ་པ་རེ་ཤཱན་རྐྱབ་མི་ར་ཏེ་75་ལྷགཔ་ཅིག་འོང་ཡི་ཟེར་ཞུ་ནི་སྦེ་ཨིན་ལགས། སྡེ་ཚན་འདི་གིས་མཡན་མར་ལུ་ཁྱད་རིག་ལྡན་པའི་ཞབས་ཏོག་དང་གྲོགས་རམ་འབད་མི་ལུ་མི་ག་ར་སེམས་དགའ་སྟེ་དེ་བཟུམ་མའི་མཉམ་འབྲེལ་དང་རྒྱབ་སྐྱོར་འབད་མི་ལུ་བསྟོད་པ་དང་དགའ་ཚོར་སྦོམ་སྦེ་བསྐྱེད་ཡོདཔ་ཨིན། ཏེ་མི་སྡེ་ཧོངས་ལས་དགའ་ཚོར་བཟུམ་ཅིག་སྦེ་སྐྱ་བཏོག་ས་ལས་ཕར་ཏི་རུ་ཡང་མ་ལེན་པར་བཞག་ཅ་ཆས་ཚུ་གོང་ཕབ་སྟེ་བྱིན་མི་དེ་ལས་གཱ་ནང་བཟའ་འཐུང་ཚུ་ཡང་བསྐྱལ་བཏང་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་འདི་ར་དཀའ་ངལ་བྱུང་སྟེ་ཡོདཔ་ལས་སྡེ་ཚན་འདི་གིས་དེ་སྦེ་རྒྱབ་སྐྱོར་འབད་མི་ཚུ་ལུ་དགའ་ཚོར་བསྐྱེད་དེ་བཞག་ཡོདཔ་མ་གཏོགས་ག་ནི་ཡང་མ་ལེནམ་ཨིན། ཏེ་གསོ་བའི་གྲོགས་རམ་གྱིས་མ་དོ་བར་སྡེ་ཚན་འདི་གིས་གཞི་རྟེན་མཁོ་ཆས་མེདཔ་བཏང་ཡོད་པའི་ས་གནས་ཚུ་ནང་Sky Hydrant Water Filtration System ཟེར་འཐུང་ཆུ་ཧིང་སངས་ས་སྦེ་ཐོབ་པའི་མཐུན་རྐྱེན་གསུམ་བཙུགས་ནུག། ཏེ་མཐུན་རྐྱེན་རེ་རེ་གིས་ཉིནམ་རེ་ནང་འཐུང་ཆུ་ཧིང་སངས་ས་ལི་ཊར་10000་དེ་རེ་སྟེརཝ་ཨིན་མས། མཐུན་རྐྱེན་འདི་ཚུ་ཡང་གྲྭ་ཚང་གསུམ་ལུ་རྩིས་སྤྲོད་ཡོདཔ་ད་དེ་ཁར་གློ་བུར་གྱི་གསོ་བའི་ཅ་ཆས་ཚུ་བྱིན་ཡོདཔ་མ་ཚད་གསོ་བའི་བརྟག་དཔྱད་ཚུ་ཡང་འབད་བྱིན་ནུག། ཏེ་འབྲུག་གི་གསོ་བའི་སྡེ་ཚན་ཚུ་ལཱ་འབད་ས་ལུ་རྒྱལ་སྤྱི་གི་གསོ་བའི་སྡེ་ཚན་དང་ས་གནས་ཀྱི་དབང་འཛིན་ཡང་ལེ་ཤ་ཅིག་ར་འོང་ཡོདཔ་ད་ཁོང་ཆ་ཁྱབ་ཀྱིས་འབྲུག་པའི་སྡེ་ཚན་གྱི་ཁྱད་རིག་དང་གྲ་སྒྲིག་འབད་ཐངས་ལུ་ངལ་རངས་ཏེ་བསྟོད་པ་རྐྱབ་ནུག། མཡན་མར་གྱི་འགོ་དཔོན་གོངམ་ཅིག་གིས་ཁོང་གི་སྡེ་ཚན་འདི་ལུ་ཤུལ་ལས་ལཱ་འབད་ཐངས་ཚུ་འབྲུག་པའི་སྡེ་ཚན་ལས་དཔེ་བལྟ་དགོཔ་སྦེ་སླབ་ཡོདཔ་ཨིན་མས། གྲོགས་རམ་གྱི་ལཱ་འདི་ལས་བརྟེན་འབྲུག་པའི་སྡེ་ཚན་ལུ་ཉམས་མྱོང་དང་ཡོན་ཏན་ཚུ་ཐོབ་ཡོདཔ་ལས་ཤུལ་ལས་རྒྱལ་ཁབ་ནང་རྐྱེན་ངན་ལུ་གདོང་ལེན་འབད་ནིའི་ལྕོགས་གྲུབ་ཡང་ཧེང་སྐལ་སྒྲིང་སྒྲི་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་ར་གི་དོན་ལས་ཁ་ཚིག་གན་ཡིག་འདི་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་སྦེ་ལག་ལེན་འཐབ་དགོ་པའི་དྲན་འདུན་ཕུལཝ་ཨིན་མས། ཏེ་དེ་ཞབས་ཏོག་ལེན་མི་འདི་ཚུ་དང་དེ་གི་ནང་ལས་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ནང་སློབ་ཕྲུག་ཡོད་མི་གི་ཕམ་འདི་ཚུ་གི་དབང་ཆ་ཉེན་སྲུང་འབད་ནི་གི་དོན་ལུ་ཨིན་པས། ཏེ་དབང་འཛིན་དང་འཁྲིལཝ་ད་ལུ་སྤེལ་ཁང་དེ་ཚུ་གི་བར་ན་ལུ་འཐུས་ལོག་སྤྲོད་ནི་དང་ཆ་མེད་བཏང་ནི་གི་སྲིད་བྱུས་དེ་ཚུ་གི་ཐད་ཁར་ལུ་ཁ་ཚིག་དེ་ཚུ་ཕྱོགས་མཚུངས་མེདཔ་མ་ཚད་སྒེར་གྱི་ཤེས་ཡོན་སྤེལ་ཁང་དེ་ཚུ་ནང་ལུ་ཞབས་ཏོག་ལེན་མི་དེ་ཚུ་གི་དབང་ཆ་ཉེན་སྲུང་འབད་ནི་གི་དོན་ལས་དོན་ཚན་ཡང་ལངམ་སྦེ་མིན་འདུག་ཟེར་ཨིན་པས། ཐིམ་ཕུག་ལུ་སྒེར་གྱི་ཤེས་ཡོན་སྤེལ་ཁང་62ཡོད་མི་གི་གྲས་ལས་དོ་འགྲན་དང་ཉོ་ཆའི་དབང་འཛིན་གྱི་དབྱེ་ཞིབ་ཀྱི་དོན་ལུ་སྤེལ་ཁང་10གདམ་ཁ་རྐྱབ་ནུག། ཏེ་དབྱེ་ཞིབ་ཀྱི་སྙན་ཞུ་དེ་ནང་སྒེར་གྱི་ཤེས་ཡོན་སྤེལ་ཁང་70%ལུ་འཐུས་ལོག་སྤྲོད་ནིའི་སྲིད་བྱུས་དང་ཕྱིར་འཐེན་འབད་ནི་གི་གནས་ཚུལ་དེ་ལས་འཐུས་བཏབ་ནིའི་རིམ་ལུགས་ཚུ་གསལ་ཏོག་ཏོ་སྦེ་འདུག་ཟེར་ཨིན་མས། དེ་ལས་སྤེལ་ཁང་གཞན་མི་ཚུ་ལུ་དེ་ཚུ་ཁ་གསལ་སྦེ་མིན་འདུག་ཟེར་བཀོད་ནུག། དེ་གུ་60ཙམ་ཅིག་སློབ་སྦྱོང་གི་འཐུས་ཚུ་ཧྲིལ་བུམ་སྦེ་གསལ་སྟོན་འབད་དོ་ཡོདཔ་ད་40གིས་སྒྲིག་གོ་དང་སློབ་དེབ་དེ་ལས་ཡན་ལག་ཆོས་ཚན་དང་ལས་རིམ་གཞན་ཚུའི་འགྲོ་སོང་ཐེབས་གནང་ནི་གི་བརྡ་དོན་ཚུ་མ་བཏོན་པར་བཞག་ཞིནམ་ལས་བཟའ་ཚང་ཚུ་གུ་དངུལ་འབྲེལ་གྱི་བྱེམ་ཕོགཔ་མས་ཟེར་ཨིན་མས། ད་རུང་ཞིབ་འཇུག་དེ་ནང་འཐུས་བཏབ་ནིའི་ཐད་ལུ་ཡང་ལམ་ལུགས་སོ་སོ་སྦེ་འོངམ་མས་ཟེར་ཨིན་མས། དེ་ཡང་སྤེལ་ཁང་ལ་ལུ་ཅིག་གིས་རིན་སྤྲོད་ཀྱི་ལམ་ལུགས་ལག་ལེན་འཐབ་དོ་ཡོད་རུང་གཞན་མི་ཚུ་གིས་སྟབས་གཅིག་ཁར་སྤྲོད་དགོཔ་སྦེ་བཟོཝ་མ་ཚད་ཕྱིས་སོང་པ་ཅིན་དེ་གི་ཉེས་བྱ་ཚུ་ཡང་དམ་དམ་སྦེ་བཀལཝ་ལས་གནད་དོན་ལ་ལུ་ཅིག་ནང་སློབ་ཕྲུག་ཚུ་གུ་དངུལ་འབྲེལ་གྱི་བྱེམ་ཐེབས་ཕོག་སྟེ་འདུག་ཟེར་ཨིན་མས། ཏེ་སྤེལ་ཁང་30ཙམ་ཅིག་གིས་སློབ་ཕྲུག་ཚུ་ཞག་སྡོད་བྱིན་ནི་མི་གི་ནང་འཁོད་ཉེས་བྱ་གནམ་མེད་ས་མེད་མ་ཕོགཔ་སྦེ་ཕྱིར་འཐེན་འབད་བཅུག་དོ་ཡོདཔ་ད་80གིས་ཕྱིར་འཐེན་འབད་མི་བཅུག་དོ་ཡོདཔ་མ་ཚད་འབད་རུང་ར་གནས་ཚུལ་དམ་དྲག་ཚུ་ལག་ལེན་འཐབ་དོ་ཡོདཔ་སྦེ་མཐོང་ནུག། ད་རུང་སྤེལ་ཁང་མང་ཤོས་ཅིག་གིས་སློབ་ཕྲུག་དང་ཕམ་ཚུ་ལུ་ལམ་ལུགས་བསྒྱུར་བཅོས་འབད་བའི་སྐོར་ལས་བརྡ་མི་སླབ་པས་ཟེར་ཨིན་མས། དེ་ཡང་སྤེལ་ཁང་40ཙམ་ཅིག་གིས་དེ་བཟུམ་མའི་བརྡ་ཚུ་སླབ་དོ་ཡོདཔ་སྦེ་ཨིན་མས། དེ་ལས་ཐོ་བཀོད་ཀྱི་འཐུས་ཡང་ཁྱད་པར་སྦོམ་སྦེ་འདུག་ཟེར་ཨིནམ་ད་དེ་ཡང་སྤེལ་ཁང་ལ་ལུ་གིས་ལོག་སྟེ་མ་ཐོབ་པའི་ཐོ་བཀོད་ཀྱི་འཐུས་དངུལ་ཀྲམ་10000དེ་རེ་ལེན་དོ་ཡོདཔ་ད་ལ་ལུ་གིས་དངུལ་ཀྲམ་2000སྦེ་བཞག་སྟེ་འདུག་ཟེར་ཨིན་མས། དེ་གུ་ཤེས་ཡོན་སྤེལ་ཁང་ཕུད་རྡོག་གཅིག་ནང་ཡང་སློབ་ཕྲུག་དང་ཕམ་ཚུ་གི་བརྡ་དོན་ཚུ་ཉེན་སྲུང་འབད་ནིའི་སྲིད་བྱུས་ཚུ་མེདཔ་ཨིན་མས། དབང་འཛིན་གྱིས་བཀོད་མི་ནང་ཁྱད་པར་དེ་ཚུ་བསུབ་སྟེ་འབད་བ་ཅིན་སྒེར་གྱི་ཤེས་ཡོན་སྤེལ་ཁང་ཚུ་གིས་ཤེས་ཡོན་སྦྱང་མི་ཚུ་ལུ་འདྲ་མཉམ་དང་དྭངས་གསལ་དེ་ལས་འགན་འཁྲི་ཡོད་པའི་གནས་སྟངས་དང་ཞབས་ཏོག་ཚུ་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལམ་སེལ་ནི་དང་ཆུ་རུད་ལས་ས་གཞི་དེ་ཚུ་ཉེན་སྲུང་འབད་ནི་དེ་བཟུམ་སྦེ་འབྱུང་བ་བཞིའི་རྐྱེན་ངན་དེ་ཚུ་གི་གནོད་པ་མ་ཕོགཔ་སྦེ་ཚུགས་ནི་གི་དོན་ལུ་འཕྲུལ་རིག་གི་ས་ཁྲ་གསརཔ་ཅིག་བཟོ་ཡོདཔ་ཨིན་པས། ཏེ་འབྲུག་ལུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་དེ་བཟུམ་མའི་གི་འཕྲུལ་རིག་གི་ས་ཁྲ་གཉིས་རྒྱལ་ཡོངས་ས་ཆ་ལྷན་ཚོགས་ལུ་རྩིས་སྤྲོད་ནུག། ས་ཁྲ་འདི་ཡང་Project for the Development of Digital Topographic Map in Bhutan ཟེར་བའི་ལས་འགུལ་དང་འབྲེལ་བཟོ་ཡོདཔ་ཨིན་མས། ཏེ་ས་ཁྲ་གཅིག་ནང་ཐིམ་ཕུག་དང་སྤ་རོ་ཕུན་ཚོགས་གླིང་དང་བུམ་ཐང་དེ་ལས་མོང་སྒར་གྱི་ཁྲོམ་ཚུ་བརྩིས་ཏེ་ཁྲོམ་གྱི་ས་གོ་དགུ་ཚུད་དེ་འདུག། དེ་ལས་ས་ཁྲ་གཅིག་ནང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་ཀྱི་ས་གནས་ཚུ་ཚུད་དེ་འདུག། ད་རེས་རྒྱལ་ཁབ་ཀྱི་ས་ཁྲ་ཅིག་ཡོདཔ་ཨིན་རུང་དེ་ནང་གནས་སྡུད་དང་བརྡ་དོན་ཧིང་སངས་ས་ཅིག་མེདཔ་ཨིན་མས། ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་ལས་འགོ་དཔོན་ཚུ་དང་འཁྲིལཝ་ད་ས་ཁྲ་འདི་གིས་འཕྲུལ་རིག་ལས་བརྟེན་ས་ཆའི་འཆར་གཞི་དང་སོ་ནམ་དེ་ལས་རྐྱེན་ངན་གྱི་གནོད་པ་མ་ཕོགཔ་འབད་ནི་ཚུ་ལུ་ཕན་ཐོགས་འོང་ཟེར་བཤད་ཅི། The topographic map. ས་ཁྲ་འདི་གིས་ས་གོ་ལེ་ཤ་ནང་ར་ཕན་ཐོགས། དེ་ཡང་ས་ཁྲ་གི་གནས་སྡུད་འདི་གིས་མཐའ་འཁོར་དང་ནགས་ཚལ་དེ་ལས་རྐྱེན་ངན་འཛིན་སྐྱོང་གི་ལྟ་རྟོག་དང་གཅིག་ཁར་ཡུན་བརྟན་གྱི་ཁྲོམ་ཚོགས་འཆར་གཞི་དང་གོང་འཕེལ་ལུ་ཕན་ཐོགས། The environment, forest and so on. རྒྱལ་ཡོངས་ས་ཆ་ལྷན་ཚོགས་ལས་འགོ་དཔོན་ཚུ་དང་འཁྲིལཝ་ད་ས་ཁྲ་འདི་གཞུང་དང་སྒེར་གྱི་ལས་སྡེ་ག་ར་ལུ་ཐོབ་སྦེ་བཟོ་འོང་ཟེར་ཨིན་མས། ཧེ་མ་འབད་བ་ཅིན་ཏེ་ང་བཅས་པྲོ་ཇེཀཊ་ག་ཅི་ར་འབད་རུང་ཏེ་ལམ་ཅིག་བཟོ་དགོ་རུང་ཏེ་ཧེ་མ་ར་ཊོ་པོ་སར་ཝེ་ཟེར་ཊོ་པོ་གྲ་ཕིག་སར་ཝེ་ཟེར་རྐྱབ་དགོ་པས། ཊོ་པོ་གྲ་ཕིག་སར་ཝེ་རྐྱབ་ཞིནམ་ད་དེ་ལས་ཊོ་པོ་གྲ་ཕིག་མེཔ་བཟོ་དགོ་པས། ཏེ་དེ་ལས་ཙམ་ཅིག་ཏེ་ཤུལ་ལས་ཏེ་རོཌ་ཀྱི་ནེཊ་ཝརཀ་དང་ཏེ་ངོ་མ་པྲོ་ཇེཀཊ་ག་ཅི་གི་དོན་ལས་ཨིན་ན་ཨ་ནི་གི་དོན་ལས་ཕར་ལཱ་འབད་འོང་། སོ་ཧེ་མ་ར་ད་མ་དངུལ་དུས་ཚོད་མངམ་ར་ཏེ་ཕར་ཊོ་པོ་གྲ་ཕིག་སར་ཝེ་ཟེར་ཨ་ནི་འབདཝ་ད་ར་འགྱོ་ཡི་ཟེར་ཞུ་ནི། ང་བཅས་ཀྱི་ཊོ་པོ་གྲ་ཕིག་མེཔ་ཟེར་ཧོལ་བྷུ་ཊཱན་གྱི་ཡོད་ཞིནམ་ད་ད་ལོགས་སུ་སྦེ་ང་བཅས་ཊོ་པོ་གྲ་ཕིག་སར་ཝེ་རྐྱབ་མ་དགོ་པས། ད་རེས་འབྲུག་གི་ས་ཆ་77%དེ་ཅིག་ས་ཁྲ་འདི་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2012ལུ་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་ཚལ་མ་གི་སྤུ་དེ་ལྷོད་མི་དང་སྟབས་མ་བདེ་ཁག་ཁ་སྦེ་ལྷོད་མི་གི་ས་ཆ་དེ་ཚུ་མ་བརྗེ་བར་ཊི་པི་པི་ལོཊ་ཟེར་མི་གི་དབྱེ་ཁག་ནང་བཙུགས་ཡོདཔ་ཨིན་པས། ཏེ་དེ་འབདཝ་ལས་ལོ་10ལྷགཔ་ཅིག་གི་རིང་ལུ་སའི་ཕྱོགས་དང་ལེ་ཤ་ཅིག་ར་ས་ཆ་དེ་ཚུ་གཡོག་བཀོལ་མ་ཚུགས་པར་ལུས་སོ་ནུག། ཏེ་ཁ་ཙ་ཁ་ཉིནམ་བསམ་རྩེ་གི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་མི་སྡེ་འགོ་ཁྲིདཔ་དེ་ཚུ་གིས་གནད་དོན་དེ་གི་སྐོར་ལས་ཞུ་བ་ཕུལ་ཏེ་སྦེ་ཐབས་ལམ་དེ་ཚུ་ག་དེ་མགྱོགས་མགྱོགས་སྟོན་དགོ་པའི་ཞུ་བ་ཕུལ་ཡོདཔ་ཨིན་པས། བསམ་རྩེ་གི་རྒེད་འོག་མང་ཤོས་ཅིག་ནང་མི་སེར་ཚུ་ཊི་པི་པི་ལོཊ་གི་དབྱེ་ཁག་ནང་ཚུད་དེ་ཡོད་མི་ས་ཆ་དེ་ཚུ་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། ཏེ་རྡོ་རོ་ཁ་རྒེད་འོག་ནང་ར་ཁྱིམ་གུང་པ་60དེ་ཅིག་ལུ་ཐོ་ཕོག་སྟེ་ཡོདཔ་ཨིན་མས། མི་སེར་དེ་ཚུ་དང་ལཱ་འབད་ས་ཟེར་གྱི་ས་ཡོད་རུང་མེད་རུང་ ད་ཨ་ནི་ཊི་པི་ལེནཌ་རྔ་ཁྲམ་ནང་ཡོད་མི་འདི་ཨིན་མས་ས། ད་ཨ་ནི་ནང་ལུ་ད་རྔ་ཁྲམ་འབད་སྒང་ལས་ཁོང་གིས་ལཱ་ཡང་འདི་ནང་ལུ་འབད་ད་མ་ཆོགཔ་སྦེ། ད་འདི་ནང་ལུ་ཁྱིམ་ཡང་རྐྱབ་ནི་གི་ས་ཅིག་མེད། ལཱ་འབད་ས་ཟེར་ས་ཡང་མེད་པར་ཏེ་གནམ་མེད་ས་མེད་དཀའཝ་སྤྱད་དེ་ཡོད་ཟེར། འདི་ལུ་རྫོང་ཁག་ས་ཁྲ་ཡིག་ཚང་ནང་ལས་འགོ་དཔོན་ཚུ་གིས་ཊི་པི་པི་ལོཊ་ཟེར་མི་དབྱེ་ཁག་དང་འབྲེལ་བའི་སྟབས་མ་བདེཝ་འདི་བསམ་རྩེ་ལུ་རྐྱངམ་ཅིག་མེན་པར་རྒྱལ་ཁབ་ནང་འཁོད་ལུ་ར་ཐོན་ཏེ་ཡོད་ཟེར་ཨིན་མས། ཁོང་གིས་རྒྱལ་ཁབ་ནང་འཁོད་ལུ་དེ་བཟུམ་མའི་སྟབས་མ་བདེཝ་སྟོང་ཕྲག་ལྷགཔ་ཅིག་ཡོད་ཟེར་བཤད་ཅི། འབད་བ་ཅིན་ཏེ་རྫོང་ཁག་20་ག་ར་ནང་འབད་དགོ་པས། ཏེ་ཨ་ནི་འབདཝ་ད་ལུ་འདི་ང་བཅས་རྫོང་ཁག་ས་ཁྲམ་སྡེ་ཚན་རྐྱངམ་ཅིག་གིས་འབད་ནི་གི་ཕྱག་ལཱ་ཡང་མེན་པས་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱིས་ཐད་ཀར་དུ་ཞུ་དགོ། མ་དངུལ་དང་ཏེ་མི་རློབས་མ་ལང་མི་དཀའ་ངལ་ར་ཨིན་ཟེར་ཞུ་ནི་ལགས། འགོ་དཔོན་ཚུ་གིས་གནད་དོན་ལ་ལུ་ཅིག་ས་ཡི་ཇོ་བདག་ཚུ་གིས་ཁོང་རའི་ས་ཆ་གི་སྐོར་ལས་མ་ཤེས་མི་དང་ཡང་ཅིན་སྣང་མེད་སྦེ་བཞགཔ་ལས་ས་ཆ་འདི་ཚུ་ཊི་པི་པི་ལོཊ་གི་དབྱེ་ཁག་ནང་ཚུད་སོངམ་འོང་ཟེར་ཨིན་མས། ཨིན་རུང་ཁོང་གིས་འབད་བ་ཅིན་རྒྱལ་ཡོངས་ས་ཆ་ལྷན་ཚོགས་ལས་བཀོད་རྒྱ་ལྷོད་མི་དང་འཁྲིལ་ཡིག་ཚང་གི་ཧོངས་ལས་ས་ཡི་ཇོ་བདག་ཚུ་གིས་ཊི་པི་པི་ལོཊ་ནང་ཚུད་མི་ས་ཆ་ཚུ་བཙོང་ནི་དང་ཡང་ཅིན་དེ་ཁར་བཟོ་སྐྲུན་ཚུ་འབད་ནི་ཨིན་པ་ཅིན་ས་ཆ་ཚུ་བརྗེ་བྱིན་དོ་ཟེར་ཨིན་མས། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་བློན་ཆེན་ཡིག་ཚང་དང་རྫོང་ཁག་འདི་ནང་ལས་སྤྱི་ཚོགས་ཀྱི་འཐུས་མི་ཚུ་བརྩིས་ཏེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་གནད་དོན་འདི་ག་དེ་མགྱོགས་མགྱོགས་སེལ་གནང་དགོ་པའི་ཞུ་བ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཏེ་སྤྱི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་ཟླཝ་དྲུག་གི་རིང་ལུ་འགོ་འདྲེན་འཐབ་མི་ཨིན་མི་གི་འགྲན་བསྡུར་འདི་ནང་ལུ་སྡེ་ཚན་10གིས་སྦེ་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་དང་པ་འདི་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་དང་བསམ་རྩེ་ཨེཕ་སི་གཉིས་ཀྱི་བར་ན་ལུ་རྩེད་ནི་ཨིན་མས། འབྲུག་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་སྡེ་ཚན་10འོང་ནི་ཨིནམ་ད་དེ་ཚུ་ཡང་ན་ཧིང་གི་འགྲན་བསྡུར་ནང་གྲལ་ཁར་གཏོགས་མི་སྡེ་ཚན་བརྒྱད་དང་ཁ་ཙ་ཁ་ཉིནམ་མཇུག་བསྡུ་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལས་མཐར་འཁྱོལ་མི་སྡེ་ཚན་གཉིས་ཨིན་མས། ཏེ་རྐང་རྩེད་སྡེ་ཚན་ཨར་ཊི་སི་ཨེཕ་སི་དང་བི་ཨེཕ་ཨེཕ་ཨེ་ཀེ་ཌེ་མི་དེ་ལས་ཨུ་རྒྱན་ཨེ་ཀེ་ཌེ་མི་དང་བསྟན་སྲུང་ཨེཕ་སི་ཟེར་མི་ཚུ་ནང་ཕྱི་རྒྱལ་གྱི་རྐང་རྩེདཔ་ཕུད་རྡོག་གཅིག་ཡང་མེདཔ་ཨིནམ་ད་ཁོང་ཆ་ཁྱབ་ཀྱིས་སླབ་མིའི་ནང་དེ་ཡང་འབྲུག་པའི་རྐང་རྩེདཔ་གཞོན་ཆུང་ཚུ་ལུ་གོ་སྐབས་མང་སུ་སྦེ་བྱིན་ཐབས་ལུ་ཨིན་ཟེར་བཤད་ཅི། དེ་ལས་སྡེ་ཚན་གཞན་མི་དྲུག་ནང་ཕྱི་རྒྱལ་གྱི་རྐང་རྩེདཔ་ཚུ་བཙུགས་ཏེ་ཡོདཔ་ཨིན་མས། སྤ་རོ་ཨེཕ་སི་གིས་ནའི་ཇེ་རི་ཡ་དང་ཇ་པཱན་དེ་ལས་གྷ་ན་དང་ཀེ་ན་ཌ་སི་ནེ་གཱལ་ཚུ་ལས་ཕྱི་རྒྱལ་གྱི་རྐང་རྩེདཔ་དྲུག་བཙུགས་ཏེ་ཡོདཔ་ད་སྡེ་ཚན་གྱི་སློབ་སྟོན་པ་གོངམ་འདི་ཡང་སི་པེན་ལས་ཨིན་མས། དེ་བཟུམ་སྦེ་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་མི་སཱ་དཱན་སི་ཊི་ཨེཕ་སི་ཟེར་མི་སྡེ་ཚན་ནང་ཕྱི་རྒྱལ་གྱི་རྐང་རྩེདཔ་ལྔ་ལེན་ནུག། དེ་ལས་རྩི་རང་ཨེཕ་སི་གིས་བལ་པོ་ལས་རྐང་རྩེདཔ་གསུམ་བརྩིས་ཏེ་ཕྱིའི་རྐང་རྩེདཔ་དྲུག་བཙུགས་ཡོདཔ་ཨིན་མས། ན་ཧིང་ཨང་གཉིས་པ་ཐོན་མི་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་ནང་ནའི་ཇེ་རི་ཡ་དང་གི་ནི་ཡ་དེ་ལས་སི་ནེ་གཱལ་དང་ཀེ་མ་རུན་ལས་རྐང་རྩེདཔ་ཚུ་བཙུགས་ཏེ་ཡོདཔ་མ་ཚད་སྡེ་ཚན་གྱི་ཁྱད་རིག་མདོག་ཅན་འདི་པོར་ཅུ་གཱལ་ལས་ཨིན་མས། ཏེ་ཐིམ་ཕུག་སི་ཊི་ཨེཕ་སི་གི་སློབ་སྟོན་པ་འདི་ཡུ་ནའི་ཊེཌ་ཀིང་ཌམ་ལས་ལེན་ཡོདཔ་ད་སི་ནེ་གཱལ་ལས་རྐང་རྩེདཔ་གཉིས་དང་པ་ཀི་སི་ཐན་ལས་རྐང་རྩེདཔ་བཞི་འབདཝ་ད་ཕྱིའི་རྐང་རྩེདཔ་དྲུག་བཙུགས་ནུག། དེ་ལས་བསམ་རྩེ་ཨེཕ་སི་གིས་ཨའི་ཝོ་རི་ཀོསཊ་དང་ཇ་པཱན་དེ་ལས་སར་བི་ཡ་དང་ཡུ་གན་ཌ་བལ་པོ་ལས་རྐང་རྩེདཔ་དྲུག་ལེན་ཡོདཔ་ཨིན་མས། ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སྡེ་ཚན་གྱི་འགོ་ཁྲིདཔ་དང་སློབ་སྟོན་པ་ཚུ་གིས་ཁོང་ཆ་ཁྱབ་འགྲན་བསྡུར་གྱི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་དུས་ཅི་གི་རྒྱལ་སྤྱིའི་རྒྱུག་འགྲོ་འགྲན་བསྡུར་ཐེངས་བདུན་པའི་གི་ནང་ལུ་ད་རེས་འབྲུག་པའི་རྩེད་འགྲན་པ་བདུན་གྱིས་དོ་འགྲན་འབད་ཡོདཔ་ད་ཁོང་ཆ་ཁྱབ་ཀྱིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་གཅིག་དེ་ལས་ཟངས་ཀྱི་རྟགས་མ་གཅིག་ཐོབ་ནུག། ཏེ་དེ་བསྟན་འཛིན་རྡོ་རྗེ་གིས་གཟུགས་ཀྱི་ལྗིད་ཚད་ཀེ་ཇི་73འབད་མི་གི་དབྱེ་ཁག་དང་ཀུན་བཟང་བདེ་སྐྱིད་ཀྱིས་ཏེ་ཀེ་ཇི་63འབད་མི་གི་དབྱེ་ཁག་ནང་དོ་འགྲན་མ་བཏུབ་བཏུབ་སྦེ་འབད་དེ་སྦེ་གསེར་གྱི་རྟགས་མ་རེ་རེ་ཐོབ་ནུག། དེ་ལས་འཇིགས་མེད་འོད་ཟེར་གྱིས་དངུལ་གྱི་རྟགས་མ་དང་བསོད་ནམས་འབྲུག་པ་འཕྲིན་ལས་ཀྱིས་ཟངས་ཀྱི་རྟགས་མ་ཐོབ་ནུག། ཏེ་འབྲུག་རྒྱལ་ཁབ་འདི་འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་གསུམ་པ་སྦེ་ངོས་འཛིན་འབད་ནུག། ཏེ་འགྲན་བསྡུར་འདི་ད་རེས་མཇུག་བསྡུ་ཡོདཔ་ད་འདི་ནང་ལུ་རྒྱལ་ཁབ་བདུན་དེ་ཅིག་ལས་རྩེད་འགྲན་པ་180ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། ཐིམ་ཕུག་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ཏེ་ལོ་ལྟར་སྟོན་དཔྱིད་ཀྱི་སྐུ་རིམ་འབྱུང་བའི་སྤྱི་དུས་འདི་ད་རེས་ལས་གནང་ནི་འགོ་བཙུགས་ཡོདཔ་ཨིན་པས། དོ་འགྲན་དང་ཉོ་ཆ་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་ར་གི་དོན་ལས་ཁ་ཚིག་གན་ཡིག་འདི་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་སྦེ་ལག་ལེན་འཐབ་དགོ་པའི་དྲན་འདུན་ཕུལ་ནུག། དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་འདི་ནང་ལུ་སྡེ་ཚན་10གྱིས་དོ་འགྲན་འབད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་གི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཁྱིམ་གསར་པ་འདི་བཟོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་སྐྱེམས་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་གོ་གནས་གསར་བསྐོ་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་བསམ་གྲུབ་ལྗོངས་མཁར་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཁྱིམ་ཚོང་ཉམས་བཅོས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30ཉིནམ་ཆུ་ཚོད་12དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་ཕྱེད་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་བཟོ་རིག་འགོ་དཔོན་དང་གཅིག་ཁར་17851689གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2025ལོའི་ལྟ་བཤལ་དང་མགྲོན་སྐྱོང་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཡོན་སྦྱང་ནི་གི་དོན་ལུ་སློབ་ཕྲུག་བུཚ་25དང་བུམོ་25ཡོངས་བསྡོམས་སློབ་ཕྲུག་50གི་འཛུལ་ཞུགས་ཏེ་སྤྱི་ཟླ་བཞི་པའི་གི་སྤྱི་ཚེས་21ལས་སྤྱི་ཟླ་ལྔ་པའི་གི་སྤྱི་ཚེས་5ཚུན་སྒོ་ཕྱེ་བཞག་འོང་ཟེར་མས། འཛུལ་ཞུགས་ཀྱི་ཁྱད་ཚད་ཚུ་ཡང་སློབ་ཕྲུག་ཚུ་སྤྱི་ལོ་2023དང་2024ལོའི་ནང་ལུ་སློབ་རིམ་12པ་མཐར་འཁྱོལ་བའི་ཁར་ཨིང་སྐད་ནང་ལུ་སྐུགས་ཚད་ཉུང་ཤོས་55ཐོབ་མི་དགོ་ཟེར་ཨིནམ་ད་ཐོ་བཀོད་དེ་ཡོངས་འབྲེལ་གྱི་ཐོག་ལས་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་17ལས་29ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡནམ་སྦེ་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རང་ལུགས་མདའ་གཞུའི་ཐོག་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་2ལས་འགོ་བཙུགས་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རྩེད་འགྲན་དེ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་སྡེ་ཚན་ཚུ་གིས་སྡེ་ཚན་གྱི་མིང་རྩེད་འགྲན་པའི་གི་མི་ཁུངས་ངོ་སྤྲོད་ལག་ཁྱེར་དང་སྦྲགས་འཛུལ་འཐུས་སྡེ་ཚན་རེ་ལས་དངུལ་ཀྲམ་15000རེ་སྤྲོད་དེ་སྤྱི་ཟླ་བཞི་པའི་གི་སྤྱི་ཚེས་19ལས་28ཚུན་ཡིག་ཚང་གི་དུས་ཚོད་ཁར་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་དེ་སྤྱི་ཟླ་བཞི་པའི་གི་སྤྱི་ཚེས་29ཉིན་མ་ཆུ་ཚོད་2:30ལུ་ལྕང་གླིང་མའི་ཐང་གྲོས་འཛོམས་ཁང་ནང་ལུ་སྦེ་སྡེ་ཚན་འགོ་ཁྲིདཔ་གི་ཞལ་འཛོམས་ཀྱི་སྐབས་འགོ་འདྲེན་འཐབ་ནི་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་མི་ངོམ་རེ་ལུ་དངུལ་ཀྲམ་15000དང་ཨང་གཉིས་པ་ཐོན་མི་ལུ་མི་ངོམ་རེ་ལུ་དངུལ་ཀྲམ་13000དེ་ལས་གཞན་མི་ངོ་རྐྱང་གི་དྲག་ཤོས་ཐོན་མི་མི་ངོམ་ཚུ་ལུ་ཡང་གསོལ་རས་འབོར་ཆེ་ཏོག་ཏོ་སྦེ་ར་ཡོད་ཟེར་མས། ཁ་གསལ་གྱི་དོན་ལུ་77655511དང་17682423གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Amidst all those blessings, my main business was to convey the command of my king, of our king, of King Jigme, to King Rama the 10th, to His Majesty to visit Bhutan. Prime Minister agreed to visit Bhutan, and His Majesty the King, I think, will surely visit us. ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་གྲས་ལས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་འདི་ཐུན་མོང་མ་ཡིན་པ་ཅིག་སྦེ་ཡོད་པའི་ཁར་རྒྱལ་ཁབ་གཉིས་ཀུ་རྒྱང་ཐག་རིངམོ་སྦེ་ཆགས་ཏེ་ཡོད་རུང་རྒྱལ་ཁབ་རང་སོའི་ལམ་སྲོལ་དང་སྲོལ་རྒྱུན་དེ་ལས་ནང་པའི་ཆོས་ལུགས་ཀྱི་ལྟ་བ་ཡང་གཅིག་མཚུངས་སྦེ་ཡོད་མི་ལས་བརྟེན་འབྲེལ་བ་ཚུ་ཡང་དམ་ཟབ་སྦེ་ཡོདཔ་ཨིན། རྒྱལ་རབས་ནང་ཚུད་པའི་གི་ཏེ་རྒྱལ་གཞིས་འཛིན་པའི་རྒྱལ་ཁབ་རྙིང་ཤོས་ཐའི་ལེནཌ་ཀྱི་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་མཇལ་མི་འདི་ང་བཅས་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་ལུ་ཏེ་ནམ་ཡང་བརྗེད་མ་ཚུགས་པའི་གི་རྒྱལ་རབས་ནང་ཚུད་པའི་གི་ཏེ་ཉམས་མྱོང་དང་ཚོར་སྣང་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་མཐུན་ལམ་གཞི་བཙུགས་མ་འབད་བའི་ཧེ་མ་ལས་འབྲུག་དང་ཐའི་ལེནཌ་ཀྱི་མི་དབང་སྐུ་འཁོར་ཕན་ཚུན་གཉིས་ཀྱི་བར་ན་འབྲེལ་བ་ལེགས་ཤོམ་ཡོད་མི་དང་དེ་ལས་ལམ་སྲོལ་བརྗེ་སོར་ཐོག་ལས་མཛའ་བཤེས་ཀྱི་མཐུན་ལམ་ཚུ་སྒྲིང་སྒྲི་སྦེ་ཡོད་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་ཚུ་ཡང་སྔོན་གོང་ལས་ར་ཞི་འཇམ་སྒྲིང་སྒྲི་སྦེ་ར་བཙུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་1989 སྤྱི་ཟླ་11པའི་སྤྱི་ཚེས་14ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་མཐུན་ལམ་གཞི་བཙུགས་མཛད་ཡོདཔ་ད། And most importantly, at the heart of these close bilateral relations is the strong bond of friendship between the royal families of our two countries. So the close bond between the two royal families is the cornerstone of Bhutan-Thailand relations. དེ་ལས་ཚུར་རྒྱལ་ཁབ་གཉིས་ཀྱི་བར་ན་དུས་སྐལ་གསརཔ་ཅིག་བྱུང་ཡོད་པའི་ཁར་མཉམ་འབྲེལ་དང་བརྩི་མཐོང་ཚུ་ཡང་གཞན་དང་མ་འདྲཝ་སྦེ་བསྐྱེད་དེ་ཡོདཔ་ཨིན། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཟབ་དྲགས་སྦེ་ཡོད་མི་དེ་ཡང་དང་པ་རྒྱལ་ཁབ་གཉིས་ཆ་ར་རྒྱལ་སྤྱི་གི་དབུ་བརྙེས་པའི་རྒྱལ་ཁབ་ཅིག་ཨིནམ་ད་གཉིས་པ་ནང་པའི་ཆོས་ལུགས་ལུ་ཡིད་ཆེས་ཡོདཔ་མ་ཚད་ལམ་སྲོལ་དང་སྲོལ་རྒྱུན་ཚུ་ཡང་གཅིག་མཚུངས་སྦེ་ཡོད་པའི་ཁར་མི་མང་སྤྱི་མཐུན་གྱིས་དེ་ལུ་ཡིད་ཆེས་བསྐྱེད་དེ་མཉམ་འབྲེལ་ལེགས་ཤོམ་སྦེ་གནས་མི་ལས་བརྟེན་ཏེ་ཨིན་མས། འབྲུག་རྒྱལ་ཁབ་དང་ཐའི་ལེནཌ་ཀྱི་རྒྱལ་ཁབ་འདི་རྒྱལ་རྒྱུད་ཀྱི་རྒྱལ་ཁབ་ཨིན། ཏེ་རྒྱལ་རྒྱུད་ཀྱི་རྒྱལ་ཁབ་འབདཝ་ལུ་བརྟེན་ཏེ་གིས་ཏེ་ང་བཅས་རའི་གི་ནཱ་རྒྱལ་ཁབ་གཉིས་ནང་གི་མི་སེར་འདི་ཚུ་གིས་ཏེ་རྒྱལ་རྒྱུད་ཀྱི་ལམ་ལུགས་ཏེ་ང་བཅས་རའི་གི་རྒྱལཔོ་རིམ་བྱོན་ལུ་ཏེ་གནམ་མེད་ས་མེད་ཀྱི་གུས་ཞབས་དང་ཏེ་འདི་ཚུ་ཡོད་ཟེར་ཞུ་ནི། ཏེ་རྒྱལ་རྒྱུད་ཀྱི་རྒྱལཔོ་ལུ་བརྟེན་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་ཏེ་འདི་གིས་སྦེ་ང་བཅས་རའི་གི་ནཱ་ལུ་མི་སེར་འདི་ཚུ་གཅིག་ཁར་བཞག་ནི། ལམ་ལུགས་འདི་ཚུ་བཟོ་ནི། ཏེ་ག་ར་ཨ་ནི་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་གནས་ཏེ་གིས་སྦེ་འདི་དང་པ་ཨིན་ཟེར་ཞུ་ནི། ད་གཉིས་པ་འདི་ཏེ་ང་བཅས་རའི་གི་རྒྱལ་རྒྱུད་ཀྱི་རྒྱལ་ཁབ་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་རྒྱལ་ཁབ་གཉིས་ཆ་ར་ང་བཅས་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ཞུ་ནི། ད་གསུམ་པ་འདི་ང་བཅས་རའི་གི་རྒྱལ་ཁབ་གཉིས་ཐའི་ལེནཌ་དང་འབྲུག་རྒྱལ་ཁབ་འདི་ནམ་ཡང་ང་བཅས་ཀྱི་རྒྱལ་ཁབ་ག་གི་འོག་ལས་ཏེ་འཛུལ་སྡོད་པའི་གི་ཏེ་ལོ་རྒྱུས་མིན་འདུག་ཟེར་ཞུ་ནི། ང་བཅས་རྒྱལ་ཁབ་གཉིས་ཆ་ར་རང་དབང་རང་བཙན་གྱི་རྒྱལ་ཁབ་སྦེ་ར་སྡོད་ནུག་ཟེར། ཏེ་རང་དབང་རང་བཙན་གྱི་རྒྱལ་ཁབ་སྦེ་སྡོད་པ་ལུ་བརྟེན་ཏེ་གིས་སྦེ་ད་ལྟོ་ང་བཅས་རའི་གི་རྒྱལ་ཁབ་ཀྱི་ངོ་རྟགས་ལམ་ལུགས་སྲོལ་བཟང་པོ་འདི་ཚུ་ག་ར་གནམ་མེད་ས་མེད་ལེགས་ཤོམ་སྦེ་གནས་ཏེ་གིས་རྒྱལ་ཁབ་གཉིས་ནང་ལུ་ཡོདཔ་ཨིན་ཟེར་ཞུ་ནི། དེ་སྤྱི་ལོ་1991སྤྱི་ཟླ་དྲུག་པའི་ནང་ཐའི་ལེནཌ་གྱི་རྒྱལཔོ་དེ་སྒང་རྒྱལ་སྲས་སྦེ་བཞུགས་པའི་སྒང་འབྲུག་ལུ་གཟིགས་སྐོར་འགོ་ཐོག་གནང་ཡོདཔ་ད་གཟིགས་སྐོར་གནང་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་འགྱོ་བའི་བརྡ་མཚོན་སྟོནམ་མ་ཚད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་འགྱུར་བ་མེད་པར་གནས་ནིའི་དུས་སྐལ་ཅིག་ཡང་ཤར་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་དེ་སྒང་འབྲུག་རྒྱལ་ཁབ་ཀྱི་རྗེ་མཁན་ཁྲི་རབས་69པ་དང་གཅིག་ཁར་མཇལ་འཕྲད་གནང་ཡོདཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་ནང་ཆོས་ཀྱི་ཐད་ཁར་གསུང་གྲོས་ཚུ་ཡང་བྱུང་ཡོདཔ་ཨིན་མས། In 1991, His Majesty King Maha Vajiralongkorn, then as a Crown Prince, visited Bhutan, and also later Her Royal Highness Princess Mahachakri Sirindhorn made the first visit to Bhutan in 2016. So among many other visits, these are a few of the exchanges of royal visits that played a very crucial role in the history of Bhutan and Thailand relations. His Majesty the King, then as Trongsa Penlop, visited Thailand in 2006 to attend the 60th anniversary celebration of His Majesty the King of Thailand's accession to the throne. His Majesty the King and Her Majesty the Gyaltsuen visited Thailand in 2016 to pay respects to Thailand's late King Bhumibol Adulyadej, Rama IX, followed by another visit in 2017 to attend the royal cremation ceremony. འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་འཕྲལ་འཕྲལ་ར་མི་དབང་སྐུ་འཁོར་དང་ཆེ་མཐོའི་དཔོན་ཁག་ཚུ་རྒྱལ་ཁབ་ཕན་ཚུན་གཉིས་ནང་གཟིགས་སྐོར་དང་ལྟ་སྐོར་གནང་མི་ལས་བརྟེན་མཐུན་ལམ་དམ་ཟབ་འགྱོ་ཡོདཔ་མ་ཚད་དུས་ནམ་ར་འབད་རུང་རྒྱལ་ཁབ་གོང་འཕེལ་དང་གཞན་རྒྱབ་སྐྱོར་ཡོད་ལུགས་ཚུ་གི་ཐད་ཁར་ཡང་འགན་ལེན་དང་ངོས་ལེན་ཚུ་ལེགས་ཤོམ་སྦེ་ར་མཛད་དེ་ཡོདཔ་ཨིན། ཐའི་ལེནཌ་དང་འབྲུག་རྒྱལ་ཁབ་འདི་དང་པ་ནང་པ་ཆོས་ལྡན་གྱི་རྒྱལ་ཁབ། གཉིས་པ་དབུ་ཁྲིད་འདི་ཆོས་ཀྱི་རྒྱལ་པོ། གསུམ་པ་འབངས་མི་སེར་ཚུ་ག་ར་ཞི་བདེ་དང་དགའ་སྐྱིད་ལུ་གཙོ་བོ་བསྟེན་མི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་ང་བཅས་ཀྱི་མཐུན་ལམ་གྱི་ཐད་ཁར་ལུ་འདི་དང་ཕུ་ང་བཅས་རྒྱལ་བརྒྱུད་རིམ་བྱོན་ཚུ་གི་སྐབས་ལས་ར་མཐུན་ལམ་ཏེ་དམ་ཟབ་སྦེ་ཟབ་ཏོག་ཏོ་སྦེ་གཞི་བཙུགས་གནང་མི་གི་ཐོག་ཁར་ལུ་ད་རེས་ཁྲི་ཐོག་ཁར་བཞུགས་མི་ང་བཅས་མི་དབང་མངའ་བདག་རྒྱལཔོ་དཔལ་འཇིགས་མེད་རྒྱལ་མཚན་རྣམ་རྒྱལ་དབང་ཕྱུག་མཆོག་གིས་ཏེ་མགྲོན་བརྡ་ཕུལ་བཞིན་དུ་ཏེ་ཐའི་ལེནཌ་གྱི་རྒྱལ་ཁབ་ཐའི་ལེནཌ་གྱི་རྒྱལཔོ་དང་རྒྱལ་བཙུན་ནང་བྱོནམ་ད་ལུ་ཏེ་ནཱ་ལས་ཕར་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་འབྲེལ་མཐུན་འབྲེལ་འདི་ཚུ་རྩ་བརྟན་ཡུན་བརྟན་འགྱོ་ནི་གི་ཁར་ལུ་ལྷག་པར་དུ་རྒྱལ་ཁབ་གཉིས་ཀྱི་ཡར་རྒྱས་གོང་འཕེལ་འབད་རུང་ག་ཅི་ར་འབད་རུང་གཞི་རྩ་འདི་ནང་པའི་ཆོས་ལུགས་ཡོད་པ་ལས་བརྟེན་ཏེ་ནཱ་ལས་ཕར་ནང་པའི་རྒྱལ་ཁབ་གཉིས་ཀྱི་བར་ན་ལུ་ནང་པའི་ཆོས་ཀྱི་ཉམས་ལེན་དང་ནང་པའི་ཆོས་ཀྱི་ཤེས་ཡོན་ཉམས་མྱོང་མཁས་རིག་སྦྱོང་བརྡར་འདི་ཚུ་ཏེ་སྤེལ་ནི་གི་གོ་སྐབས་བཟང་པོ་ཅིག་ད་རེས་མི་དབང་གིས་སྦེ་འབྲུག་ལུ་བྱོནམ་དང་གཅིག་ཁར་ལུ་གོ་སྐབས་བཟང་པོ་ཅིག་ཐོབ་ནི་མས། ཏེ་དེ་འབདཝ་ལས་བརྟེན་ད་རེས་སྒོམ་བསོད་ནམས་ཅན་ཏེ་སྒོམ་བསོད་ནམས་ཅན་རྒྱལ་བརྒྱུད་འཛིན་པའི་གི་རྒྱལ་ཁབ་རྙིང་ཤོས་ལས་མི་དབང་རྒྱལཔོ་དང་རྒྱལ་བཙུན་འབྲུག་ལུ་བྱོནམ་ད་ལུ་འབྲུག་རྒྱལ་ཁབ་ལུ་གོ་སྐབས་ཅིག་ནཱ་ལས་ཕར་འབྲུག་རྒྱལ་ཁབ་ཀྱིས་ཏེ་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་ཀྱི་ཞབས་ཏོག་ང་བཅས་ཀྱིས་ཧེང་སྐལ་ར་བྱིན་ཚུགས་ནི་གི་མ་ཚད་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཕན་ཚུན་གྱི་མཉམ་འབྲེལ་འདི་ཚུ་ཡང་ད་རྩ་བརྟན་བཟོ་ནི་གི་གོ་སྐབས་བཟང་པོ་ཅིག་ཨིན་པ་ལས་བརྟེན་ཏེ་ང་བཅས་འབྲུག་མི་ག་ར་ད་རེས་རྒྱལཔོ་དང་རྒྱལ་བཙུན་འབྲུག་ལུ་བྱོནམ་དང་གཅིག་ཁར་ལུ་ང་བཅས་ཀྱིས་ཞལ་མཇལ་གསུང་ཐོས་ནི་གོ་སྐབས་ཐོབ་མི་འདི་ལུ་ང་བཅས་ཀྱིས་དགའ་བ་སྒོམ་དགོཔ་འདི་ཏེ་ག་ནི་བ་ཏེ་གོ་སྐབས་བཟང་པོ་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་སྤྱི་ལོ་1989ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་འབྲེལ་བ་དང་ མཐུད་འབྲེལ་འདི་སྔར་ལས་ལྷག་ལེགས་ཤོམ་སོང་ཡོད་པའི་ཁར་དེ་ལས་བརྟེན་རྒྱལ་ཁབ་ནང་ལུ་ཤེས་རིག་དང་གསོ་བ་དེ་ལས་ལམ་སྲོལ་བརྗེ་སོར་ཚུ་ལས་བརྟེན་མཛའ་བཤེས་ཀྱི་མཐུན་ལམ་དམ་ཟབ་འགྱོ་ནི་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན། ཏེ་རྒྱལ་ཁབ་གཞན་དང་མཐུན་ལམ་བཟོཝ་ད་ལུ་ཏེ་མཁའ་འགྲུལ་གྱི་ཞབས་ཏོག་འདི་ཏེ་མེད་ཐབས་མེདཔ་ཅིག་ཨིན་མས་ཟེར་ཞུ་ནི། ད་ཨ་ནི་མེད་ཐབས་མེདཔ་ཅིག་སྦེ་འབད་ནི་འདི་གིས་ཏེ་དབྱིན་ལོ་1989གི་ལོ་ལུ་ཏེ་ང་བཅས་འབྲུག་དང་ཐའི་ལེནཌ་གི་བར་ན་ཏེ་མཁའ་འགྲུལ་གྱི་ཞབས་ཏོག་ཞུ་ནི་འགོ་བཙུགས་ཡི་ཟེར་ཞུ་ནི་ཨིན། ད་ཨ་ནི་ཞབས་ཏོག་འགོ་བཙུགས་ཞིནམ་ལས་ཏེ་སྔོན་མ་འདི་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་ལྟ་བཤལ་གྱི་དོན་ལས་འབད། ད་ནཱ་ལས་ཕར་ལཱ་འབད་འབད་འགྱོཝ་ད་ལུ་ཏེ་ལྟ་བཤལ་ཅིག་གིས་མེན་པར་ཏེ་ཚོང་འབྲེལ་གྱི་ཐོག་ལས་ཅིག་ཏེ་དེ་གིས་མ་ཚད་པར་ཏེ་དེ་ལས་ཤེས་རིག་ང་བཅས་ར་འབྲུག་པའི་གི་ཏེ་ན་གཞོན་མ་ལེ་ཤ་ཤེས་རིག་སྦྱང་པར་ཐའི་ལེནཌ་ལུ་འགྱོ་དོ། ཏེ་དེ་དོ་རུང་ཏེ་ང་སྨན་བཅོས་ཀྱི་ཏེ་མ་ཐའི་ལེནཌ་གི་རྒྱལ་ཁབ་ནང་སྨན་བཅོས་ཀྱི་ཁྱད་ཆོས་ལེ་ཤ་ལེགས་ཤོམ་ཡོད་ནི་འདི་གིས་ཞབས་ཏོག་དང་ཁྱད་ཆོས་ལེགས་ཤོམ་ཡོད་ནི་འདི་གིས་ཏེ་འབྲུག་པའི་མི་མ་ལེ་ཤ་ཏེ་མ་སྨན་བཅོས་ཀྱི་ཞབས་ཏོག་ཞུ་བར་འགྱོ་དོ། ཏེ་དེ་གིས་མ་ཚད་པར་ཏེ་གཉིས་ཆ་ར་ཏེ་ང་བཅས་ནང་པའི་རྒྱལ་ཁབ་འབད་ནང་གི་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་ཏེ་ད་རེས་ནངས་པ་གནས་སྐོར་གྱི་མར་ལས་ནཱ་གནས་སྐོར་འོང་མི་ལེ་ཤ་ཡོད། ནཱ་ལས་མར་གནས་སྐོར་འགྱོ་མི་ལེ་ཤ་ཡོད། ཏེ་ཨ་ནི་འབདཝ་ད་ཏེ་ཞབས་ཏོག་འདི་ཏེ་ཚོང་འབྲེལ་ཅིག་གིས་མེན་པར་ཏེ་མི་སེར་དང་མི་སེར་གྱི་བར་ན་གི་ཞབས་ཏོག་འདི་ང་བཅས་ཀྱིས་ལེ་ཤ་གིས་ཏེ་ཡར་རྒྱས་བཏང་ཚུགས་ཡི་ཟེར་ཞུ་ནི། ཁེ་ཕན་ཚུ་གི་གྲས་ལས་འབྲུག་ལུ་མི་སྟོབས་གོང་འཕེལ་དང་ཁྱད་རིག་ཡར་དྲག་བཏང་ནིའི་དོན་ལུ་ཐའི་ལེནཌ་གཞུང་གིས་ཁོང་རའི་གཙུག་སྡེ་དྲག་ཤོས་ཚུ་ནང་འབྲུག་མི་ཚུ་ལུ་ཤེས་ཡོན་སྦྱང་ནིའི་དོན་ལུ་སློབ་གཉེར་གྲོགས་རམ་གནང་སྟེ་སྦྱོང་བརྡར་ཚུ་ཡང་གནང་ཡོདཔ་ཨིན་མས། ང་བཅས་རྒྱལ་ཁབ་གཉིས་ཀྱི་བར་ན་ལུ་ད་ལྟོ་ཡོད་པའི་གི་མཐུན་འབྲེལ་སྦོམ་ཤོས་འདི་ར་ག་ཅི་ཨིན་སྨོ་ཟེར་བ་ཅིན་ངེ་གི་ལན་འདི་ཏེ་ང་བཅས་ཀྱི་མི་སྟོབས་དང་ཤེས་རིག་གི་འདི་ནང་ལུ་ཨིན་ཟེར་ཞུ་ནི། ད་འདི་ཨིན་མི་གི་རྒྱུ་མཚན་འདི་ཏེ་ནཱ་ཐའི་ལེནཌ་ལུ་ཏེ་གཙུག་ལག་གི་སློབ་གྲྭ་གནམ་མེད་ས་མེད་ལེགས་ཤོམ་འཛམ་བུ་གླིང་དང་གཅིག་ཁར་འགྲན་ཟླ་འབད་ཚུགས་པའི་གི་སྤུས་ཀྱི་གཙུག་ལག་སློབ་གྲྭ་ལེ་ཤ་ཅིག་ར་ཡོད། ཏེ་འདི་ཡོདཔ་ད་ལུ་ནཱ་གི་གཙུག་ལག་སློབ་གྲྭ་དང་ཐའི་ལེནཌ་གི་མི་སེར་འདི་ཚུ་གིས་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ང་བཅས་ཀྱི་མངའ་བདག་རིན་པོ་ཆེ་རྒྱལཔོ་འཇིགས་མེད་ཟེར་མི་འདི་ལུ་གནམ་མེད་ས་མེད་ཁོང་གིས་ཏེ་ཚོར་སྣང་དང་དག་སྣང་གུས་ཞབས་འདི་མ་འདྲཝ་ཅིག་ཡོདཔ་ལུ་བརྟེན་ཏེ་གིས་ཏེ་ཁོང་ཡུ་ནི་ཝར་སི་ཊི་གཙུག་ལག་སློབ་གྲྭ་དང་འདི་ཚུ་གིས་ང་བཅས་མངའ་བདག་རིན་པོ་ཆེ་ལུ་ཨ་ནི་ང་བཅས་འབྲུག་པའི་གི་ན་གཞོན་འདི་ཚུ་དཔེ་ཆ་ལྷབ་ནི་གི་དོན་ལུ་ཁོང་གིས་རྒྱབ་སྐྱོར་འདི་ཚུ་ཏེ་མངའ་བདག་རིན་པོ་ཆེ་ལུ་ཕུལ་ཏེ་ཡོད་ཟེར་ཞུ་ནི། ད་ད་རེས་ནངས་པ་འབད་བ་ཅིན་བསྡོམས་ཀྱིས་ཡོདཔ་ཅིག་ང་བཅས་འབྲུག་པའི་གི་ན་གཞོན་300དེ་ཅིག་ཏེ་མངའ་བདག་རིན་པོ་ཆེ་གི་ལུ་ཕུལ་ཕུལ་གྱི་མངའ་འོག་ལུ་སྦེ་ཏེ་ཁོང་སི་ཀོ་ལར་ཤིཔ་འདི་ཚུ་ཏེ་ལེན་ཏེ་གིས་དེ་ཅིག་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ད་ལྟོ་ཁོང་སློབ་ཕྲུག་300དེ་ཅིག་འདི་ནཱ་ཐའི་ལེནཌ་གི་གཙུག་ལག་སློབ་གྲྭ་ལེགས་ཤོམ་ཆ་མཉམ་ནང་ལུ་ཁོང་གིས་དཔེ་ཆ་ལྷབ་སྟེ་གིས་སྦེ་ཡོད། ཏེ་ང་ར་ནཱ་གི་ཏེ་འབྲུག་གཞུང་གི་སྐུ་ཚབ་ཅིག་འབདཝ་ལུ་བརྟེན་ཏེ་གིས་ང་ར་ལུ་སེམས་ནང་ལུ་དགའ་ཤོས་འདི་ར་ག་དེ་སྨོ་ཟེར་བ་ཅིན་ང་བཅས་ཀྱི་འབྲུག་པའི་གི་ཨ་ལུ་འདི་ཚུ་མངའ་བདག་རིན་པོ་ཆེ་གིས་འདི་བཟུམ་གྱི་གོ་སྐབས་གནང་ཚརཝ་ད་ལུ་ཁོང་གིས་ནཱ་གཙུག་ལག་སློབ་གྲྭ་འདི་ཚུ་ནང་ལུ་ཏེ་དཔེ་ཆ་ལས་འབད་རུང་ལམ་ལུགས་ལས་འབད་རུང་འབད་བཞག་ལས་འབད་རུང་འདི་ཚུ་གནམ་མེད་ས་མེད་མ་འདྲཝ་ཅིག་སྦེ་གནམ་མེད་ས་མེད་ལེགས་ཤོམ་སྦེ་འབདཝ་ལུ་བརྟེན་ཏེ་གིས་འདི་ནང་ལུ་ང་ར་དཔའ་ཉམས་སྦོམ་སྦེ་ཡོད་ཟེར་ཞུ་ནི། ད་འདི་གི་ཤུལ་ལས་མ་འོངས་པ་གི་འདི་ཏེ་ང་བཅས་རའི་གི་ན་གཞོན་གྱི་ལག་པ་ལུ་ཨིན་ཟེར། ཏེ་ང་བཅས་རའི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ཁོང་ན་གཞོན་འདི་ཚུ་གི་ར་ཏེ་ལག་པ་ལུ་ཨིན། ཏེ་འདི་ཨིནམ་ལུ་བརྟེན་ཏེ་གིས་སྦེ་ཏེ་ཐའི་ལེནཌ་དང་བྷུ་ཊཱན་གྱི་མཐུན་འབྲེལ་འདི་ནང་ལུ་ང་ར་གིས་མཇལ་རོགས་ཅིག་འབད་བ་ཅིན་འདི་ཤུལ་ལས་ཀྱི་མ་འོངས་པ་ནང་ལུ་གནམ་མེད་ས་མེད་གོ་སྐབས་སྦོམ་སྦེ་ར་མཇལ་འོང་པས། ཏེ་མཇལ་དགོ་མི་འདི་ད་ལྟོ་གི་ན་གཞོན་ཁྱད་ཆོས་འདི་ཚུ་ནཱ་གཙུག་ལག་སློབ་གྲྭ་ནང་ཡོད་མི་འདི་ཚུ་གིས་ནཱ་ལས་ཡོན་ཏན་འདི་ཚུ་སྦོམ་སྦེ་ལྷབ་འབད་ཞིནམ་ད་འབྲུག་ལུ་ལོག་བྱོན་ཏེ་གིས་ལོག་འགྱོ་སྟེ་གིས་སྦེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཕམ་སྤུན་ཆ་གི་སྐྱིད་སྡུག་ཁོང་རའི་གི་མི་སེར་སྐྱོང་ནི་འདི་ཚུ་ཏེ་འབྲུག་རྒྱལ་ཁབ་ནང་ལུ་འདི་སྐྱོང་པ་ཅིན་ཏེ་ལམ་ལུགས་དམིགས་དོན་སྦོམ་ཅིག་འདི་གིས་འགྲུབ་ཨིན་ཟེར། ཏེ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་འདི་དམ་ཟབ་ཡོད་མི་འདི་དུས་ཨ་རྟག་ར་གནས་ཚུགས་ནི་དང་མ་འོངས་ལུ་བརྟན་ཚུགས་པའི་རྗེས་སུ་སྤྱི་ལོ་2009གི་ལོ་འབྲུག་དང་ཐའི་ལེནཌ་མཛའ་འབྲེལ་གླིང་ག་ཅིག་ཡང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་མི་ལོ་25འཁོར་བའི་དུས་སྟོན་དང་འབྲེལ་སྒོ་འབྱེད་མཛད་གནང་ནུག། This year is the 25th year of the establishment of the formal diplomatic relations. In recognition of that and in celebrating that happy occasion, the government of Bhutan has offered, for the first time ever in its history, a special Thailand-Bhutan friendship offer. སྤྱི་ལོ་2019གི་ལོ་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་འབྲེལ་ མི་ལོ་25འཁོར་བའི་དུས་སྟོན་ཡང་ཁྱད་དུ་འཕགས་པའི་སྒོ་ལས་བརྩི་སྲུང་ཞུ་ཡོདཔ་ད་ལྷག་པར་དུ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་ཡང་འགྱུར་བ་མེད་པར་དུས་ཨ་རྟག་ར་སྒྲིང་སྒྲི་སྦེ་གནས་ཚུགས་པའི་དུས་སྐལ་ཅིག་ཡང་ཤར་ཡོདཔ་ཨིན། Will you set up the market in Thailand? Not yet, but I think I would. In the near future, maybe. Yeah. All right. Thank you so much. Thank you very much. ขอเสียงปรบมือด้วยค่ะ Thank you very much, Miss Chandrika. ཐའི་རྒྱལཁབ་ནང་འབྲུག་ལུ་མར་འབྱོན་ནི་གི་ཏེ་ཨ་ནི་གི་ས་ལང་འདི་ང་བཅས་རྒྱལ་ཁབ་ག་ར་རྒྱལ་ཁབ་ཀྱི་མི་སེར་ག་ར་ས་ལང་ཡོད་བཞིན་དུ་ང་བཅས་འབྲུག་མཁའ་འགྲུལ་ལས་འཛིན་ནང་འདི་ཏེ་ཧེང་སྐལ་ར་ས་ལང་འདི་ཡོད་ཟེར་ཞུ་ནི་ཨིན། ད་ཨ་ནི་ང་བཅས་ཀྱི་སྤ་རོ་གནམ་གྲུ་ཐང་འདི་ཏེ་འཛམ་གླིང་ནང་ལུ་ཏེ་གནམ་གྲུ་ཆགས་ཚུགས་པ་ཅིན་གནམ་མེད་ས་མེད་ལཱ་ཁག་ཡོད་པའི་གི་ཏེ་གནམ་གྲུ་ཐང་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་མར་ཐའི་གི་ཏེ་གནམ་གྲུ་བཏང་མི་པའི་ལོཊ་ཞབས་ལུ་ཏེ་ཁོང་སྦྱོང་བརྡར་དང་གའི་ཌེནསི་ཏེ་ནཱ་སྤ་རོ་ལུ་ག་དེ་འབད་ན་ཚར་ལེ་ཤ་འབད་ཚར་ཡི། ཏེ་ནཱ་ལས་ཕར་འབད་རུང་ཨ་ནི་འདི་ཏེ་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི་ཨིན། ཏེ་འདི་གིས་མ་ཚད་ཁོང་གི་ཐའི་གི་གནམ་གྲུ་ཏེ་ནཱ་འོངམ་ད་ལུ་ཏེ་ནཱ་གནམ་གྲུ་གི་ཆགས་ས་གི་མ་ཆགས་པའི་ནང་ལས་འགོ་བཙུགས་ཞིནམ་ལས་ཏེ་ལོག་མ་འཕུར་ཚུན་ཚོད་ཏེ་ག་ཅི་ཞབས་ཏོག་དགོ་རུང་ཏེ་ང་བཅས་འབྲུག་མཁའ་འགྲུལ་གྱི་ལས་འཛིན་གྱི་ཧོངས་ལས་ཏེ་འབད་ནི་སྦེ་ཏེ་གྲ་སྒྲིག་ཡོད་ཟེར་ཞུ་ནི་ཨིན། ཏེ་ནཱ་ལས་ཕར་ད་ལྟོ་ཚུན་ཚོད་འབད་དེ་ཡོད། ནཱ་ལས་ཕར་དེ་བ་དྲགཔ་ཅིག་འབད་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན། དུས་ད་ལས་ཕར་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་འགྱུར་བ་མེད་པར་ཡར་དྲག་འགྱོ་དོ་ཡོད་པའི་ཁར་རྒྱལ་ཁབ་ཕན་ཚུན་གཉིས་ཀྱི་བར་ན་བློ་གཏད་དང་ཡིད་ཆེས་དེ་བཟུམ་སྦེ་ར་གུས་ཞབས་དང་བརྩི་བཀུར་གྱི་ཐོག་ལས་རྒྱབ་སྐྱོར་ཡོདཔ་མ་ཚད་བསྐལ་པ་མ་སྟོངས་ཀྱི་བར་དུ་ཞི་བདེ་གནས་བཅུག་ཟེར་བའི་སྨོན་ལམ་ཕུལཝ་ཨིན། ཏེ་དེ་བཟུམ་གྱི་ང་བཅས་ལུ་ངོས་འཛིན་དང་ང་བཅས་ལུ་དེ་བཟུམ་ད་ལྟོ་རྒྱལཔོ་ཡར་བྱོན་ནི་སྦེ་གི་འབད་མི་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ང་བཅས་འབྲུག་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་དང་ནཱ་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་འདི་ཚུ་མཐུན་ལམ་གནམ་མེད་ས་མེད་ད་ཅི་ང་གིས་ཞུ་དོ་བཟུམ་སྦེ་ཕམ་གཅིག་གི་བུ་ཚུ་གི་མཐོང་སྣང་ལུ་སྦེ་མཐུན་ལམ་འདི་ཚུ་ཡོདཔ་ལུ་བརྟེན་ཏེ་གིས་དེ་ལུ་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་རྒྱལ་ཁབ་འདི་ནང་ལུ་འགོ་དང་པ་ཐའི་ལེནཌ་གྱི་རྒྱལ་ཁབ་ཀྱི་རྒྱལཔོ་བྱོནམ་མ་ཚད་ཐའི་ལེནཌ་རྒྱལ་ཁབ་ཀྱི་རྒྱལཔོ་གིས་ཕྱིའི་རྒྱལ་ཁབ་ཀྱི་འགོ་དང་པ་འབྲུག་ལུ་རྩ་ཚིག་འབད་མི་འདི་འདི་ཨིན་ཟེར་ཞུ་ནི། ད་འདི་ཨིནམ་ལུ་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་འདི་བཟུམ་གྱི་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་བཟོ། ང་བཅས་རའི་གི་འབྲུག་རྒྱལ་ཁབ་འདི་དང་ཐའི་ལེནཌ་འདི་ཐའི་ལེནཌ་འདི་ང་བཅས་འབྲུག་རྒྱལ་ཁབ་ལུ་ག་དེམ་ཅིག་ཁག་ཆེ་ཡོད་ནོ་འདི་ཏེ་ང་བཅས་ར་ག་གིས་ར་ཏེ་མཇལ་ས་ཡོད། ད་དཔེར་ན་ལུ་ཏེ་ཕྱིའི་རྒྱལ་ཁབ་ནང་ལུ་འགྱོ་དགོཔ་འདྲཝ་ཅིག་འབད་བ་ཅིན་ས་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཁྱིམ་ཚང་རྒྱལ་ཁབ་ཨིན་རུང་ནམ་མཁའ་ལས་ཕར་སྦེ་འགྱོ་དགོ་པ་ཅིན་ཏེ་ཐའི་ལེནཌ་གྱི་རྒྱལ་ཁབ་འདི་ཨིན། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་གནམ་མེད་ས་མེད་ཁག་ཆེ་དྲགས་ཡོད། ཏེ་ཨ་ནི་མཐུན་ལམ་འདི་འགོ་འདི་དང་གཞི་འདི་མངའ་བདག་རིན་པོ་ཆེ་གིས་མཛད་དེ་གིས་སྦེ་ཡོད། ཏེ་ནཱ་ལས་ཕར་གྱི་འདི་ཏེ་ང་བཅས་ཕྱག་ཞུ་མི་ག་ར་འབྲུག་པའི་གི་མི་སེར་འབུམ་བདུན་དང་སྟོང་ཕྲག་50དེ་ཅིག་འདུག། འདི་གི་འགན་ཁུར་ཨིན་ཟེར་ཞུ་ནི། But what about the people of Thailand? Who is going to invite the people of Thailand? I request you, all of you, not just our brand ambassador, I request all of you to get as many people, as many of your clients to visit Bhutan this year and in subsequent years. འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་ དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་དུས་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མེ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེད་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་གླིང་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དེ་བདེ་སྐྱིད་གླིང་མི་སེར་ཚུ་གིས་འགོ་འདྲེན་ཐོག་རང་ཟླ་གཉིས་པའི་26ལས་29ཚུན་མཁན་ཁྲི་བླ་སློབ་རྣམས་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་གནང་ནི་དང་གནམ་གང་ཉི་མ་ཆུ་ཚོད་2ལས་པད་གླིང་སྤྲུལ་སྐུ་གིས་རཏ་གླིང་ཕུར་པའི་དོན་དབང་ཡིད་བཞིན་ནོར་བུ་གི་བཀའ་དབང་གནང་སྟེ་སྦེ་གྲོལ་ནི་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་77841999ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨི་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨི་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨི་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་དང་སྒང་སྐོར་ལའི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སྤྱི་ཟླ་4པའི་སྤྱི་ཚེས་21ལས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱི་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཡང་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་ སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English news of the BBS. I am Mishi Gyaltsen. In the headlines, 9-day Jungwa Chide Kurim led by former Tsogyal Lopen begins in Thimphu. Competition and Consumer Affairs Authority recommends uniform policies for private educational institutions. And BOB Bhutan Premier League kicks off tomorrow with Transport United facing Samtse FC. Now the details. The annual Jungwa Chide Kurim began today at the Pangrishampa College for Astrology in Thimphu. It is being presided over by the former Tsogyal Lopen. More than 200 monks will perform prayers during the 9-day ritual. This prayer ceremony is for the continued peace, prosperity, and longevity of His Majesty the King, His Majesty the Fourth Druk Gyalpo, the royal family, and for the well-being of all sentient beings. Hundreds of devotees came to offer their prayers and receive blessings. སྤང་རི་ཟམ་པ་རྩིས་སྦྱོང་མཐོ་རིམ་སློབ་གྲྭ་ནང་ལུ་ད་གནང་སྟེ་གིས་སྦེ། We have been organizing it for the last 21 years. We hold it annually to pray for the peace and prosperity in the country and to ward off natural calamities. ང་བཅས་ར་རྒྱལ་བློན་འབངས་གསུམ་ག་ར་བདེ་སྐྱིད་གནས་ཐབས་ཀྱི་ཐབས་ལུ་སྦེ། As per the astrology, after 41 years of Buddha's demise, Buddha was reborn as Lord Manjushri at Jana Rewa Senge. After that, the king of Jana Kongse performed the ritual to ward off disasters of four natural elements, and the ritual came to be known as Jungwa Chide. It is believed that attending the ritual helps cleanse one's misfortune for the year. It is not necessary to perform any additional rituals at home. The ritual will end with Lhame Tongtsho next Saturday. For Jamyang Lode, this is Singye Dema for BBS News. The Bhutan Medical Relief Team was warmly welcomed home after completing a vital humanitarian mission in earthquake-affected Myanmar. Deployed under the command of His Majesty the King, the team delivered emergency medical care and humanitarian support in one of the worst-hit regions of the country. The deployment came in response to the powerful earthquake that struck Myanmar on March 28. Operating from a fully equipped field hospital in Pyinmana Township, the team provided critical services from 1st April to 17th, working closely with the government of Myanmar to support relief efforts. The hospital, set up at Phuong Luang Stadium, featured outpatient clinics, X-ray and ultrasound facilities, laboratory services, a pharmacy, a 66-bed ward, and a level 2 operating theatre, enabling both emergency and extended care. The Bhutanese team included 11 doctors, 12 nurses, 19 allied health professionals, 27 Desuups and Gyalsuups, and 18 personnel from the Royal Bhutan Army and other agencies. This was also the first international deployment for Gyalsuups, with seven members from the Gyalsung 2024 batch. Dr. Tashi Tenzin, a neurosurgeon and the team's medical leader, shared that prior experience made a significant difference. མ་ཡན་མར་ལུ་འགྱོ་མི་གི་སྡེ་ཚན་དང་པ་ལོག་ལྷོད་དེ་སྦེ་ང་བཅས་ར་གི་སེམས་ཁ་ལུ། We are happy to be back with a deep sense of fulfillment, having carried out His Majesty the King's command. Our mission went smoothly because we had members who had experience from previous relief efforts in Nepal. ཧེ་མ་གི་ཉམས་མྱོང་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། As word of the team's presence spread, patients from across the region traveled to the camp. While initial cases were mostly trauma-related, the team soon began treating chronic conditions and people who had lost access to medication after their homes were destroyed. Dr. Jambay Choden, part of the medical team, spoke of the human connection forged during the mission. We had a very close bond with patients, even the public, and even their healthcare team as well. So not just a patient-doctor relationship, but we built a family, a friendship in between. So I think that was a very memorable time there in Myanmar. The team worked in three shifts a day to keep services running around the clock while avoiding staff exhaustion. Behind the scenes, Desuups and Gyalsuups ensured smooth camp operations, from sanitation to security to patient movement and logistics. For many Gyalsuups, this was their first time serving abroad. Damcho Lhendup, one of the youngest on the team, said the guidance from more experienced members made all the difference. ཐབས་དང་གནས་སྐབས་དེ་ལས་ཡོན་ཏན་འདི་ཚུ་ཏེ་ཉམས་མྱོང་ཉུང་སུ་ཅིག་ལས་བརྒལ་མེད་ནི་འདི་གིས་ཏེ་ང་བཅས་རའི་འགོ་དཔོན། Though I'm young and inexperienced, we had mentors from health sectors, the army, and other professionals who guided us throughout. We carried out our duties with full commitment to His Majesty's vision. མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཨིན་ཟེར་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་ཀྱིས་ཕྱག་ཕྱིད་དེ་སྦེ་ཞུ་ཡི་ཟེར་ཞུ་ནི། To ensure minimal burden on the host country, the Bhutanese team brought its own tents, medical supplies, and food rations. Only fresh produce was sourced locally. Myanmar authorities provided water, electricity, and basic sanitation support. With clear directive, vision, and guidance from His Majesty the King, support from the royal government, and the teamwork and dedication of each and every team member, we were able to accomplish the mission that was assigned. Over the course of 2 weeks, we treated over 3,600 patients in the Bhutan Field Hospital that was operated along with the Myanmar Ministry of Health, and we also conducted 75 surgeries. Local response was overwhelmingly warm. Residents expressed gratitude through small but heartfelt gestures, refusing payment at barber shops, offering discounts at hardware stores, and even sending food to the camp. While the team politely declined these offerings, the appreciation left a lasting impact. In addition to medical care, the Bhutan team installed three Sky Hydrant Max water filtration systems in communities where infrastructure was destroyed. Each unit produces 10,000 litres of clean water daily. The systems were handed over at three monastic institutions, where the team also provided emergency relief materials and on-site medical consultations. The Bhutan camp was visited by several international medical teams and local authorities who praised the team's preparedness and professionalism. A senior Myanmar official asked his team to study the Bhutanese model for future reference. The experience also strengthened Bhutan's own disaster response capabilities. By participating in international relief, the team gained insights and skills that will be valuable during future emergencies at home. As the final group returned today, the team concluded its mission with a deep sense of purpose, grateful for the chance to serve and proud to represent Bhutan on a global humanitarian stage. Kinzang Lhaden, BBS News. The Competition and Consumer Affairs Authority recommends that the government introduce standard terms and conditions for all private educational institutions. This is to safeguard consumer rights, especially families of students enrolled in private private educational institutions. According to the authority, there's a prevalence of inconsistent and vague terms and conditions surrounding refund practices, cancellation policies, and lack of adequate provisions to safeguard consumer rights in private educational institutions. The Competition and Consumer Affairs Authority, CCAA, selected 10 out of 62 private educational institutes in Thimphu for the evaluation. The report, titled Evaluating the Consumer Friendliness of Terms and Conditions of Private Educational Institutes, Identifying Interventions for Enhancing Consumer Protection, highlighted that while 70% of private educational institutes has clear refund policies, withdrawal conditions and payment schedules, the remaining institutions did not have clear details. Additionally, only 60% fully disclosed tuition fees, with 40% failing to include information about additional costs such as uniforms, textbooks, and extracurricular activities, leaving families to shoulder unexpected financial burdens. The study also found that payment flexibility varies. While some institutions offer installment options, others demand full upfront payment and enforce strict late penalties, which in some cases increase progressively, placing added financial pressure on students. Only 30% of the institutions allowed students to withdraw within a reasonable time frame without excessive penalties, while 80% denied this right or imposed harsh withdrawal conditions. It was also found that the majority do not notify students and parents in advance about changes to terms. The study found only 40% were providing such notifications. Registration fees also varied significantly, with some institutions charging non-refundable amounts as high as 10,000 ngultrum, while others capped it to a decent 2,000 ngultrum. Additionally, none of the institutions had student and parent data protection policies. The authority stated that by addressing these gaps, private educational institutions can foster a more equitable, transparent, and accountable environment for learners. For Namgay Wangdi, Deki Lhazom for BBS News. During the National Cadastral Resurvey Program in 2012, lands covered with overgrown vegetation or situated in challenging terrain were left unsurveyed and categorized as TP plots. For more than a decade, many landowners have been unable to utilize their lands. At the recent Samtse Dzongkhag Tshogdu, local leaders raised the issue, calling for urgent solutions to a long-standing problem. Farmers in several gewogs in Samtse have not been able to use the TP plots for over 12 years. In Dorokha alone, around 60 households remain affected. Landowners are unable to carry out any construction or agricultural activities on TP plots, leaving them with land they cannot use. This has caused significant challenges for those affected. In response, officials from the Dzongkhag Land Registry clarified that the TP plot issue is not unique to Samtse, but a nationwide concern. They revealed that there are over 1,000 such cases across the country. Surveying all TP plots across the country is a massive task, and the District Land Registry Office alone cannot manage it. We are also constrained by limited manpower and insufficient funding. Officials also pointed out that in some cases, landowners were either unaware of their land holdings or had neglected them, contributing further to the classification of such plots as TP land. However, he added, as per the directives from the National Land Commission, the office has been carrying out surveys for TP plots when landowners intend to sell, buy, or undertake construction on their land. After deliberation, the Dzongkhag Tshogdu resolved to write to the relevant authorities, including the Prime Minister's office and the district's Member of Parliament, seeking urgent support and intervention to the issue. For Pasang Dorji in Samtse, this is Kinzang Lhaden, BBS News. Imagine being able to plan road construction, protect farmland from floods, or respond faster to disasters, all by looking at a map. This is now possible in the country thanks to digital topographic maps. The Japan International Cooperation Agency, or JICA, handed over two maps to the Land Commission today. The maps were developed as part of the project for the development of digital topographic map in Bhutan. The maps cover 17,294 square kilometer of the country's north-central region at a 1:25,000 scale and 500 square kilometer of nine key urban areas, including Thimphu, Paro, Phuentsholing, Bumthang and Mongar, at a 1:5,000 scale. Officials said the smaller the ratio, the more detailed the map will be, including features such as land, buildings, rivers, and roads, among others. Currently, Bhutan has a topographic map at a 1:50,000 scale, but it lacks detailed land feature information. JICA officials said that the new maps, along with digital elevation models and satellite imagery, are expected to improve decision-making in key areas such as land planning, agriculture, disaster response, and climate resilience. The topographic map is a kind of the base, fundamental base for the multi-purpose of the development. Of course, that kind of data can be utilized of the monitoring of the environment, forest and so on. That kind of maps can be utilized for the sustainable urban planning and the development. Officials from the National Land Commission said that the maps would be made available to all government agencies and private sectors. Before this project, whenever we used to have some projects, that time we actually need to do topographic survey for every location. Then a lot of time and resources has been already spent in preparing the topographic map. So thereby the increasing the overall project timeline. This handover marks the final phase of the country's geospatial mapping project with JICA, which started in 2015. So far, about 30,000 square kilometer of the country, which is around 77% of the country's land area, has been mapped on a scale of 1:25,000. For Kinley Bidar, this is Kinzang Lhaden, BBS News. The stage is set for Bhutan's biggest football showdown. The BOB Bhutan Premier League 2024 kicks off tomorrow. Defending champions Paro FC and nine other teams are ready for a 6-month season packed with thrilling action, fresh talent and international stars. The opening match will see Transport United FC face Samtse FC at the Changlimithang Stadium in Thimphu. 10 teams will compete in Bhutan's top-tier football competition, the BOB Bhutan Premier League 2025. The lineup includes eight teams from last season and two teams who qualified from the Pepsi Bhutan Premier League recently. Clubs like RTC FC, BFF Academy, Ugyen Academy and Tensung FC are going all local this season with no foreign players. They say it's a move to give young Bhutanese talent more exposure. The remaining six teams, however, have added international strength to their rosters. Paro FC, the defending champions, signed six foreign players from Nigeria, Japan, Ghana, Canada and Senegal. The team also roped in a head coach from Spain. Debutant Southern City FC signed five foreign players. Two from Ghana and one from Nigeria joined the club, while two players are expected to join soon. Tsirang FC brought in six foreign players, including three from Nepal. Runners-up Transport United FC added players from Nigeria, Guinea, Senegal and Cameroon. The club also appointed a technical director from Portugal. Thimphu City FC brought in a coach from the United Kingdom and signed six foreign players, four from Senegal and two from Pakistan. Samtse FC also went international, signing six foreign players from the Ivory Coast, Japan, Serbia, Uganda and Nepal. During the pre-match press conference yesterday, club captains and coaches said they are confident and well prepared for the long season. Each team will play home and away format over the next 6 months. As the whistle blows tomorrow at Changlimithang, fans can expect a season full of energy, rivalry and goals. For Karma Wangdi, this is Sonam Yuden for BBS News. And Bhutan won two golds, one silver and one bronze medal today at the International Judo Championship 2025 held in Nepal. This brings Bhutan's total medal count to seven, including three medals won yesterday. Tenzin Dorji and Kinzang Deki both secured gold medals after impressive performances. Tenzin competed in the 73 kg category, while Kinzang showcased her skills in the 63 kg division. Jigme Yoezer and Sonam Drukpa Thinley added to Bhutan's medal tally by winning silver and bronze respectively. Bhutan was recognized as the third best team of the competition. The championship, which ended today, saw participation from over 180 judokas from around seven countries. A reminder of our main stories. 9-day Jungwa Chide Kurim, led by former Tsogyal Lopen, begins in Thimphu. Competition and Consumer Affairs Authority recommends uniform policies for private educational institutions. And BOB Bhutan Premier League kicks off tomorrow with the Transport United facing Samtse FC. And in the weather forecast, mostly cloudy to cloudy weather with light to moderate rain is expected over the country during the next 3 days. Thunderstorms and gusty wind are likely over isolated places of northern and western parts of the country during this period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. Experience the perfect blend of style and functionality with YK Enterprises' latest furniture and household items for sale. Additionally, we have other items like bed sheets, pillows, blankets, and water boilers for hoteliers. The Department of Forest and Park Service thereby notifies the general public that the burning of agricultural debris and any other waste is strictly prohibited from 17 April to 29 April 2025. This fire ban has been imposed to improve air quality and prevent the occurrence of forest fires. Any person found not adhering to this notification shall be firmly dealt in accordance with the relevant laws of the country and the Forest and Nature Conservation Rules and Regulations 2023. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. The Royal Institute for Tourism and Hospitality informs that the 2025 intake for Diploma in Hospitality and Tourism Management for 50 students, 25 boys and 25 girls, opens from 21st of April to 5th May 2025. The requirement is class 12 pass with minimum 55% in English and should be the graduate of the academic year 2023 and 2024. The registration will be done online. Please visit www.rith.gov.bt and its official social media pages. All Bhutanese nationals with valid CID meeting the above entry criteria may register before the deadline. For further information, please contact the institute at 02331272 during office hours. The National Pension and Provident Fund invites sealed bids from eligible bidders for repair and maintenance works at NPPF Housing Complex, Samdrup Jongkhar. Tender documents must be submitted within 30th April 2025 before 12:30 PM, and it will be open on the same day at 2:30 PM at the NPPF head office, Thimphu. A complete bidding documents or information can be downloaded from www.nppf.org.bt. For inquiries, please contact the executive engineer at 17851689 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 AM to 9 PM. Experience two full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like bua loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kuenzang PC Tshering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So Kuenzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness rate, I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term, and then I would guess that term is maybe not necessarily happiness, maybe it's just being joyful, and Latin cultures are very joyful, and we like to party and all that, so that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And then I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira, in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely, I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach, and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, now we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the dogs or because of the river, but because there are some of the best universities are there, and then a lot of people flock in because of that. So I think this attempt to build the Mindfulness City, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you've had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Sao, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that There are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kuenzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kuenzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་ སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེ་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེ་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེ་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེ་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེ་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The regional office of the Department of Surface Transport in Lingmethang is undertaking improvement works on Gangola-Lhuentse Secondary National Highway. As part of these efforts, the roads will be closed at specific times to ensure safe and efficient construction. All commuters are kindly requested to abide by this timing to avoid any inconvenience and ensure your safety during the construction period. The road closing is with effect from 21st of April 2025. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to the English news of the BBS. I am Mishi Gyaltshen. In the headlines, 9-day Jungwa Chide Kurim led by former Tsogyal Lopen begins in Thimphu. Competition and Consumer Affairs Authority recommends uniform policies for private educational institutions. And BOB Bhutan Premier League kicks off tomorrow with Transport United facing Samtse FC. Now the details. The annual Jungwa Chide Kurim began today at the Pangrishampa College for Astrology in Thimphu. It is being presided over by the former Tsogyal Lopen. More than 200 monks will perform prayers during the 9-day ritual. This prayer ceremony is for the continued peace, prosperity, and longevity of His Majesty the King, His Majesty the Fourth Druk Gyalpo, the royal family, and for the well-being of all sentient beings. Hundreds of devotees came to offer their prayers and receive blessings. སྤང་རི་ཟམ་པ་རྩིས་སྦྱོང་མཐོ་རིམ་སློབ་གྲྭ་ནང་ལུ་ད་གནང་སྟེ་གིས་སྦེ། We have been organizing it for the last 21 years. We hold it annually to pray for the peace and prosperity in the country and to ward off natural calamities. ང་བཅས་ར་རྒྱལ་བློན་འབངས་གསུམ་ག་ར་བདེ་སྐྱིད་གནས་ཐབས་ཀྱི་ཐབས་ལུ་སྦེ། As per the astrology, after 41 years of Buddha's demise, Buddha was reborn as Lord Manjushri at Jana Rewa Sangha. After that, the king of Jana Kongse performed the ritual to ward off disasters of four natural elements, and the ritual came to be known as Jungwa Chide. It is believed that attending the ritual helps cleanse one's misfortune for the year. It is not necessary to perform any additional rituals at home. The ritual will end with Lhame Tongtsho next Saturday. For Jamyang Lode, this is Singye Dema for BBS News. The Bhutan Medical Relief Team was warmly welcomed home after completing a vital humanitarian mission in earthquake-affected Myanmar. Deployed under the command of His Majesty the King, the team delivered emergency medical care and humanitarian support in one of the worst-hit regions of the country. The deployment came in response to the powerful earthquake that struck Myanmar on March 28. Operating from a fully equipped field hospital in Pyinmana Township, the team provided critical services from 1st April to 17th, working closely with the government of Myanmar to support relief efforts. The hospital, set up at Phuong Luang Stadium, featured outpatient clinics, X-ray and ultrasound facilities, laboratory services, a pharmacy, a 66-bed ward, and a level 2 operating theatre, enabling both emergency and extended care. The Bhutanese team included 11 doctors, 12 nurses, 19 elite health professionals, 27 Desuups and Gyalsuups, and 18 personnel from the Royal Bhutan Army and other agencies. This was also the first international deployment for Gyalsuups, with seven members from the Gyalsung 2024 batch. Dr. Tashi Tenzin, a neurosurgeon and the team's medical leader, shared that prior experience made a significant difference. མཱན་མཱར་ལུ་འགྱོ་མི་གི་སྡེ་ཚན་དང་པ་ལོག་ལྷོད་དེ་སྦེ་ང་བཅས་ར་གི་སེམས་ཁ་ལུ། We are happy to be back with a deep sense of fulfillment, having carried out His Majesty the King's command. Our mission went smoothly because we had members who had experience from previous relief efforts in Nepal. ཧེ་མ་གི་ཉམས་མྱོང་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། As word of the team's presence spread, patients from across the region traveled to the camp. While initial cases were mostly trauma-related, the team soon began treating chronic conditions and people who had lost access to medication after their homes were destroyed. Dr. Jambay Choden, part of the medical team, spoke of the human connection forged during the mission. We had a very close bond with patients, even the public, and even the healthcare team as well. So not just a patient-doctor relationship, but we built a family, a friendship in between us. I think that was a very memorable time there in Myanmar. The team worked in three shifts a day to keep services running around the clock while avoiding staff exhaustion. Behind the scenes, Desuups and Gyalsuups ensured smooth camp operations, from sanitation to security to patient movement and logistics. For many Gyalsuups, this was their first time serving abroad. Damcho Lhendup, one of the youngest on the team, said the guidance from more experienced members made all the difference. ཐབས་དང་གནས་སྐབས་དེ་ལས་ཡོན་ཏན་འདི་ཚུ་ཏེ་ཉམས་མྱོང་ཉུང་སུ་ཅིག་ལས་བརྒལ་མེད་ནི་འདི་གིས་ཏེ་ང་བཅས་རའི་འགོ་དཔོན། Though I'm young and inexperienced, we had mentors from health sectors, the army, and other professionals who guided us throughout. We carried out our duties with full commitment to His Majesty's vision. མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཨིན་ཟེར་སེམས་ཁར་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ཕྱག་ཕྱིད་དེ་སྦེ་ཞུ་ཡི་ཟེར་ཞུ་ནི། To ensure minimal burden on the host country, the Bhutanese team brought its own tents, medical supplies, and food rations. Only fresh produce was sourced locally. Myanmar authorities provided water, electricity, and basic sanitation support. With clear directive, vision, and guidance from His Majesty the King, support from the royal government, and the teamwork and dedication of each and every team member, we were able to accomplish the mission that was assigned. Over the course of 2 weeks, we treated over 3,600 patients in the Bhutan Field Hospital that was operated along with the Myanmar Ministry of Health, and we also conducted 75 surgeries. Local response was overwhelmingly warm. Residents expressed gratitude through small but heartfelt gestures, refusing payment at barber shops, offering discounts at hardware stores, and even sending food to the camp. While the team politely declined these offerings, the appreciation left a lasting impact. In addition to medical care, the Bhutan team installed three Sky Hydrant Max water filtration systems in communities where infrastructure was destroyed. Each unit produces 10,000 litres of clean water daily. The systems were handed over at three monastic institutions, where the team also provided emergency relief materials and on-site medical consultations. The Bhutan camp was visited by several international medical teams and local authorities who praised the team's preparedness and professionalism. A senior Myanmar official asked his team to study the Bhutanese model for future reference. The experience also strengthened Bhutan's own disaster response capabilities. By participating in international relief, the team gained insights and skills that will be valuable during future emergencies at home. As the final group returned today, the team concluded its mission with a deep sense of purpose, grateful for the chance to serve and proud to represent Bhutan on a global humanitarian stage. Kinzang Lhaden, BBS News. The Competition and Consumer Affairs Authority recommends that the government introduce standard terms and conditions for all private educational institutions. This is to safeguard consumer rights, especially families of students enrolled in private educational institutions. According to the authority, there's a prevalence of inconsistent and vague terms and conditions surrounding refund practices, cancellation policies, and lack of adequate provisions to safeguard consumer rights in private educational institutions. The Competition and Consumer Affairs Authority, CCAA, selected 10 out of 62 private educational institutes in Thimphu for the evaluation. The report, titled Evaluating the Consumer Friendliness of Terms and Conditions of Private Educational Institutes, Identifying Interventions for Enhancing Consumer Protection, highlighted that while 70% of private educational institutes has clear refund policies, withdrawal conditions and payment schedules, the remaining institutions did not have clear details. Additionally, only 60% fully disclosed tuition fees, with 40% failing to include information about additional costs such as uniforms, textbooks, and extracurricular activities, leaving families to shoulder unexpected financial burdens. The study also found that payment flexibility varies. While some institutions offer installment options, others demand full upfront payment and enforce strict late penalties, which in some cases increase progressively, placing added financial pressure on students. Only 30% of the institutions allowed students to withdraw within a reasonable time frame without excessive penalties, while 80% denied this right or imposed harsh withdrawal conditions. It was also found that the majority do not notify students and parents in advance about changes to terms. The study found only 40% were providing such notifications. Registration fees also varied significantly, with some institutions charging non-refundable amounts as high as 10,000 ngultrum, while others capped it to a decent 2,000 ngultrum. Additionally, none of the institutions had student and parent data protection policies. The authority stated that by addressing these gaps, private educational institutions can foster a more equitable, transparent, and accountable environment for learners. For Namgay Wangdi, Deki Lhazom for BBS News. During the National Cadastral Resurvey Program in 2012, lands covered with overgrown vegetation or situated in challenging terrain were left unsurveyed and categorized as TP plots. For more than a decade, many landowners have been unable to utilize their lands. At the recent Samtse Dzongkhag Tshogdu, local leaders raised the issue, calling for urgent solutions to a long-standing problem. Farmers in several gewogs in Samtse have not been able to use the TP plots for over 12 years. In Dorokha alone, around 60 households remain affected. Landowners are unable to carry out any construction or agricultural activities on TP plots, leaving them with land they cannot use. This has caused significant challenges for those affected. In response, officials from the Dzongkhag Land Registry clarified that the TP plot issue is not unique to Samtse, but a nationwide concern. They revealed that there are over 1,000 such cases across the country. Surveying all TP plots across the country is a massive task, and the District Land Registry Office alone cannot manage it. We are also constrained by limited manpower and insufficient funding. Officials also pointed out that in some cases, landowners were either unaware of their land holdings or had neglected them, contributing further to the classification of such plots as TP land. However, he added, as per the directives from the National Land Commission, the office has been carrying out surveys for TP plots when landowners intend to sell, buy, or undertake construction on their land. After deliberation, the Dzongkhag Tshogdu resolved to write to the relevant authorities, including the Prime Minister's office and the district's Member of Parliament, seeking urgent support and intervention to the issue. For Pasang Dorji in Samtse, this is Kinzang Lhaden, BBS News. Imagine being able to plan road construction, protect farmland from floods, or respond faster to disasters, all by looking at a map. This is now possible in the country thanks to digital topographic maps. The Japan International Cooperation Agency, or JICA, handed over two maps to the Land Commission today. The maps were developed as part of the project for the development of digital topographic map in Bhutan. The maps cover 17,294 square kilometer of the country's north central region at a 1:25,000 scale and 500 square kilometer of nine key urban areas, including Thimphu, Paro, Phuentsholing, Bumthang and Mongar, at a 1:5,000 scale. Officials said the smaller the ratio, the more detailed the map will be, including features such as land, buildings, rivers, and roads, among others. Currently, Bhutan has a topographic map at a 1:50,000 scale, but it lacks detailed land feature information. JICA officials said that the new maps, along with digital elevation models and satellite imagery, are expected to improve decision-making in key areas such as land planning, agriculture, disaster response, and climate resilience. The topographic map is a kind of the base, fundamental base for the multi-purpose of the development. Of course, that kind of data can be utilized of the monitoring of the environment, forest and so on. That kind of maps can be utilized for the sustainable urban planning and the development. Officials from the National Land Commission said that the maps would be made available to all government agencies and private sectors. Before this project, whenever we used to have some projects, that time we actually need to do topographic survey for every location. Then a lot of time and resources has been already spent in preparing the topographic map. So thereby the increasing the overall project timeline. This handover marks the final phase of the country's geospatial mapping project with JICA, which started in 2015. So far, about 30,000 square kilometer of the country, which is around 77% of the country's land area, has been mapped on a scale of 1:25,000. For Kinley Bidha, this is Kinzang Lhaden, BBS News. The stage is set for Bhutan's biggest football showdown. The BOB Bhutan Premier League 2024 kicks off tomorrow. Defending champions Paro FC and nine other teams are ready for a 6-month season packed with thrilling action, fresh talent and international stars. The opening match will see Transport United FC face Samtse FC at the Changlimithang Stadium in Thimphu. 10 teams will compete in Bhutan's top-tier football competition, the BOB Bhutan Premier League 2025. The lineup includes eight teams from last season and two teams who qualified from the Pepsi Bhutan Premier League recently. Clubs like RTC FC, BFF Academy, Ugyen Academy and Tensung FC are going all local this season with no foreign players. They say it's a move to give young Bhutanese talent more exposure. The remaining six teams, however, have added international strength to their rosters. Paro FC, the defending champions, signed six foreign players from Nigeria, Japan, Ghana, Canada and Senegal. The team also roped in a head coach from Spain. Debutant Southern City FC signed five foreign players. Two from Ghana and one from Nigeria joined the club, while two players are expected to join soon. Tsirang FC brought in six foreign players, including three from Nepal. Runners-up Transport United FC added players from Nigeria, Guinea, Senegal and Cameroon. The club also appointed a technical director from Portugal. Thimphu City FC brought in a coach from the United Kingdom, and signed six foreign players, four from Senegal and two from Pakistan. Samtse FC also went international, signing six foreign players from the Ivory Coast, Japan, Serbia, Uganda and Nepal. During the pre-match press conference yesterday, club captains and coaches said they are confident and well prepared for the long season. Each team will play home and away format over the next 6 months. As the whistle blows tomorrow at Changlimithang, fans can expect a season full of energy, rivalry and goals. For Karma Wangdi, this is Sonam Yuden for BBS News. And Bhutan won two golds, one silver and one bronze medal today at the International Judo Championship 2025 held in Nepal. This brings Bhutan's total medal count to seven, including three medals won yesterday. Tenzin Dorji and Kinzang Deki both secured gold medals after impressive performances. Tenzin competed in the 73 kg category, while Kinzang showcased her skills in the 63 kg division. Jigme Yoezer and Sonam Drukpa Thinley added to Bhutan's medal tally by winning silver and bronze respectively. Bhutan was recognized as the third best team of the competition. The championship, which ended today, saw participation from over 180 judokas from around seven countries. A reminder of our main stories. 9-day Jungwa Chide Kurim, led by former Tsogyal Lopen, begins in Thimphu. Competition and Consumer Affairs Authority recommends uniform policies for private educational institutions. And BOB Bhutan Premier League kicks off tomorrow with the Transport United facing Samtse FC. And in the weather forecast, mostly cloudy to cloudy weather with light to moderate rain is expected over the country during the next 3 days. Thunderstorms and gusty wind are likely over isolated places of northern and western parts of the country during this period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་ནི་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕམ་ལས་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་ཚན་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བ་ ལེན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བ་ལན་འདུག། ཡི་གུ་གི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱིས་བརྒྱུད་འཕྲིན་ཅིག་ལས་དཀྲོག་སྟེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The regional office of the Department of Surface Transport in Lingmethang is undertaking improvement works on Gangola-Lhuentse Secondary National Highway. As part of these efforts, the roads will be closed at specific times to ensure safe and efficient construction. All commuters are kindly requested to abide by this timing to avoid any inconvenience and ensure your safety during the construction period. The road closing is with effect from 21st of April 2025. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week As a part of the Harvard Bhutan Trek, immersing themselves in its culture and philosophy, they've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kunzang PC Tsering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So Kunzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me, and I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness, right? I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, "How happy did you feel yesterday? How many times did you smile yesterday?" Like, short-term, and then I would guess that term is maybe not necessarily happiness, maybe it's just being joyful, and Latin cultures are very joyful, and we like to party and all that, so that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely, I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach? And in contrast, to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the ducks or because of the river, but because there are some of the best universities are there, and then a lot of people flock in because of that. So I think this attempt to build the Mindfulness City, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the, really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's, the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you have had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope that I, as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Xiao, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kunzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants and then we still keep in touch with a lot of the students who have visited Bhutan, and so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kunzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. Experience the perfect blend of style and functionality with YK Enterprises' latest furniture and household items for sale. Additionally, we have other items like bed sheets, pillows, blankets, and water boilers for hoteliers. The Department of Forest and Park Service thereby notifies the general public that the burning of agricultural debris and any other waste is strictly prohibited from 17 April to 29 April 2025. This fire ban has been imposed to improve air quality and prevent the occurrence of forest fires. Any person found not adhering to this notification shall be firmly dealt in accordance with the relevant laws of the country and the Forest and Nature Conservation Rules and Regulations 2023. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Royal Institute for Tourism and Hospitality informs that the 2025 intake for Diploma in Hospitality and Tourism Management for 50 students, 25 boys and 25 girls, opens from 21st of April to 5th May 2025. The requirement is class 12 pass with minimum 55% in English and should be the graduate of the academic year 2023 and 2024. The registration will be done online. Please visit www.rith.gov.bt and its official social media pages. All Bhutanese nationals with valid CID meeting the above entry criteria may register before the deadline. For further information, please contact the institute at 02331272 during office hours. The National Pension and Provident Fund invites sealed bids from eligible bidders for repair and maintenance works at NPPF Housing Complex, Samdrup Jongkhar. Tender documents must be submitted within 30th April 2025 before 12:30 p.m. and it will be open on the same day at 2:30 p.m. at the NPPF head office, Thimphu. A complete bidding documents or information can be downloaded from www.nppf.org.bt. For inquiries, please contact the executive engineer at 17851689 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 a.m. to 9 p.m. Experience two full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like Bua Loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. ཆེ།